ཤེས་རིག་གི་བཅའ་ཡིག་ཨིན་པ་ཅིན་ང་བཅས་ར་ཨ་ནི་སྤྱི་ཚོགས་ཀྱི་ད་རེས་ཞུ་རིམ་ནང་ར་ཆ་འཇོག་གྲུབ་དགོ་ཟེར་འདུག་པ་ལགས། རྒྱལ་ཡོངས་ཚོགས་འདུ་གི་ཧོངས་ལས་དགོངས་དོན་འདི་46ཁ་པ་གི་ནང་ལུ་ཁོང་གིས་འདི་ནང་ལུ་ཆ་མ་བཞག་པར་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་དུས་ཚོད་ཅིག་དགོ་པས། མི་སེར་དང་རྒྱལ་ཁབ་ལུ་ཕན་རླབས་ཆེ་ནི་མས་ཟེར་བ་ཅིན་ཏེ་ང་བཅས་ར་གིས་ད་དགོངས་དོན་46རྐྱབ་པ་འདི་ང་བཅས་ར་གིས་ག་དེ་སྦེ་ངོས་ལེན་ནི་ཨིན་ན་ཟེར་ཐུགས་བསམ་ཅིག་བཞེས་དགོ་པས་ཟེར་ཞུ་ནི་སྦེ་ཨིན། ད་མ་པ་ང་བཅས་ར་ཚོགས་མི་ཡོངས་ཀྱིས་ཏེ་མཁྱེན་ནི་འདི་མཁྱེན། ཧེ་མ་ཡང་དེ་སྦེ་ཡར་སོ་ཡི་ཟེར། དེ་འབདཝ་ད་ལུ་ཧེ་མ་དང་ད་རེས་ཀྱི་ནང་ལུ་ཁྱད་པར་ཡོད་ཟེར་ཞུ་ནི་སྦེ་ཨིན། ད་རེས་ཀྱི་ནང་ལུ་ཏི་རུ་ཡང་ན་དངུལ་འབྲེལ་གྱི་བཅའ་ཡིག་གསུམ་གསུམ་རེ་གཅིག་ཁར་སྦེ་འགྱོ་སྟེ་སྦེ་འོངམ་ད་ལུ་བུང་བཏང་ས་གི་ས་གོ་མེད། ཡང་ཅིན་གྲོས་བསྟུན་འབད་ས་གི་ས་གོ་ཅིག་མེད། འབདཝ་ད་དེ་གིས་ག་དེ་སྦེ་ཟེར་མི་དེ་གིས་མི་སེར་དང་རྒྱལ་ཁབ་ལུ་ཕན་རླབས་ཆེ་ག་ཟེར། འབྲུག་རྒྱལ་ཁབ་ནང་རྒྱལ་ཡོངས་ཀྱི་བོ་ལི་བོལ་སྡེ་ཚན་ཅིག་མེདཔ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་ཡང་ཚར་གཅིག་ར་གྲལ་ཁར་མ་གཏོགས་པས་མས། ཏེ་ཨིན་རུང་འབྲུག་རྒྱལ་ཁབ་ཀྱིས་འཕྲལ་ཁམས་ཅིག་ཁར་ལུ་རྒྱལ་སྤྱིའི་མཐུན་འབྲེལ་གྱི་རྩེད་འགྲན་ཅིག་ནང་ལུ་འགོ་དང་པ་དོ་འགྲན་འབད་མི་དང་འབྲེལ་འབྲུག་བོ་ལི་བོལ་ཚོགས་པ་གིས་རྒྱལ་ཡོངས་ཀྱི་སྡེ་ཚན་ཅིག་བཟོ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་འགྲན་བསྡུར་ལས་རིམ་ཚུ་ནང་གྲལ་ཁར་གཏོགས་ནིའི་དོན་ལས་འབྲུག་བོ་ལི་བོལ་ཚོགས་པ་ནང་རྒྱལ་ཡོངས་ཀྱི་སྡེ་ཚན་ཅིག་མེདཔ་ཨིན་མས། ཨིན་རུང་མགྱོགས་པ་ར་རྒྱལ་ཡོངས་སྡེ་ཚན་ཅིག་བཟོ་ནིའི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ན་ཧིང་ཚོགས་པ་གིས་རྒྱལ་ཡོངས་ཀྱི་རྩེད་འགྲན་པ་ཚུ་གདམ་འཐུ་འབད་ནིའི་དོན་ལུ་སློབ་གྲྭ་ཁག་དང་སྡེ་ཚན་གྱི་འགྲན་བསྡུར་ལས་རིམ་ཚུ་འགོ་འདྲེན་འཐབ་མི་ལས་སྐྱེས་ལོ་19མན་ཆད་ཀྱི་རྩེད་འགྲན་པ་14གདམ་འཐུ་འབད་ནུག། ཁོང་རྩེད་འགྲན་པ་ཚུ་ལུ་ཉམས་མྱོང་ཐོབ་ནིའི་དོན་ལུ་འབྲུག་བོ་ལི་བོལ་ཚོགས་པ་གིས་སི་ཀིམ་བོ་ལི་བོལ་ཚོགས་པ་གི་སྐྱེས་ལོ་20མན་ཆད་ཀྱི་སྡེ་ཚན་དང་ལྕང་གླིང་མི་ཐང་ལུ་སྦེ་ཁ་ཙ་ཁ་ཉིནམ་མཐུན་ལམ་གྱི་འགྲན་བསྡུར་ཅིག་འགོ་དང་པ་འགོ་འདྲེན་འཐབ་ནུག། དེ་སྒང་འབྲུག་པའི་སྡེ་ཚན་འདི་ཕམ་སོཔ་ཨིན་རུང་ཚོགས་པ་དང་འཁྲིལཝ་ད་ཁོང་རྩེད་འགྲན་པ་ཆ་ཁྱབ་ཀྱིས་མ་བཏུབ་བཏུབ་སྦེ་ར་དོ་འགྲན་འབད་ཡི་ཟེར་བཤད་ཅི། འབྲུག་པའི་སྡེ་ཚན་ནང་ཆུང་ཤོས་ར་སྤུ་ན་ཁ་ལས་སྐྱེས་ལོ་16ལང་མི་ཚེ་རིང་འབྲུག་པ་ཨིན་མས། ད་རེས་ཁོ་ར་མོ་ཏི་ཐང་འབྲིང་རིམ་སློབ་གྲྭ་གོང་མ་ནང་སློབ་རིམ་11པའི་ནང་ལྷབ་དོ་ཡོདཔ་ད་ཁོ་གིས་སྤྱི་ལོ་2024ལོའི་ཀ་ཝ་བིཆ་བོ་ལི་བོལ་གྱི་འགྲན་བསྡུར་ནང་དོ་འགྲན་འབད་ནུག། ཏེ་ད་ལྟོ་རྩེད་མི་འདི་ང་བཅས་ཨ་ནི་ནངས་པ་ལས་སྦོམ་འགྱོ་སྟེ་ཡར་སི་ནི་ཡར་ཊིམ་སྨོ་ལགས། ཨ་ནཱ་རྩེད་ནི་གི་དོན་ལས་ཨིན་པས་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཡུ་20ཚུ་གིས་ཨ་ནི་སྦེ་ལེགས་ཤོམ་སྦེ་རྩེད་ཚུགསཔ་ད་འདི་ང་ཉེ་རང་སྦོམ་མས་ལགས། དེ་ལས་སྡེ་ཚན་འདི་ནང་རྒས་ཤོས་ར་གཞལམ་སྒང་ལས་སྐྱེས་ལོ་20ལང་མི་རྡོ་རྗེ་དཔལ་འབྱོར་ཨིན་མས། ཁོ་གིས་རྒྱལ་ཡོངས་ཀྱི་སྡེ་ཚན་ནང་མ་འཛུལ་བའི་ཧེ་མ་འགྲན་བསྡུར་ལས་རིམ་ཚུ་ནང་གྲལ་ཁར་གཏོགས་ཡོདཔ་སྦེ་བཤད་ཅི། ནེ་ཤ་ནཱལ་ཊིམ་ནང་ལས་སེ་ལེཀཊ་འགྱོ་ཨ་ནི་འབདཝ་ད་ལུ་སེམས་འདི་དགའ་ཡི་ལགས། ང་བཅས་ར་ནང་ཟི་ལས་ར་དགའ་ཡི་ལགས། ག་ཅི་ཟེར་བ་ཅིན་ང་བཅས་ར་གི་ད་རྒྱལ་ཁབ་འདི་ང་བཅས་ར་གིས་ཨ་ནི་འབད་ཚུགས་ཡོད་པ་ལགས། རེ་པི་རི་ཛེནཊ་འབད་འོང་པ་ལགས་ང་བཅས་ར་གིས། ད་ཨ་ནི་འདི་རྒྱལ་ཁབ་འདི་རེ་པི་རི་ཛེནཊ་འབདཝ་ད་ང་བཅས་ར་ལས་ཨ་ཙི་ཨ་ནི་བློ་སྤོབས་ཅིག་བྱིན་མས་ལགས། འབྲུག་བོ་ལི་བོལ་ཚོགས་པ་དང་འཁྲིལཝ་ད་དེ་བཟུམ་མའི་འགྲན་བསྡུར་ལས་རིམ་ཚུ་ལས་བརྟེན་ན་གཞོན་རྩེད་འགྲན་པ་ཚུ་ལུ་ཉམས་མྱོང་ཐོབ་ཚུགས་ཟེར་བཤད་ཅི། ད་རེས་ཀྱི་ནང་འབད་བ་ཅིན་སྡེ་ཚན་ནང་ལུ་བཅའ་མར་གཏོགས་མི་མི་ངོམ་ག་ར་ཏེ་སྐྱེས་ལོ་འབད་བ་ཅིན་སྐྱེས་ལོ་20ལས་འོག་ལུ་ཨིན་ཟེར་ཞུ་ནི་ལགས། ཨ་ནི་སྡེ་ཚན་འདི་ནང་ལས་སྦེ་ཁོང་ནང་ལས་ལོ་20ལས་21 22 23སྦེ་འགྱོ་བའི་སྒང་ལས་ཏེ་དེ་ནང་ལས་སྦེ་ང་བཅས་ར་རྒྱལ་ཁབ་ཀྱི་སྡེ་ཚན་དུས་རེ་རེ་ཅིག་ལོ་གསུམ་བཞི་དེ་ཅིག་གི་རྒྱབ་ལས་ཏེ་སྒྲིང་སྒྲི་སྦེ་ར་ཐོན་ཚུགས་ནི་མས་ཟེར་ཨ་ནི་ལུ་དམིགས་ཏེ་ཨིན་ཟེར་ཞུ་ནི་ལགས། ཚོགས་པ་གིས་རྩེད་འགྲན་པ་ལྕོགས་གྲུབ་ཡོད་མི་ཚུ་ཐོབ་ནིའི་དོན་ལུ་སློབ་གྲྭ་ཚུ་ནང་ལས་ཕར་ལྟ་རྟོག་ནང་འགྱོ་དོ་ཡོདཔ་ད་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་སྡེ་ཚན་སྒྲིང་སྒྲི་ཅིག་བཟོ་ནིའི་དོན་ལུ་ཚོགས་པ་གིས་ཤུལ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་དང་རྩེད་འགྲན་པ་ཚུ་ལུ་སྦྱོང་བརྡར་ཚུ་བྱིན་ནི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སིང་ག་པོར་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་གི་སྡེ་ཚན་འདི་ཅའི་ནིས་ཊའི་པེ་གི་སྡེ་ཚན་ལས་ཀོ་147དང་152སྦེ་ཕམ་སོ་ནུག། ཏེ་ཕོ་སྐྱེས་དང་ཨམ་སྲུ་སླ་བསྲེ་སྟེ་སྦེ་རྩེད་འགྲན་འབད་མི་ཀམ་པའུནཌ་གི་དབྱེ་ཁག་ནང་ལུ་སྡེ་ཚན་13གྱི་གྲས་ལས་འབྲུག་པའི་གི་སྡེ་ཚན་འདི་གནས་རིམ་དགུ་པའི་གི་ནང་ལུ་ཚུད་ཡོདཔ་ཨིན་མས། འགྲན་བསྡུར་འདི་ནང་ལུ་འབྲུག་པའི་གི་མདའ་རྩེདཔ་ཚུ་གིས་སྔོ་ལྗང་དང་སྡེ་ཚན་གྱི་དབྱེ་ཁག་གཉིས་ཆ་ར་གི་ནང་ལུ་རྩེད་འགྲན་ཚུ་དོ་འགྲན་ཅན་ཅིག་སྦེ་ར་འབད་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་རྒྱལ་ཁབ་20ནང་ལས་མདའ་རྩེདཔ་200ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཉིནམ་ལྔ་གི་འགྲན་བསྡུར་འདི་ཡང་ནངས་པ་མཇུག་བསྡུ་ནི་ཨིན་མས། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ཏེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་4པའི་གི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཉེན་གྱི་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ས་དང་བ་དན་ཡོདཔ་ལས་དརཔ་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་25ཆད་དེ་སྦེ་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཚེ་དབང་ཞུ་ནི་ཚེ་ཆོག་བཏང་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དང་མནའམ་ལེན་ནི་ཚུ་ཏེ་ལེགས་ཤོམ་ཡོད་རུང་ཏེ་ལོ་ནག་ཕོགཔ་ལས་བརྟེན་ཏེ་གིས་སྦེ་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཏེ་ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་ལྟོ་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་གཟིགས་གནང་། གནས་ཚུལ་གསན་མི་དང་དེ་བཟུམ་སྦེ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་1000གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་24ལས་རང་ཟླ་5པའི་ཚེས་2ཚུན་ཐིམ་ཕུག་ལྗོངས་གཞིས་ནང་ལྷ་ཁང་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་གྱི་ཐོག་ལས་གནས་བརྟན་སྐུ་བགྲེས་བླམ་མཁའ་འགྲོ་དབུ་བཞུགས་ཀྱི་ཐོག་ལས་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཤེར་སྙིང་བཟློག་པ་དང་གདུགས་དཀར་བཟློག་པའི་སྐུ་རིམ་སོགས་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་དྲོ་པ་ཆུ་ཚོད་5ལས་བྱབས་ཁྲུས་དང་ཕྱི་རུ་ཆུ་ཚོད་7ལས་བཀའ་བསྒོ་ཡང་གནང་ནི་ཨིནམ་ལས་ག་ར་ཐུགས་སྨོན་གནང་ནི་གི་དོན་ལུ་འབྲེལ་གཏོགས་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1731-0699དང་17662005གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ་ལགས། ཨ་ནེམ་ཅིག་ཁར་ད་ང་བཅས་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་དོ་བཟུམ་སྦེ་ར་ཏེ་ད་རེས་ཏེ་ཕུལ་ནི་འགོ་བཙུགསཔ་ད་ཅིག་ཁར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཕུལ་ས་གི་ས་གོ་འདི་འབད་བ་ཅིན་ད་ང་བཅས་ར་གི་ད་རེས་ནངས་པ་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་ཐེངས་བརྒྱད་པ་ལགས། ཏེ་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་མི་ཁར་ཡོད་ཟེར་ཞུ་ནི། ཏེ་ཕུལ་ས་གི་ས་གོ་འདི་ཀུན་གསལ་ཕོ་བྲང་བསྟན་པ་རྡོར་གདན་མ་གི་སྐུ་མདུན་ལུ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་སྨོན་ལམ་ཆེན་མོ་གྲོལ་བའི་གི་ཉིནམ་ནངས་པ་ལས་ར་ད་ང་བཅས་ར་ག་ནི་བ་ཁག་ཆེ་བའི་གི་མ་ཎི་བཀའ་འབུམ་གྱི་ལུང་ཅིག་གནང་ནི་ཨིན་མི་གི་ཏེ་ལོ་རྒྱུས་དེ་སྦེ་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་ལུ་མི་སེར་མང་ཤོས་ཅིག་གིས་ར་ཁ་གསལ་སྦེ་ཏེ་མ་ཤེས་པར་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་གྱི་འགན་ཁུར་འདི་གཙོ་བོ་ར་གནས་ཚུལ་དང་ལས་རིམ་བཟོ་ཞིནམ་ད་མི་མང་ལུ་གནས་ཚུལ་དང་གོ་བརྡ་སྤྲོད་པའི་གི་སྲོལ་ཡོད་དོ་བཟུམ་སྦེ་ར་ད་རེས་མ་ཎི་བཀའ་འབུམ་གནང་དགོ་པའི་གི་ཁུངས་དང་དགོས་པ་དེ་བཟུམ་སྦེ་ར་ཚེས་གྲངས་འབད་བ་ཅིན་ནམ་གནང་ནི་ཨིན་ན་ནཱ་ལས་མར་ང་བཅས་ཀྱིས་གོ་རིམ་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་གསལ་བཤད་གནང་ནི་གི་དོན་ལུ་ང་ར་གིས་ཏེ་གསོལ་འདེབས་ཕུལ་བཞིན་དུ་ང་བཅས་ར་གི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་སངས་རྒྱས་རྡོ་རྗེ་མཆོག་ཏེ་དེ་སྦེ་བྱོན་གནང་ཡི་ཟེར་ཞུ་ནི། བྱོན་གནང་མི་ལུ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ས་ས་ག་རའི་ཁ་ཐུག་ལས་ཏེ་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ད་རིས་ནངས་པ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གི་ཞབས་ལས་བསྟན་པ་རྡོར་གདན་མ་གི་སྐུ་མདུན་ལུ་སྦེ་ག་ནི་བ་ཁག་ཆེ་བའི་གི་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་དབུ་བཞུགས་གནང་མི་ཁར་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་སྨོན་ལམ་ཆེན་མོ་གྲོལ་བའི་གི་ཉིནམ་ནངས་པ་ལས་ར་མ་ཎི་བཀའ་འབུམ་ཅིག་གནང་ནི་གི་ལོ་རྒྱུས་དེ་སྦེ་འདུག་ཟེར་ཞུ་ནི་ཨིན་ལགས། དབང་ལུང་གནང་ནི་གི་ལས་རིམ་ཅིག་ཨིན་མས་ཟེར། དེ་འབདཝ་ད་ལུ་ང་བཅས་ར་སྤྱིར་བཏང་མི་སེར་མང་ཤོས་ཅིག་གིས་ར་མ་ཤེས་པར་ཁ་གསལ་སྦེ་མ་ཤེས་པར་དེ་སྦེ་འདུག་ཟེར་ཞུ་ནི། ཁ་གསལ་སྦེ་ད་ང་བཅས་ར་མི་སེར་ཚུ་ལུ་གོ་བརྡ་སྤྲོད་ནི་གི་དོན་ལུ་ཏེ་སློབ་དཔོན་གདན་འདྲེན་ཞུ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། དང་པ་ར་ང་བཅས་ར་གི་ཚེས་གྲངས་དང་གནང་ནི་ཨིན་མི་གི་ལོ་རྒྱུས་མ་ཞུ་བའི་གི་སྔོན་མ་ཏེ་ང་བཅས་ར་གི་མ་ཎི་བཀའ་འབུམ་གྱི་ཁུངས་དང་དགོས་པ་འདི་ཚུ་ཤེས་དགོཔ་འདི་ཁག་ཆེ་བས་ལགས། ཨ་ནི་འབད་འབད་ནི་འདི་གིས་མ་ཎི་བཀའ་འབུམ་འདི་ག་གིས་བཞེངས་གནང་གནངམ་ཨིན་ན་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། དང་པ་ག་གིས་བཞེངས་གནང་གནངམ་ཨིན་ན་མ་ཎི་བཀའ་འབུམ་ཟེར་མི་འདི་ར་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་གནས་ཚུལ་གཟིགས་མི་ཡོངས་ལུ་ སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དུས་ཚོད་དང་འཁྲིལ་ཏེ་སྦེ་གནས་ཚུལ་འདི་ཚུ་ག་ར་ལུ་ཏེ་ཐོབ་སྦེ་ཁྱབ་སྤེལ་མཛད་གནང་མི་འདི་ལུ་ཏེ་རྗེས་སུ་ཡི་རང་ཡོད་ཟེར་ཞུ་ནི། ཏེ་ད་ད་རེས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་དབུ་བཞུགས་ཀྱི་ཐོག་ལས་སྦེ་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་ཏེ་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་གནང་མི་གང་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་ཆ་ཁྱབ་ཀྱིས་གསོལ་བ་བཏབ་སྟེ་སྐྱབས་རྗེ་རྡོ་རྗེ་འཆང་གིས་ཞལ་བཞེས་ཅིག་གནང་སྦེ་སྦེ་ད་སྨོན་ལམ་ཆེན་པོ་མཇུག་བསྡུ་སྦེ་འབད་ཞིནམ་ལས་ཏེ་མ་ཎི་བཀའ་འབུམ་གྱི་ཁྲིད་ལུང་འདི་ཚུ་གནང་ནི་སྦེ་ཏེ་ཞལ་བཞེས་དེ་སྦེ་གནང་ཡི་ཟེར་ཞུ་ནི། ཏེ་ད་ཁྱོད་རའི་གི་དྲི་བ་དང་འཁྲིལ་ཏེ་སྦེ་ལན་ཞུ་འདྲཝ་ཅིག་འབད་བ་ཅིན་ད་མ་ཎི་བཀའ་འབུམ་འདི་ཏེ་བོད་སྤྲུལ་པའི་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་གིས་སྦེ་བཞེངས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ད་བོད་སྤྲུལ་པའི་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་ཟེར་མི་འདི་ཁོ་སྤྱན་རས་གཟིགས་སྐུ་དངོས་ཅིག་ཨིན་ལགས། ཏེ་ཁོང་གིས་ཏེ་བོད་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ལུ་བཀོད། ཏེ་མ་ཎི་བཀའ་འབུམ་འདི་ཚུ་བཞེངས་དེ་སྦེ་མཛད་དགོ་མི་འདི་གཙོ་བོ་ར་ཏེ་ད་ཁོ་སྤྱན་རས་གཟིགས་ཀྱི་སྤྲུལ་པ་ཅིག་ཨིན། ཏེ་བོད་འདི་ཏེ་སྤྱན་རས་གཟིགས་ཀྱི་གདུལ་ཞིང་ཨིནམ་སངས་རྒྱས་བཅོམ་ལྡན་འདས་ཀྱིས་ལུང་བསྟན་ཏེ་ཡོདཔ་ཨིན་ལགས། དེའི་སྐབས་སུ་ལུ་སངས་རྒྱས་རྒྱ་གར་ནང་ལུ་ཆོས་ཀྱི་འཁོར་ལོ་བསྐོར་ཏེ་སྦེ་བཞུགས་པའི་གི་ནམ་དུས་ནང་བོད་འདི་ཏེ་མཚོ་ཆགས་ཏེ་སྦེ་ཡོད་དོ་མས་ལགས། ཏེ་ཨ་ནི་མ་འོངས་པ་ནང་ལུ་ཏེ་བོད་ལུ་མཚོ་འདི་ཚུ་སྐམ་ཏེ་ནགས་ཚལ་ལུ་འགྱུར་སྦེ་འབད་ཞིནམ་ཏེ་ཨ་ནི་སྤྱན་རས་གཟིགས་ཆོས་ཀྱི་གདུལ་ཞིང་ཨིན་ཟེར་བྱང་ནས་བྱང་ཕྱོགས་འདི་སྤྱན་རས་གཟིགས་ཀྱི་གདུལ་ཞིང་ཨིནམ་ཏེ་ཆོས་ཀྱི་རྗེས་སུ་བཟུང་དགོཔ་ཨིནམ་སངས་རྒྱས་ཤཱཀྱ་ཐུབ་པ་གིས་འཕགས་པ་སྤྱན་རས་གཟིགས་ལུ་ལུང་བསྟན་དེ་སྦེ་གསུངས་གནང་ནུག་ཟེར་ཞུ་ནི། ལུང་བསྟན་དེ་དང་འཁྲིལ་ཏེ་ར་ཏེ་སངས་རྒྱས་སྐུ་མྱ་ངན་ལས་འདས་པའི་གི་ལོ་100ལྷགཔ་ཅིག་གི་ནང་ན་ཨིན་པས་ལགས། ཏེ་ཨ་ནེམ་ཅིག་ཁ་ལས་བོད་ལུ་མཚོ་འདི་ཚུ་ཡང་སྐམ་ནགས་ཚལ་འདི་ཚུ་ཡང་བྱུང་སྦེ་སྦེ་ཏེ་སྤྱན་རས་གཟིགས་ཀྱི་སྤྲུལ་པ་ཏེ་སྤྲེའུ་ཅིག་དང་རྗེ་བཙུན་སྒྲོལ་མའི་གི་སྤྲུལ་པ་བྲག་སྲིན་མོ་གཉིས་ལས་འབད་ཞིནམ་བོད་ཀྱི་མི་རབས་འདི་ཏེ་ཆགས་ནི་དེ་སྦེ་འགོ་བཙུགས་ནུག་ཟེར། ཏེ་བོད་ལུ་མི་རབས་འདི་ཚུ་ཆགས་ཡུལ་གྲུ་འདི་ཚུ་ཆགས་སྦེ་སྦེ་ཏེ་རིམ་པ་བཞིན་དུ་ཏེ་ད་སངས་རྒྱས་སྐུ་མྱ་ངན་ལས་འདས་པའི་གི་ལོ་བཟུམ་ཅིག་འབད་བ་ཅིན་931དེ་ཅིག་ཁར་ཨིན་པས་ལགས། ཏེ་ཨ་ནེམ་ཅིག་ཁ་ལས་བོད་ཀྱི་རྒྱལ་པོ་ཐོག་མ་འདི་གཉའ་ཁྲི་བཙན་པོ་ཟེར་མི་འདི་བོད་ཀྱི་རྒྱལཔོ་དང་པ་འདི་ཨ་ནི་ཨིན་པས་ད། ཏེ་རྒྱལ་པོ་གཉའ་ཁྲི་བཙན་པོ་གིས་རྒྱལ་སྲིད་བསྐྱངས་པ་ལས་བཟུང་སྟེ་འབད་ཞིནམ་ཏེ་བོད་ལུ་ཏེ་ཆབ་སྲིད་འདི་ད་སྒྲུང་དང་བོན་གྱིས་སྦེ་བསྐྱངས་ཏེ་སྦེ་ཏེ་ལོ་ལེ་ཤ་ཅིག་གི་རིང་ལུ་ཆབ་སྲིད་བསྐྱངས་པའི་གི་ཤུལ་ལས་ཏེ་སངས་རྒྱས་སྐུ་མྱ་ངན་ལས་འདས་པའི་གི་ལོ་1431ནང་ཨིན་པས་ལགས། རྒྱལ་རབས་འབད་བ་ཅིན་བོད་ཀྱི་རྒྱལ་རབས་28པ་ལྷ་ཐོ་ཐོ་རི་གཉན་བཙན་ཟེར་མི་འདི་ཏེ་རྒྱལ་སྲིད་བཟུང་སྟེ་སྦེ་ཏེ་རྒྱལ་ཁབ་བསྐྱངས་ཏེ་སྦེ་སྡོད་པའི་གི་ནམ་དུས་འདི་ནང་ཏེ་ཨ་ནི་ཁོང་རྒྱལ་པོའི་གི་ཕོ་བྲང་ཡུམ་བུ་བླ་སྒང་ཟེར་མི་འདི་གི་ཐོག་ཁ་ལུ་ཏེ་ད་ཟ་མ་ཏོག་གི་སྒྲོམ་ཟེར་ཏེ་རིན་པོ་ཆེ་གི་སྒྲོམ་ཏེ་ནམ་མཁའ་ལས་མར་བབས་ཏེ་སྦེ་འོང་ནི་ཟེར། ཏེ་སྒྲོམ་འདི་ཚུ་ཁ་ཕྱེ་བལྟ་སྦེ་སྦེ་འབདཝ་ད་ལུ་ཏེ་ནང་ན་ལུ་ཏེ་ཆོས་དང་རྟེན་འདི་ཚུ་བྱུང་། ཨིན་རུང་དེ་སྒང་བོད་ལུ་ཆོས་ཡོད་མི་སྦེ་འབད་ནི་འདི་གིས་ཏེ་ཁོང་གིས་ག་ཅི་ཨིན་ན་མ་ཤེས། ཏེ་འབད་ནི་འདི་གིས་ཏེ་མེ་གསང་བ་ཟེར་བཏགས་སྦེ་སྦེ་ཕྱག་དང་མཆོད་པ་ཕུལ་སྦེ་སྦེ་བཞག་བཞགཔ་ཨིན་ཟེར། ཏེ་ནུབ་ཅིག་འབདཝ་ད་རྒྱལ་པོའི་གི་མནལ་ལམ་ནང་ལུ་ནཱ་ལས་ཕར་རྒྱལ་རབས་ལྔ་པ་ནང་ལུ་ཏེ་དེ་གི་དོན་ཤེས་མི་ཅིག་ཐོན་འོང་ཟེར་ཏེ་དེ་ལས་ལུང་བསྟན་ཅིག་ཨ་ནི་སྦེ་བབས་ཅི་ཟེར། ཏེ་ལུང་བསྟན་དེ་དང་འཁྲིལ་ཏེ་སྦེ་ར་ཏེ་ད་ལྷ་ཐོ་ཐོ་རི་གཉན་བཙན་ལས་རྩིཝ་ད་ལུ་རྒྱལ་རབས་བཞི་པ་ཏེ་དེ་ལས་གནམ་རི་སྲོང་བཙན་ཟེར་མི་འདི་གི་སྲས་སྦེ་ཞིནམ་ཏེ་བོད་ཀྱི་རྒྱལ་རབས་ལྔ་པ་སྲོང་བཙན་སྒམ་པོ་འདི་བྱོན་གནང་གནངམ་ཨིན་ཟེར། ཏེ་དུས་རབས་འབད་བ་ཅིན་དུས་རབས་བདུན་པ་ནང་ཨིན་པས་ལགས། ཏེ་ཨ་ནི་ཏེ་བོད་རྒྱལ་པོ་སྲོང་བཙན་སྒམ་པོ་འདི་ཏེ་བོད་ལུ་སངས་རྒྱས་ཀྱི་བསྟན་པ་དམ་པའི་གི་ཆོས་སྤེལ་བར་མཛད་གནང་མི་གི་ཏེ་ཆོས་ཀྱི་རྒྱལ་པོ་འགོ་ཐོག་དང་པ་ཨིན་མས་པ་ལགས། ཏེ་རྒྱལ་པོ་སྲོང་བཙན་སྒམ་པོ་ཁོ་ར་སྤྱན་རས་གཟིགས་སྐུ་དངོས་ཨིན་པའི་གི་བརྡ་མཚོན་ལུ་ཏེ་ཁོ་གི་དབུ་ཐོག་ལུ་ཏེ་སངས་རྒྱས་འོད་དཔག་མེད་རི་དྭགས་ཀྱི་ཚུལ་སྦེ་ཞིནམ་སངས་རྒྱས་འོད་དཔག་མེད་ཀྱི་ཞལ་དངོས་སུ་སྦེ་ཏེ་ཐོན་ཏེ་སྦེ་ཡོད་ཟེར་མས་ལགས། ཏེ་ཨ་ནི་སངས་རྒྱས་འོད་དཔག་མེད་ཀྱི་ཞལ་འདི་ཏེ་འབག་ནི་གི་དོན་ལུ་དབུ་ལུ་ཐོད་ཅིག་བཀལ་སྦེ་སྦེ་ཨིན་ཟེར། ད་ལྟོ་ཡང་རྒྱལ་པོ་སྲོང་བཙན་སྒམ་པོ་གི་སྐུ་འདྲ་བཞེངས་ས་ཅིག་ག་ར་ཨ་ནི་མགུ་ཏོ་ཁ་ལུ་དབུ་ལུ་ཐོད་ཅིག་དར་གྱིས་སྤུར་སྦེ་སྦེ་དེ་སྦེ་ཡོད་ལགས། ཏེ་ཨ་ནི་རྒྱལ་པོ་སྲོང་བཙན་སྒམ་པོ་ཁོ་ར་སྤྱན་རས་གཟིགས་ཁོ་གི་རི་དྭགས་སྤྲུལ་གཞི་འདི་ཏེ་བདེ་བ་ཅན་གྱི་ཞིང་ཁམས་ཀྱི་མགོན་པོ་འོད་དཔག་མེད་ཨིན་ཟེར་བའི་གི་བརྡ་མཚོན་ལུ་ཏེ་ད་མགོན་པོ་འོད་དཔག་མེད་ཀྱི་ཞལ་དངོས་སྦེ་ཁོ་རའི་གི་དབུ་ལུ་དེ་སྦེ་ཐོན་ཏེ་སྦེ་ཡོདཔ་མས་ལགས། ད་ཨ་ནི་རྒྱལ་པོ་སྲོང་བཙན་སྒམ་པོ་ཁོ་ལུ་ཏེ་ད་ཆོས་ཀྱི་བློན་པོ་གཉིས་ ཏེ་ཁོ་ར་སྤྱན་རས་གཟིགས་ཀྱི་སྤྲུལ་པ་སྨོ། གསང་བའི་བདག་པོ་ཕྱག་ན་རྡོ་རྗེ་གི་སྤྲུལ་པ་བློན་པོ་མགར་ཟེར། ཏེ་རྗེ་བཙུན་འཇམ་པའི་དབྱངས་ཀྱི་སྤྲུལ་པ་འདི་ཏེ་དེ་ལས་བློན་པོ་ཐུ་མི་སམ་བྷོ་ཊ་ཟེར། ཏེ་ཨ་ནཱ་ཆོས་ཀྱི་བློན་པོ་རྣམ་པ་གཉིས་འདི་རྒྱལ་པོའི་གི་བཀའ་བཞིན་དུ་བློན་པོ་མགར་འདི་གིས་ཏེ་ཐབས་ཤེས་རྣམ་པ་སྣ་ཚོགས་ཅིག་སྟོན་ཏེ་འབད་ཞིནམ་ཏེ་བལ་ཡུལ་ལས་ཏེ་དེ་ལས་ད་རྗེ་བཙུན་སྒྲོལ་མ་ཁྲོ་གཉེར་མ་ཡི་གི་སྤྲུལ་པ་ཨིན་པས། ཏེ་བལ་བཟའམ། ཏེ་དེ་བཟུམ་སྦེ་རྒྱ་ནག་གི་ཡུལ་ལས་སྒྲོལ་ལྗང་གི་སྤྲུལ་པ་ཨིན་པས་རྒྱ་བཟའམ། ཏེ་ཨ་ནི་རྒྱལཔོ་སྲོང་བཙན་སྒམ་པོའི་གི་བཙུནམོ་གཉིས་འདི་བལ་བཟའ་དང་རྒྱ་བཟའམ་ཟེར་ཏེ་རྒྱ་ནག་དང་བལ་པོ་ལས་གདན་དྲངས། ཏེ་དེ་སྦེ་གདན་དྲངས་དགོ་པའི་གི་དོན་དག་གཙོ་བོ་འདི་ཏེ་ཨ་ནི་ཏེ་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པའི་གི་སྐུ་ཡི་སྣང་བརྙན་འཛམ་བུ་གླིང་ནང་རིན་ཐང་མེད་པའི་གི་རྟེན་ཏེ་ད་སངས་རྒྱས་ཀྱི་སྐུ་འདྲ་སངས་རྒྱས་ཧེ་མ་སྐུ་ན་ལོ་བརྒྱད་སྦེ་བཞུགས་པའི་དང་12་སྦེ་བཞུགས་པའི་སྐབས་ཀྱི་ཏེ་རྟེན་འདི་བལ་པོ་དང་རྒྱ་ནག་ལུ་ཡོདཔ་མས་ལགས། ཏེ་ཨ་ནི་འདི་ཁོང་རྒྱ་བཟའ་དང་བལ་བཟའམ་བོད་ལུ་གདན་འདྲེན་ཞུ་སྦེ་འབད་བའི་གི་སྐབས་འདི་ནང་ཁོང་གི་ཕྱག་མཆོད་ཀྱི་རྟེན་སྦེ་ཏེ་བོད་ལུ་དེ་སྦེ་གདན་འདྲེན་ཞུ་སོང་ཅི་ཟེར། ཏེ་ཨ་ནི་དེ་ལས་ད་བློན་པོ་ཐུ་མི་སམ་བྷོ་ཊ་བཟུམ་ཅིག་འབད་བ་ཅིན་ཏེ་དེ་ལས་རྒྱ་གར་ནང་ལུ་བྱོན་གནང་། ཏེ་རྒྱ་གར་ནང་ལུ་བྱོན་ཏེ་སྦེ་ཏེ་ད་རྒྱ་གར་གྱི་ཏེ་སྒྲ་རིག་པ་ཡི་གེ་ཏེ་དེ་ལས་བསྟན་བཅོས་དེ་ཚུ་ག་ར་ལུ་མཁས་པ་སྦྱངས་སྦེ་འབད་ཞིནམ་ཏེ་རྒྱ་གར་ལས་བོད་ལུ་བྱོན། བོད་ཀྱི་སྐད་དང་མཐུན་པ་འབད་ཞིནམ་ཏེ་བོད་ཀྱི་ཡི་གུ་དེ་ཚུ་ཡང་གསརཔ་བརྩམས། བརྡ་སྤྲོད་ཀྱི་བསྟན་བཅོས་དེ་ཚུ་ཡང་གསརཔ་བརྩམས་གནང་། ལྷག་པར་དུ་ཏེ་རྒྱ་གར་ནང་ལས་ཏེ་སྤྱན་རས་གཟིགས་ཀྱི་མདོ་རྒྱུད་21་ཏེ་བོད་ལུ་གདན་འདྲེན་ཞུ་སྦེ་སྦེ་བོད་ལུ་སངས་རྒྱས་ཀྱི་བསྟན་པ་འདི་ཏེ་འགོ་ཐོག་དང་པ་ཨ་ནི་སྦེ་ཏེ་ད་ཆོས་རྒྱལ་མེས་དབོན་རྣམ་གསུམ་ཟེར་ཏེ་རྒྱལ་པོ་སྲོང་བཙན་སྒམ་པོ་གི་སྐབས་ནང་ལུ་ཏེ་ད་ཨ་ནི་བོད་ལུ་སངས་རྒྱས་ཀྱི་བསྟན་པ་འདི་ཨ་ནི་སྦེ་དབུ་བརྙེས་བརྙེསཔ་ཨིན་མས་ལགས། ཏེ་ཨ་ནི་བོད་མུན་པའི་གི་ཡུལ་འདི་ཏེ་སངས་རྒྱས་ཀྱི་བསྟན་པ་དམ་པའི་གི་ཆོས་དར་བའི་གི་ཏེ་ཞིང་ཅིག་སྦེ་བསྒྱུར་གནང་མི་ཏེ་བོད་ཀྱི་རྒྱལ་པོ་སྲོང་བཙན་སྒམ་པོ་ཁོང་གིས་ཏེ་ད་མ་ཎི་བཀའ་འབུམ་འདི་ཏེ་ཁོང་གིས་བཞེངས་གནང་གནངམ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ཏེ་སློབ་དཔོན་མཆོག་གིས་ད་ལྟོ་ང་མ་ཎི་བཀའ་འབུམ་འདི་ག་གིས་བཞེངས་གནང་གནངམ་ཨིན་ན་ཏེ་ཁ་གསལ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། འདི་དང་གཅིག་ཁར་ལུ་ཅིག་ཏེ་ད་ང་བཅས་ར་ནི་འབྱུང་ཁུངས་འདི་ཁ་ཤས་པ་ད་བཞེངས་གནང་མི་འདི་བོད་ཀྱི་རྒྱལ་པོ་སྲོང་བཙན་སྒམ་པོ་གིས་དེ་སྦེ་བཞེངས་གནང་གནངམ་ཨིན་ཟེར། སྲོང་བཙན་སྒམ་པོ་འདི་ང་བཅས་ར་སྤྱན་རས་གཟིགས་ཀྱི་སྤྲུལ་པ་སྐུ་དངོས་ཨིན་ཟེར་སློབ་དཔོན་གྱིས་དེ་སྦེ་བཀའ་གནང་ཡི་ཟེར་ཞུ་ནི། གནམ་མེད་ས་མེད་བྱིན་རླབས་ཆེ་བའི་གི་ཆོས་ཅིག་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་མ་ཎི་གི་འབྱུང་ཁུངས་ག་དེ་སྦེ་བྱུང་བྱུངམ་ཨིན་ན་མ་ཎི་བཀའ་འབུམ་འདི། ཏེ་དེ་བཟུམ་སྦེ་ར་དེ་གི་ནང་ན་ལུ་དོན་ཚན་འདི་ཚུ་ག་དེ་སྦེ་བཀོད་དེ་ཡོད་ག། པ་ཏི་འབད་བ་ཅིན་ག་དེ་ཅིག་ཡོད་ག། ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མ་ཎི་བཀའ་འབུམ་བཞེངས་གནང་མི་འདི་ཏེ་བོད་སྤྲུལ་པའི་ཆོས་ཀྱི་རྒྱལ་པོ་རྒྱལ་པོ་སྲོང་བཙན་སྒམ་པོ་ཁོང་སྨོ་ལགས། ད་རྒྱལ་པོ་སྲོང་བཙན་སྒམ་པོ་གིས་ཏེ་བོད་ཀྱི་ཏེ་ད་རྒྱལ་ཁབ་འདི་ཆོས་ལུ་བཀོད་སྦེ་རྒྱལ་ཁབ་ཆོས་བཞིན་དུ་བསྐྱངས་ཏེ་སྦེ་ལོ་62་ཟེར་མི་འདི་ཏེ་རྒྱལ་པོའི་གི་རྒྱལ་སྲིད་བསྐྱངས་ཏེ་སྦེ་དེ་སྦེ་བཞུགས་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་རྒྱལ་པོ་སྲོང་བཙན་སྒམ་པོ་གིས་བཞེངས་གནང་མི་གི་ཏེ་མ་ཎི་བཀའ་འབུམ་འདི་སངས་རྒྱས་ཀྱི་མདོ་ཆོས་མདོ་དང་སྔགས་དེ་ཚུ་ག་ར་གཅིག་ཁར་འདུས་པའི་གི་མདོ་སྔགས་ཀུན་འདུས་ཀྱི་ཆོས་ཀྱི་ཕུང་པོ་ཅིག་ཏེ་མ་ཎི་ཡི་གེ་དྲུག་པའི་གི་བཀའ་འབུམ་འདི་དེ་སྦེ་ཨིན་ཟེར་ཞུ་ནི་ལགས། ཏེ་རྒྱལ་པོ་སྲོང་བཙན་སྒམ་པོ་གིས་མ་ཎི་བཀའ་འབུམ་འདི་བཞེངས་སྦེ་སྦེ་ཏེ་འབད་བའི་རྗེས་སུ་ལུ་ཕྱི་རབས་ཀྱི་གདུལ་བྱ་ཚུ་ལུ་ད་འཕགས་པ་སྤྱན་རས་གཟིགས་འདི་གིས་ཕན་ཐོགསཔ་ཨིནམ་གཟིགས་ཞིནམ་ཏེ་དེ་གླེགས་བམ་སྦེ་བཀོད་དེ་སྦེ་ཏེ་ད་ར་ས་འཕྲུལ་སྣང་གི་གཙུག་ལག་ཁང་གི་སྤྱན་རས་གཟིགས་ཀྱི་ལྷ་ལྔ་པའི་གི་ལྷ་ཁང་ཅིག་ཡོད་ཟེར། ཨ་ནི་ཁ་ལུ་དཔལ་རྟ་མགྲིན་གྱི་སྐུ་འདྲ་ཅིག་ཡོད་པས་ཟེར། ཏེ་ཨ་ནི་གི་ཞབས་ཀྱི་འོག་ལུ་གཏེར་སྦེ་སྦ་བཞག་བཞགཔ་ཨིན་ཟེར་མས་ལགས། ཏེ་ཨ་ནི་འབདཝ་ད་ང་བཅས་ར་མ་ཎི་བཀའ་འབུམ་འདི་གཏེར་མ་ཨིན་ལགས། ཏེ་རྒྱལ་པོ་སྲོང་བཙན་སྒམ་པོ་གིས་བཀའ་འབུམ་སྦེ་བཞེངས། མ་འོངས་དུས་ཚོད་དང་འཁྲིལ་ཏེ་སྦེ་གདུལ་བྱ་སེམས་ཅན་ལུ་སྤེལ་ནི་གི་དོན་ལུ་གཏེར་སྦེ་སྦ་སྦེ་སྦེ་ཏེ་དེ་སྦེ་བཞག་བཞགཔ་ཨིན་པས། ཤུལ་ལས་གྲུབ་ཐོབ་དངོས་གྲུབ་མངའ་བདག་ཉང་ཏེ་སྟོན་པ་ཤཱཀྱ་འོད་ཟེར་ཁོང་གསུམ་ཆ་གིས་སྦེ་ཏེ་དེ་ནས་མ་ཎི་བཀའ་འབུམ་འདི་གཏེར་སྦེ་བཞེས་ཞིནམ་ཏེ་དེ་ལས་ཨ་ནི་ང་བཅས་ར་འཛམ་བུ་གླིང་ནང་སྤེལ་ནི་གི་ཏེ་བྱུང་ཚུལ་འདི་ཏེ་དེ་ལས་བརྟེན་ཏེ་སྦེ་ཨིན་ཟེར། ཏེ་དེ་དང་གཅིག་ཁར་འབད་ཞིནམ་དེ་ལས་ང་བཅས་ར་ཏེ་ད་རྒྱ་གར་བོད་རྒྱ་ནག་དེ་བཟུམ་སྦེ་ང་བཅས་ར་གི་ལ་དྭགས་ལྷོ་དེ་ཚུ་ག་ར་ནང་ལུ་ཡང་ཏེ་སྤྱན་རས་གཟིགས་ཀྱི་དབང་གི་བརྒྱུད་པ་དང་གཅིག་ཁར་འབད་ཞིནམ་ཏེ་དེ་ལས་མ་ཎི་བཀའ་འབུམ་གྱི་བརྒྱུད་པ་འདི་ཚུ་ཡང་ཏེ་ད་རྒྱུན་མ་ཆད་པར་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་བརྒྱུད་པ་གཙང་ཏོག་ཏོ་སྦེ་ཏེ་དེ་སྦེ་བབས་ཏེ་སྦེ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། བྱུང་ཚུལ་འདི་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨིན། ད་མ་ཎི་བཀའ་འབུམ་འདི་ནང་ལུ་ག་ཅི་ར་ཚུད་དེ་ཡོདཔ་སྨོ་ཟེར་འདྲཝ་ཅིག་འབད་བ་ཅིན་ད་མ་ཎི་བཀའ་འབུམ་འདི་ནང་ལུ་ཏེ་མཚན་འདི་མ་ཎི་བཀའ་འབུམ་ཟེར་ཨིན་ལགས། ཏེ་དེ་ནང་ལུ་ཏེ་མ་ཎི་ཟེརཝ་ནང་ལུ་ཏེ་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་ཏེ་ཡི་གེ་དྲུག་པ་འདི་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི། ད་ཨ་ནི་མ་ཎི་བཀའ་འབུམ་ཟེར་སྒང་ལས་དེ་ནང་ལུ་ཕྱོགས་བསྡུས་ཏེ་ད་པ་ཏི་སྦེ་འབད་བ་ཅིན་ཏེ་ད་པ་ཏི་སྦོམ་སྦེ་འབདཝ་ད་འདི་པ་ཏི་གཉིས་སྦེ་འོང་ལགས། ཏེ་ཨ་ཙི་ཕར་ཏེ་དེམ་སྦེ་གཞནམ་ད་པ་ཏི་བཞི་སྦེ་ཐོན་འོང་ལགས་ལ་ལུ་ཅིག་ནང་ལུ། ཏེ་ད་ཨ་ནི་ཏེ་མ་ཎི་བཀའ་འབུམ་འདི་གི་ནང་ན་ག་ཅི་ར་ཚུད་དེ་ཡོདཔ་སྨོ་ཟེར་བ་ཅིན་ཏེ་མདོ་སྐོར་ཟེར་སྒྲུབ་སྐོར་ཟེར་ཞལ་གདམས་ཀྱི་སྐོར་ཟེར་ཏེ་ཨ་ནི་སྐོར་ཚོགས་རྣམ་པ་གསུམ་སྦེ་ཚུད་དེ་སྦེ་ཡོད་ཟེར། ཏེ་མདོ་ཡི་སྐོར་ཐུ་མི་སམ་བྷོ་ཊ་གིས་རྒྱ་གར་ནང་ལས་སྤྱན་རས་གཟིགས་ཀྱི་མདོ་རྒྱུད་21བོད་ལུ་གདན་འདྲེན་ནུག་ལགས། ཏེ་ཨ་ནི་དང་དེ་གི་སྙིང་པོ་དེ་གི་བཅུད་དོན་དེ་ཚུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་མདོ་རྒྱུད་21ལུ་གཞི་བཞག་སྟེ་སྦེ་ཏེ་རྒྱལ་པོ་སྲོང་བཙན་སྒམ་པོ་གིས་ཡིད་བཞིན་ནོར་བུའི་རྒྱན་ཡི་གེ་དྲུག་མ་འཕྲུལ་གྱི་དུམ་བུ་ཟེར་ཏེ་ཨ་ནི་བཟུམ་མའི་གི་བསྟན་བཅོས་འདི་ཚུ་ཡང་བརྩམས་ཏེ་སྦེ་ཏེ་ཨ་ནི་ཚུ་ག་ར་མདོ་སྐོར་ནང་ལུ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་སྒྲུབ་སྐོར་ནང་བཟུམ་ཅིག་འབད་བ་ཅིན་སྤྱན་རས་གཟིགས་ཀྱི་སྒྲུབ་ཐབས་ཨིན་པས་ལགས་ཉམས་ལེན། ཏེ་ཨ་ནི་སྤྱན་རས་གཟིགས་ཀྱི་སྒྲུབ་ཐབས་འདི་ལུ་ཡང་སྒྲུབ་ཐབས་རྒྱས་པ་སྒྲུབ་ཐབས་འབྲིང་སྒྲུབ་ཐབས་བསྡུས་པ་ཟེར་ཏེ་དེ་ལས་རྒྱས་འབྲིང་བསྡུས་གསུམ་གྱི་སྒྲུབ་ཐབས་འདི་ཚུ་ག་ར་ཏེ་དེ་ལས་ཚངམ་སྦེ་ཏེ་དེ་ནང་ལུ་ཏེ་རྒྱལ་པོ་སྲོང་བཙན་སྒམ་པོ་ཁོ་ར་དངོས་ཀྱིས་ཏེ་ཁོ་ར་གིས་ཉམས་སུ་ལེན་ཏེ་དེ་ལས་འབད་བའི་གི་ཏེ་སྤྱན་རས་གཟིགས་དངོས་ཀྱིས་ཏེ་བརྩམས་གནང་མི་གི་སྒྲུབ་ཐབས་ཏེ་དེ་ཚུ་གི་བརྒྱུད་པ་འདི་ཚུ་ཡང་ཏེ་དེ་ནང་ལུ་སྒྲུབ་ཐབས་ཀྱི་སྐོར་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ཞལ་གདམས་ཀྱི་སྐོར་འདི་ནང་ལུ་བཟུམ་ཅིག་འབད་བ་ཅིན་ཡི་གེ་དྲུག་མའི་གི་ཆོས་སྐོར་གྱི་ཞལ་གདམས་ཏེ་ཡི་གེ་དྲུག་ལུ་གཞི་བཞག་སྟེ་སྦེ་གསུངས་མི་གསུངས་པའི་གི་ཏེ་ཞལ་གདམས་ཏེ་ལེ་ཤ་ཅིག་ཏེ་ག་ར་དེ་ནང་ལུ་བསྡུ་སྒྲིག་འབད་འབད་ཡོདཔ་མ་ཚད་ཏེ་རྒྱལ་པོ་སྲོང་བཙན་སྒམ་པོ་ཁོ་ར་སྤྱན་རས་གཟིགས་འབད་ནི་འདི་གིས་ཏེ་འབངས་འཁོར་ག་དང་གཅིག་ཁར་ལུ་དེམ་འབད་ས་ཅིག་རུང་ཡང་ཡི་གེ་དྲུག་པ་དང་སྤྱན་རས་གཟིགས་ཀྱི་ལོ་རྒྱུས་འདི་ཚུ་གསུངས་སྦེ་འབད་མི་གི་ཏེ་ཨ་ནི་གི་འཕྲོས་དོན་གྱི་ཞལ་གདམས་འདི་ཚུ་ཡང་ག་ར་བསྡུ་སྒྲིག་འབད་དེ་སྦེ་ཏེ་མ་ཎི་བཀའ་འབུམ་འདི་གི་ནང་ན་ལུ་ཚུད་དེ་སྦེ་ཡོད་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ག་ར་མ་ཎི་བགྱང་མི་ཨིན་ལགས། ཏེ་མ་ཎི་ལུ་བརྟེན་ཏེ་སྦེ་ཏེ་འདས་པའི་སངས་རྒྱས་མ་ཎི་བགྱང་སྟེ་སྦེ་སངས་རྒྱས། འདས་པའི་སངས་རྒྱས་གཤེགས་པའི་གི་ཤུལ་ཡང་དེ་ཨིན་ཟེར་ང་བཅས་ར་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་དེ་སྦེ་གསུངས་ཏེ་སྦེ་ཡོད། མ་འོངས་སངས་རྒྱས་འདི་ཚུ་ཏེ་བྱོན་པའི་གི་ལམ་ཡང་ཏེ་དེ་ལས་སངས་རྒྱས་པའི་གི་ལམ་ཡང་མ་ཎི་འདི་ཨིན། ད་ལྟའི་སངས་རྒྱས་འདི་ཚུ་ཏེ་བགྲོད་པའི་གི་ལམ་ཡང་མ་ཎི་འདི་ཨིན་ཟེར་དེ་སྦེ་གསུངས་ཏེ་སྦེ་ཡོད། ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཡང་ཏེ་ལྷོ་འདི་ནང་ལུ་ག་ར་འབངས་འཁོར་ཐམས་ཅད་མ་ཎི་བགྱང་སྟེ་སྦེ་སྤྱན་རས་གཟིགས་ལུ་གསོལཝ་བཏབ་མི་ཙང་ཙང་ཨིན། ད་སྤྱན་རས་གཟིགས་ལུ་མ་ཎི་བགྱང་གསོལཝ་བཏབ་མི་འདི་ཚུ་གིས་ཏེ་ཨ་ནི་མ་ཎི་གི་གོ་བ་ཕྲ་ལ་ཕྲན་ཚེགས་འདི་ཏེ་ད་ག་ར་གིས་མཁྱེན་ལགས། ཏེ་རྒྱལ་པོ་སྲོང་བཙན་སྒམ་པོ་གིས་མ་ཎི་བཀའ་འབུམ་ནང་ག་དེ་སྦེ་གསུངས་ཏེ་བཞག་ནུག་ཟེར་བ་ཅིན་ད་སྤྱན་རས་གཟིགས་ལུ་སྐྱབས་བཅོལ་ཡི་གེ་དྲུག་པའི་མ་ཎི་བགྱང་ནི་ཨིན་པ་ཅིན་ཏེ་ཨ་ནི་མ་ཎི་བཀའ་འབུམ་འདི་ཚར་གཅིག་ཀློག་དགོ་ཚར་གཅིག་ཉན་དགོ་ཟེར་ཏེ་ཨ་ནི་སྦེ་གསུངས་ཏེ་སྦེ་ཡོད། ཏེ་ཨ་ནི་ང་བཅས་ཀྱིས་ཞུ་ཤེསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་མ་ཎི་བཀའ་འབུམ་འདི་གི་ཡི་གེ་དྲུག་པའི་གི་མ་ཎི་འདི་གི་ཏེ་ད་དགོས་པ་རྒྱུ་མཚན་ཏེ་ཕན་པ་དེ་ཚུ་ག་ར་ང་བཅས་ར་གིས་ལེགས་ཤོམ་སྦེ་ཤེས་སྦེ་སྦེ་ཏེ་མ་ཎི་འདི་བགྱང་པའི་སྐབས་ནང་ལུ་ཕན་ཐོགས་ཆེ་དྲགས་སྦེ་ཏེ་བྱུང་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། གཙོ་བོ་ར་ད་ང་བཅས་ཀྱི་གནང་ནི་གི་ཚེས་གྲངས་འདི་ཤེས་དགོཔ་ཁག་ཆེ་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་དེ་བཟུམ་སྦེ་གི་ཆོས་རྩ་ཧེ་ཆེ་ཧེ་འདི་ཚུ་གནང་མི་ག་ལས་ཚེས་གྲངས་དང་ཏེ་དེ་བཟུམ་སྦེ་གི་གནང་ནི་ཨིན་མི་གི་དུས་ཚོད་འདི་ཏན་ཏན་མ་ཤེས་པར་མགུ་འཐོམས་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་མང་ཤོས་ཅིག་ནཱ་སྐྱབས་རྗེ་རིན་པོ་ཆེ་སྐུ་མདུན་ལུ་བཅར་ནི་གི་རེ་བ་ཡོད་མི་ཙང་ཙང་ར་འོང་ཟེར་ཞུ་ནི། ཨ་ནི་འབདཝ་ད་ལུ་སྨོན་ལམ་ཆེན་མོ་གནང་མི་གི་འདི་གི་རྗེས་སུ་འདི་ནངས་པ་ར་གནང་ནི་ཨིན་མི་གི་ལོ་རྒྱུས་ཨིན་མས། དེ་འབདཝ་ད་འདི་གི་ཚེས་གྲངས་ཅིག་དང་གནང་ནི་ཨིན་མི་གི་དུས་ཚོད་ཅིག་མི་མང་ལུ་གསལ་དང་ཁ་གསལ་སྦེ་གསུང་གནང་བ་ཅིན་ག་ར་གིས་ཧ་གོ་ཞིནམ་ད་ད་བསྟན་པ་རྡོར་གདན་པ་གི་སྐུ་མདུན་ལུ་བཅར་ཚུགས་ནི་མས་ཟེར་ཞུ་ནི་ཨིན་ལགས། ཚེས་གྲངས་བཟུམ་ཅིག་འབད་བ་ཅིན་ང་བཅས་ར་ད་རེས་སྨོན་ལམ་ཆེན་པོ་འདི་22གཟའ་ཕུརཔ་སྦེ་ཟེར་མཇུག་བསྡུ་ནི་ཨིན་ལགས། ཏེ་ད་23གཟའ་པ་སངས་ལས་ཏེ་ཇུན་19ཨིན་པས་ལགས། ཏེ་ཨ་ནི་ཁ་ལས་སྦེ་འགོ་བཙུགས་ཏེ་སྦེ་མ་ཎི་བཀའ་འབུམ་འདི་དེ་སྦེ་གནང་ནི་ཨིན་ཟེར། ཏེ་ད་དུས་ཡུན་བཟུམ་ཅིག་འབད་བ་ཅིན་ད་ལྟོ་འདི་ཏེ་ཉིན་ཞག་གསུམ་དེ་ཅིག་གི་རིང་ཟེར་བཞག་སྟེ་ཡོད་ལགས། ཏེ་མ་གཞི་ད་དེ་ནང་ལུ་ཏེ་བཤད་ཁྲིད་གནང་མི་གི་སྐབས་ནང་ལུ་ཏེ་དེ་གི་རྒྱས་བསྡུས་དང་འཁྲིལ་ཏེ་སྦེ་ཡར་འགྱོ་ཟེར། ཏེ་ད་མ་ཎི་བཀའ་འབུམ་འདི་ནང་ལུ་ཁག་ཆེ་བའི་བརྗོད་དོན་ལེ་ཤ་ཅིག་ཡོད་ལགས། གཏམ་རྒྱུད་ལེ་ཤ་ཅིག་ཡོད། ཏེ་ཨ་ནི་ཚུ་ད་ལུང་སྦེ་མེན་པར་ཞིན་ན་ཁ་གསལ་སྦེ་ཏེ་ཁྲིད་སྦེ་གནང་འབད་བ་ཅིན་འདི་ཏེ་ད་བདུན་ཕྲག་སྦེ་འགོར་འོང་ཟེར་མནོཝ་མས་ལགས། ཏེ་ད་མ་ཎི་བཀའ་འབུམ་དང་གཅིག་ཁར་ལུ་ཏེ་སྤྱན་རས་གཟིགས་ཀྱི་དབང་ཅིག་གནང་ནི་ཨིན་ཟེར། ཏེ་ད་དབང་ཅིག་གནང་དགོཔ་སྦེ་ང་བཅས་ཀྱིས་གསོལ་བ་དེ་སྦེ་བཏབ་སྟེ་སྦེ་ཡོད། ཏེ་སྤྱན་རས་གཟིགས་ཀྱི་བཀའ་དབང་ཅིག་དེ་སྦེ་གནང་འོང་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ང་བཅས་ར་ད་མ་ཎི་བཀའ་འབུམ་འདི་བཟུམ་ཅིག་འབད་བ་ཅིན་ང་བཅས་ར་ག་གིས་ཞུ་ནི་སྨོ་ཟེར་འདྲི་བཅུག་པ་ཅིན་ད་འདི་ད་ཁག་ཆེ་ཤོས་འདི་འཇིག་རྟེན་ཁྱིམ་པ་ཕོ་མོ་འདི་ཚུ་ཨིན་པས་ལགས། འཇིག་རྟེན་ཁྱིམ་པ་ཕོ་མོ་འདི་ཚུ་ཏེ་ང་བཅས་ར་དུས་ཚོད་ཆོས་འབད་ནི་གི་དུས་ཚོད་འདི་མེད། ཏེ་ད་ཨ་ནི་འབདཝ་ད་ལུ་འཁོར་བ་སྡུག་བསྔལ་འདི་ལས་ཐོན་ར་ཐོན་དགོ། ད་འཁོར་བ་སྡུག་བསྔལ་ལས་ཐོན་ནི་གི་ཐབས་རྩ་ཆེ་དྲགས་འདི་ཏེ་ཡི་གེ་དྲུག་པའི་གི་མ་ཎི་འདི་ཨིན་པས། ཆོས་འབད་ནི་དུས་ཚོད་མེདཔ་ན་ཡང་ཏེ་ཆོས་ཉམས་སུ་ལེན་འཇམ་ཏོང་ཏོ་འདི་ཏེ་མ་ཎི་འདི་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ར་ད་དགེ་སློང་དང་བཙུན་མ་ཨ་ནི་ཚུ་རྐྱངམ་ཅིག་སྦེ་མེན་པར་ཞིན་ན་འཇིག་རྟེན་ཁྱིམ་པ་ག་ར་གི་དོན་ལུ་ཏེ་ད་རེས་ཀྱི་དབང་བཀའ་ཆོས་འདི་ཏེ་དེ་སྦེ་གནང་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ར་གི་ལས་ཚོགས་སློབ་དཔོན་མཆོག་གིས་སྤྱིར་བཏང་ང་བཅས་ར་མི་མང་ཡོངས་ལུ་བཀའ་གནང་དོ་བཟུམ་སྦེ་ར་ཏེ་སྐྱབས་རྗེ་རིན་པོ་ཆེ་གིས་ལྗགས་ལུང་རྐྱངམ་ཅིག་མེན་པར་མི་ཤེསཔ་ད་ལས་དབང་སྦེ་ར་གནང་ནི་ཨིན་མི་གི་ལོ་རྒྱུས་དེ་སྦེ་ཁ་གསལ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། གཙོ་བོ་གཙོ་བོ་ར་འདི་གི་ཕན་པ་འདི་ཤེས་དགོཔ་ཁག་ཆེ་ལགས། ང་བཅས་ར་དབང་ཞུ་ནི་ཞུ་སྟེ་འབད་ཟེར་ཞུ་རུང་ཏེ་སྤྱིར་བཏང་ང་བཅས་ར་གི་འབྲུག་པའི་མི་སེར་འདི་ཚུ་ཁྲི་དང་འབུམ་སྦེ་ར་འཛོམས་དོ་མས་ཟེར་ཞུ་ནི་ཨིན་ལགས། ཨིན་དེ་འབད་ཟེར་ཞུ་རུང་ང་བཅས་ར་གི་འབྲུག་པའི་མི་སེར་འདི་ཚུ་གིས་ཆོས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ལ་ལུ་མི་བརྒྱ་ཆ་ལས་བླམ་ཆོསཔ་དང་དེ་བཟུམ་སྦེ་དང་འདོད་ཡོད་མི་འདི་ཚུ་གིས་ཆོས་གནམ་མེད་ས་མེད་ལེགས་ཤོམ་སྦེ་ཞུཝ་མས་ལགས། ད་ནཱ་འཛོམས་ཞིནམ་ལས་ལ་ལུ་ཅིག་གིས་སྐད་རྐྱབ་ཨ་ནི་འབད་སྒང་ལས་ཆོས་ལེགས་ཤོམ་སྦེ་ཞུ་མི་འདི་ཚུ་ཡང་ཞུ་མ་བདེ་བར་ཨ་ནི་བཟུམ་སྦེ་བར་ཆད་རྐྱབ་ཨིན་མས་ཟེར་ཞུ་ནི། ཆོས་ཞུ་ཐངས་ཅིག་དང་དེ་བཟུམ་སྦེ་ད་རིས་གནང་ནི་མི་དབང་ལུང་ཁྲིད་གསུམ་གྱི་ཕན་པ་ཅིག་གསུངས་གནང་ཟེར་ཞུ་ནི། མ་ཎི་སྐོར་ལས་ལགས། ང་བཅས་ར་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཐབས་མ་ཎི་བཀའ་འབུམ་འདི་ལགས། ཏེ་སྐྱབས་རྗེ་རྡོ་རྗེ་འཆང་གིས་ག་དེ་སྦེ་གསུངས་ཏེ་ཡོདཔ་སྨོ་ཟེར་ན་ལྷ་བླ་ན་མེད་པ་སྤྱན་རས་གཟིགས་ཟེར། ཆོས་བླ་ན་མེད་པ་ཡི་གེ་དྲུག་ཟེར། སེམས་བླ་ན་མེད་པ་བྱང་ཆུབ་སེམས་ཟེར། ང་བཅས་ར་འཛམ་བུ་གླིང་ནང་འགྲན་ཟླ་མེད་པ་གསུམ་གསུངས་ཡི་ཟེར་ཞུ་ནི་སྦེ་ཨིན་ལགས། འགྲན་ཟླ་མེད་པ་གསུམ་འདི་ག་ཅི་སྨོ་ཟེར་བ་ཅིན་ལྷ་བླ་ན་མེད་པ་འདི་ཨིན་པས། ཏེ་ལྷ་ལེ་ཤ་ཅིག་ཡོད་པའི་གི་ནང་ན་ལས་བླ་ན་མེད་པ་ཏེ་སྙིང་རྗེ་གི་རང་གཟུགས་སངས་རྒྱས་ཐམས་ཅད་ཀྱི་ཐུགས་སྙིང་རྗེ་གི་རང་གཟུགས་འདི་འཕགས་པ་སྤྱན་རས་གཟིགས་ཨིན་པས་ལགས། ད་ཨ་ནི་སྤྱན་རས་གཟིགས་འདི་ཉམས་སུ་ལེན་ནི་དེ་གི་སྒྲུབ་ཐབས་ཨིན་པས་ཟེར་ཞུ་ནི། དེ་འབད་ནི་འདི་གིས་ཏེ་ལྷ་སྒྲུབ་ཐབས་ཀྱི་ལྷ་བཟུམ་ཅིག་འབད་རུང་བླ་ན་མེད་པ་འདི་ཨིན། སྤྱན་རས་གཟིགས་སྙིང་རྗེ་གི་ལྷ་འདི་ཨིན་ཟེར། ད་དེ་ང་བཅས་ར་འཕགས་པ་སྤྱན་རས་གཟིགས་འདི་ག་དེམ་ཅིག་རྩ་ཆེ་ག་ང་བཅས་ར་གི་རྒྱལ་ཁབ་ནང་གི་བྱུང་ཚུལ་བཟུམ་ཅིག་ལུ་བལྟ་སྟེ་འབད་རུང་བཏུབ་པས་ལགས། དཔེ་བཞག་འདྲཝ་ཅིག་འབད་བ་ཅིན་བདེ་བ་ཅན་གྱི་ཞིང་ཁམས་ཀྱི་མགོན་པོ་འོད་དཔག་མེད་སྤྲུལ་གཞི་ཨིན་པས། ཏེ་དེ་གི་ལོངས་སྐུ་ཅིག་སྤྱན་རས་གཟིགས། ཏེ་གསུང་གི་སྤྲུལ་པ་ཨོ་རྒྱན་པདྨ་འབྱུང་གནས་ཨིན་པས། སྐུ་ཡི་སྤྲུལ་པ་ཏེ་དེ་ལས་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ཨིན་པས། ཏེ་སྐུ་གསུང་ཐུགས་ཀྱི་ཕྲིན་ལས་ཀྱི་རྣམ་འཕྲུལ་ཏེ་རྗེ་བཙུན་སྒྲོལ་མ་ཨིན་པས། ཨ་ནི་འབདཝ་ད་ཏེ་འཕགས་པ་སྤྱན་རས་གཟིགས་ཟེར་མི་འདི་ཏེ་ལྷ་བླ་ན་མེད་པ་ཟེར་ཞུ་དགོ་མི་འདི་ཏེ་ད་ཁོ་རའི་གི་ད་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་བསྟོད་པ་ནང་བཟུམ་ཅིག་འབད་རུང་ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་ཟེར་སྤྱན་རས་གཟིགས་ལུ་ཕྱག་སྟོང་ཡོད་མི་འདི་ཏེ་འཁོར་ལོས་སྒྱུར་བའི་རྒྱལ་པོ་སྟོང་གི་རྣམ་འཕྲུལ་སྦེ་བྱོན་ཏེ་སྦེ་ཏེ་འཛམ་བུ་གླིང་ནང་ཆོས་སྤེལ་ནི་གི་དོན་དག་བརྡ་མཚོན། དེ་བཟུམ་སྦེ་སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་ཟེར་ན་ཏེ་སྤྱན་རས་ཕྱག་སྟོང་ནང་ལུ་སྤྱན་སྟོང་ཡོད་མི་འདི་གིས་བསྐལ་བཟང་གི་སངས་རྒྱས་སྟོང་འདི་ག་ར་སྤྱན་རས་གཟིགས་ཀྱི་སྤྲུལ་པ་ཨིན་ཟེར་འབདཝ་ད་ཏེ་ཨ་ནི་ལྷ་བླ་ན་མེད་པ་སྤྱན་རས་གཟིགས་སྒྲུབ་པའི་གི་སྒྲུབ་ཐབས་ཨིན་པས་ཟེར་ཞུ་ནི། ད་གནང་ནི་ཨིན་པའི་གི་མ་ཎི་བཀའ་འབུམ་འདི་ཆོས་བླ་ན་མེད་པ་ཡི་གེ་དྲུག་པ་འདི་ཨིན་པས་ལགས། སངས་རྒྱས་ཀྱི་ཆོས་ཀྱི་ཕུང་པོ་84000་ཏེ་ག་དེམ་ཅིག་མདོ་སྔགས་ཀྱི་ཆོས་མ་ཧེ་ག་དེམ་ཅིག་ཡོད་དེ་འབད་ས་ཅིག་རུང་དེ་ག་ར་གི་སྙིང་པོ་ཚུ་བཅུད་བསྡུ་ནང་ལུ་ཏེ་ཡི་གེ་དྲུག་པའི་གི་མ་ཎི་འདི་གི་ནང་ན་ལུ་བསྡུ་སྟེ་སྦེ་འོངམ་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཡི་གེ་དྲུག་པའི་མ་ཎི་གི་ཏེ་དེ་ལས་བཤད་པ་དེ་གི་སྒྲུབ་ཐབས་དེ་གི་ཞལ་གདམས་ཏེ་དེ་གི་མན་ངག་དེ་གི་མདོ་རྒྱུད་ཨ་ནི་ཚུ་བསྟན་ནི་ཨིན་པས་ལགས། ཏེ་དེ་འབད་ནི་འདི་གིས་སངས་རྒྱས་ཀྱི་ཆོས་ཀྱི་ཕུང་པོ་84000་ཡོངས་སུ་རྫོགས་པ་ཅིག་ཏེ་ད་ཨ་ནི་མ་ཎི་བཀའ་འབུམ་འདི་ཁ་ལས་ཐོབ་པས། ཏེ་ཆོས་བླ་ན་མེད་པ་འདི་དེ་ཨིན་ཟེར། ད་ཨ་ནི་བཟུམ་མའི་གི་ཆོས་འདི་ཏེ་ད་རྩ་ཆེ་དྲགས་ཏེ་ཡོད་ཚུལ་འདི་ང་བཅས་ར་ཆ་ཁྱབ་ཀྱིས་དཔེ་བཞག་འདྲཝ་ཅིག་འབད་བ་ཅིན་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ད་མ་ནངས་པ་གནངས་ཚེ་ཞུ་ནང་ལུ་ང་བཅས་ར་གིས་མཁྱེན་ཚུགས་ལགས། ཡི་གེ་དྲུག་རེ་རེ་བཞིན་དུ་ལུ་དཔེ་བཞག་པ་ཅིན་ཏེ་སྐྱབས་འགྲོ་བཟུམ་ཅིག་འབད་རུང་ཡི་གེ་དྲུག་པའི་མ་ཎི་ལས་ལྷག་པའི་གི་སྐྱབས་འགྲོ་མེད་ཟེར། ཨོཾ་འཕགས་པའི་སྐུ་ལ་སྐྱབས་སུ་མཆི། མ་འཕགས་པའི་གསུང་ལ་སྐྱབས་སུ་མཆི་ཟེར་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་གི་སྐྱབས་ག་ར་ཡི་གེ་དྲུག་པའི་གི་མ་ཎི་འདི་ནང་ལུ་ཚུད། དེ་བཟུམ་སྦེ་ང་བཅས་ར་གསོལ་འདེབས་བཟུམ་ཅིག་བགྱང་རུང་ཨོཾ་འཕགས་པའི་སྐུ་ལ་གསོལ་བ་འདེབས། མ་འཕགས་པའི་གསུང་ལ་གསོལ་བ་འདེབས། ནི་འཕགས་པའི་ཐུགས་ལ་གསོལ་བ་འདེབས་ཟེར་སྒང་ལས་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཡོད་ཚད་ཅིག་པའི་གི་གསོལ་འདེབས་འདི་ག་ར་ཡི་གེ་དྲུག་པའི་མ་ཎི་བགྱང་མི་སྒང་ལས་ཏེ་གསོལ་འདེབས་ཡང་དེ་གིས་གོ་ཆོད། དེ་བཟུམ་སྦེ་ང་བཅས་ར་ཆ་ཁྱབ་འབྲས་བུ་སྡུག་བསྔལ་མ་དགོཔ་ནང་ལུ་འབྲས་བུ་སྡུག་བསྔལ་གྱི་རྒྱུ་འདི་ཏེ་ད་ཉོན་མོངས་པ་ལས་དང་ཉོན་མོངས་པ་ཨིན་པས། ད་ཨ་ནི་ལས་དང་ཉོན་མོངས་པ་འདི་ཕར་ཞི་དགོཔ་འདྲཝ་ཅིག་འབད་བ་ཅིན་ཏེ་ཡི་གེ་དྲུག་འདི་ར་ང་བཅས་ར་གི་སེམས་ཅན་འདི་ཚུ་གི་རྒྱུད་ལུ་ཉོན་མོངས་པ་དྲུག་ཡོད་ནི་འདི་གིས་ད་ཨ་ནི་ཉོན་མོངས་པ་དྲུག་པོ་འདི་རེ་རེ་བཞིན་དུ་ཨོཾ་ཉོན་མོངས་གཏི་མུག་ཏེ་དེ་ལས་མ་ཉོན་མོངས་ཞེ་སྡང་ཟེར། ཏེ་ཨ་ནི་བཟུམ་སྦེ་ང་བཅས་ར་གི་རྒྱུད་ལུ་ཡོད་པའི་གི་ཉོན་མོངས་པ་དྲུག་འདི་རེ་རེ་བཞིན་དུ་ཕར་མེདཔ་བཟོ་ནི་གི་གཉེན་པོ་སྦེ་ཡི་གེ་དྲུག་པའི་གི་མ་ཎི་འདི་ཏེ་ཨ་ནི་སྦེ་གྲུབ་གྲུབཔ་ཨིན་པས་ཟེར། དེ་བཟུམ་སྦེ་ཏེ་ང་བཅས་ར་འགྲོ་བ་རིགས་དྲུག་ནང་ལུ་ཏེ་སྡུག་བསྔལ་དྲུག་འདུག། ཏེ་འགྲོ་བ་རིགས་དྲུག་གི་སྡུག་བསྔལ་དྲུག་པོ་འདི་རེ་རེ་བཞིན་དུ་ཞི་བའི་ཆེད་དུ་ལུ་ཡང་ཡི་གེ་དྲུག་པའི་གི་མ་ཎི་འདི་ཨོཾ་ལྷ་ཡི་སྡུག་བསྔལ་ཞི། མ་ལྷ་མིན་སྡུག་བསྔལ་ཞི། ཎི་མི་ཡི་སྡུག་བསྔལ་ཞི་ཟེར་ཏེ་ཡི་གེ་དྲུག་པོ་རེ་རེ་བཞིན་དུ་གིས་འགྲོ་བ་རིགས་དྲུག་གི་སྡུག་བསྔལ་རེ་རེ་བཞིན་དུ་ཕར་ཞི་ཚུགས་པས་ཟེར་ཞུ་ནི། ད་ང་བཅས་ར་འཁོར་བ་སྡུག་བསྔལ་འདི་ནང་ཏེ་སྐྱེ་མི་གི་རྒྱུ་འདི་ལས་དང་ཉོན་མོངས་པ་ཨིན་པས། ཏེ་ལས་དང་ཉོན་མོངས་པ་འདི་མ་ཎི་བགྱང་སྟེ་སྦེ་ཞི་ཚུགས་པས། ཞི་ཞིནམ་ད་འཁོར་བ་སྡུག་བསྔལ་འདི་ལས་འཕོས་པའི་སྒང་ལས་ག་ཏེ་ལུ་འགྱོ་ནི་མས། ཏེ་ཞིང་ཁམས་དྲུག་ཏེ་དེ་ལས་ཨ་ནི་ཚུ་ནང་ལུ་འཕོ་ནི་ཨིན་པས་ལགས། ད་ཞིང་ཁམས་དྲུག་ནང་འཕོ་ནི་གི་ཐབས་འདི་ཏེ་དེ་ལས་སྤྱན་རས་གཟིགས་འདི་ལུ་ཏེ་དེ་ལས་སྤྱན་རས་གཟིགས་རིགས་ལྔ་ཟེར་ལགས། ཏེ་བུདྡྷ་སྤྱན་རས་གཟིགས་ལུ་གསོལཝ་བཏབ། གནས་འོག་མིན་སྟུག་པོ་བཀོད་པའི་ཞིང་ལུ་འཕོ། བཛྲ་སྤྱན་རས་གཟིགས་ལུ་གསོལ་བ་བཏབ། ཤར་ཕྱོགས་མངོན་པར་དགའ་བའི་ཞིང་ཁམས་ལུ་འཕོ་ནི། དེ་བཟུམ་སྦེ་ཏེ་དེ་ལས་རཏྣ་སྤྱན་རས་གཟིགས་ལུ་གསོལ་བ་བཏབ། ལྷོ་ཕྱོགས་དཔལ་དང་ལྡན་པའི་ཞིང་ཁམས་ནང་ལུ་འཕོ་ནི། པདྨ་སྤྱན་རས་གཟིགས་ལུ་གསོལ་བ་བཏབ། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་འཕོ་ནི། ཏེ་ཀརྨ་སྤྱན་རས་གཟིགས་ལུ་གསོལ་བ་བཏབ། བྱང་ཕྱོགས་ལས་རབ་རྫོགས་པའི་གི་ཞིང་ཁམས་ནང་ལུ་འཕོ་སྦེ་སྦེ་ཏེ་ཨ་ནི་འབདཝ་ད་ལུ་ཏེ་ཞིང་ཁམས་དྲུག་ནང་བགྲོད་པའི་གི་ཏེ་དེ་ལས་ཐབས་འདི་ཏེ་ཡི་གེ་དྲུག་པའི་གི་མ་ཎི་འདི་ལས་ལྷག་པ་ཅིག་མིན་འདུག། ཏེ་ཨ་ནི་འབདཝ་ད་ལུ་ཡི་གེ་དྲུག་པའི་གི་མ་ཎི་འདི་ལྷ་བླ་ན་མེད་པ་སྤྱན་རས་གཟིགས་ཀྱི་སྒྲུབ་པའི་གི་ཏེ་ཉམས་ལེན། ཏེ་དེ་ལས་ཆོས་བླ་ན་མེད་པ་ཡི་གེ་དྲུག་འདི་ང་བཅས་ར་ཆ་ཁྱབ་ཀྱིས་ཉམས་སུ་ལེན་ནི། ཏེ་ཨ་ནི་གུ་ལུ་ཁག་ཆེ་ཤོས་འདི་སེམས་བླ་ན་མེད་པ་བྱང་ཆུབ་ཀྱི་སེམས་འདི་དགོ་ཟེར། ཏེ་ད་ནཱ་གིས་གསུངས་ཏེ་ང་བཅས་ར་ཆོས་ཉན་པའི་གི་སྐབས་འདི་ནང་ལུ་ཏེ་ཨ་ནི་ཁག་ཆེ་ཤོས་འདི་ཀུན་སློང་དང་ཀུན་སྤྱོད་ཟེར་མི་འདི་ཨིན་ལགས། ཏེ་ཨ་ནི་སེམས་བླ་ན་མེད་པ་བྱང་ཆུབ་ཀྱི་སེམས་འདི་དགོ་ཟེར། ཏེ་ཆོས་འདི་ཞུ་ནི་ཨིན་མི་སྒང་ལས་ད་རེས་ང་བཅས་ར་ཆོས་གནང་མི་འདི་ག་ཨིན་མས་ལགས། སྐྱབས་རྗེ་རྡོ་རྗེ་འཆང་ཟེར་མི་འདི་སྤྱན་རས་གཟིགས་སྐུ་དངོས་ཨིན་ལགས། ཏེ་ང་བཅས་ར་གིས་སྤྱན་རས་གཟིགས་ཟེརཝ་ཅིག་ཞལ་གཅིག་ཕྱག་བཞི་སྦེ་ཕྱག་སྟོང་སྤྱན་སྟོང་སྦེ་བྱོན་དགོཔ་བཟུམ་སྦེ་དེ་སྦེ་མནོ་བསམ་བཏང་མི་དེ་སྦེ་རྩ་ལས་ར་མེན། སྤྱན་རས་གཟིགས་ཀྱི་སྤྲུལ་པ་ཟེར་མི་འདི་སེམས་ཅན་རེ་རེ་ལུ་སྤྲུལ་པ་རེ་རེ་སྟོན་ཏེ་སྦེ་བྱོན་མི་གི་དེམ་ཨིན། ལྷག་པར་དུ་ང་བཅས་འབྲུག་ཆོས་ལྡན་གྱི་རྒྱལ་ཁབ་འབད་ནི་འདི་གིས་སྤྱན་རས་གཟིགས་ཀྱི་སྤྲུལ་པ་མ་བྱོན་པ་རྩ་ལས་ར་མི་སྲིད། རྗེ་རྡོ་རྗེ་འཆང་ཁོ་རའི་གི་སྤྱན་རས་གཟིགས་ཀྱི་སྒྲུབ་སྐོར་ག་དེ་སྦེ་བརྩམས་ཏེ་སྦེ་བཞག་ནུག། སྤྱན་རས་གཟིགས་ཀྱི་དབང་ལུང་ཁྲིད་ག་དེ་སྦེ་སྤེལ་ཏེ་སྦེ་གནང་ཡི། ཨ་ནི་ཚུ་ལུ་མཇལ་བ་ཅིན་སྤྱན་རས་གཟིགས་སྐུ་དངོས་ཨིན་པ་ལུ་ཐེ་ཚོམ་རྩ་ལས་མེད་པའི་གི་བླ་མ་སྤྱན་རས་གཟིགས་སྐུ་དངོས་ཀྱི་ཞབས་ས་ལས་ང་བཅས་ཏེ་ཆོས་འདི་ཆོས་སྐོར་འདི་དེ་སྦེ་ཞུ་ནི་ཨིན། ཏེ་དེ་འབད་ནི་འདི་གིས་རྩ་ཆེ་དྲགས་ཨིན། ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་ཆོས་འདི་ཞུ་ནི་ཨིན་པའི་གི་མགུ་ཐོག་ལས་ར་ཀུན་སློང་བསམ་པ་བྱང་ཆུབ་ཀྱི་སེམས་ཅིག་བསྐྱེད་དེ་སྦེ་སེམས་ཅན་ཐམས་ཅད་ཀྱི་དོན་ལུ་ཟེར། ཏེ་ཀུན་སྤྱོད་འདི་གི་སྐབས་ནང་ལུ་ཡང་ཏེ་ང་བཅས་ར་རྣ་བ་གཏད་དེ་སྦེ་ཆོས་ཉན་དགོ། ཆོས་ཉན་རེ་རེ་བཞིན་དུ་གི་ཚིག་དོན་ལུ་བསམ་བློ་བཏང་དགོ། ཆོས་རེ་རེ་བཞིན་དུ་སེམས་ལུ་ངེས་ཤེས་འདྲོངས་ཏེ་སྦེ་ཞིནམ་ལས་ཉམས་སུ་ལེན་དགོ་པའི་གི་ཀུན་སྤྱོད་ཀྱི་རྣམ་གཞག་དང་འཁྲིལ་ཏེ་སྦེ་ཏེ་མཇུག་ལས་དགེ་རྩ་འདི་ཚུ་ཡང་བསྔོ་སྦེ་འབད་བ་ཅིན་ཏེ་ང་བཅས་ར་ཆོས་ཞུ་ཡི་གི་ཕན་པ་དགེ་བ་རྒྱ་ཆེ་དྲགས་སྦེ་ང་བཅས་ཀྱིས་ཐོབ་ཚུགས་ཟེར་ལགས། ཏེ་ཨ་ནི་འབདཝ་ད་ལུ་སྤྱན་རས་གཟིགས་འདི་ལུ་ནུས་པ་ག་ཅི་ཡོདཔ་སྨོ་ཟེར་བ་ཅིན་སྤྱན་རས་གཟིགས་འདི་དེད་དཔོན་ཨིན་ཟེར་གསུངས་ཏེ་ཡོད་ལགས། དེད་དཔོན་ཟེར་མི་འདི་ང་བཅས་ར་དཔེ་བཞགཔ་འདྲཝ་ཅིག་འབད་བ་ཅིན་གནམ་གྲུ་བཏང་མི་དང་གྲུ་བཏང་མི་གི་ཀེབ་ཊེན་འདི་ལུ་དེད་དཔོན་ཟེར་སླབ་འོང་། སྤྱན་རས་གཟིགས་འདི་ག་ཅི་གི་དེད་དཔོན་ཨིན་ན་ཟེར་བ་ཅིན་ང་བཅས་ཀྱིས་ལྷ་སྤྱན་རས་གཟིགས་འདི་སྒོམ་ཆོས་ཡི་གེ་དྲུག་པའི་གི་མ་ཎི་འདི་བགྱངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་འཁོར་བའི་རྒྱ་མཚོ་འདི་ཁ་ལས་སྒྲོལ་ཏེ་སྦེ་ཞིནམ་ལས་བདེ་བ་ཅན་གྱི་ཞིང་ཁམས་ནང་སྐྱེལ་མི་གི་དེད་དཔོན་འདི་སྤྱན་རས་གཟིགས་འབད་ནི་འདི་གིས་སྤྱན་རས་གཟིགས་འདི་ལུ་དེད་དཔོན་ཟེར་སླབ་འོང་། སྤྱན་རས་གཟིགས་འདི་ལུ་སྒྲོན་མེ་ཟེར་ཞུ་ཡི། སྒྲོན་མེ་འདི་གིས་ག་ཅི་སེལ་ཚུགསཔ་སྨོ། མི་འདི་གི་མུན་པ་སེལ་ཡི། སྤྱན་རས་གཟིགས་འདི་གིས་ང་བཅས་ཀྱི་སེམས་ཀྱི་ཉོན་མོངས་པ་གཏི་མུག་མི་ཤེས་པའི་གི་མུན་པ་འདི་ཁོང་གིས་སེལ་ཚུགས་ནི་འདི་གིས་སྤྱན་རས་གཟིགས་འདི་ལུ་ཏེ་སྒྲོན་མེ་ཟེར་ཨ་ནི་སྦེ་ཞུཝ་ཨིན། ད་དེ་བཟུམ་སྦེ་སྤྱན་རས་གཟིགས་འདི་ལུ་སྨན་པའི་རྒྱལ་པོ་ཟེར་ཞུ་འོང་། སྨན་པའི་རྒྱལ་པོ་ཟེར་མི་འདི་ང་བཅས་ར་ན་ཚ་འདི་བཅོ་ཁ་རྐྱབ་མི་འདི་དྲུང་འཚོ་འདི་ཨིན། དྲུང་འཚོ་འདི་ལུ་དྲུང་འཚོ་མཁས་པ་འདི་ལུ་སྨན་པའི་རྒྱལ་པོ་ཟེར་ཞུ་ཡི། སྤྱན་རས་གཟིགས་འདི་ང་བཅས་ཀྱི་སེམས་ཀྱི་ཉོན་མོངས་པ་འདི་ག་ར་སྤྱན་རས་གཟིགས་སྒོམ་མ་ཎི་བགྱང་མི་སྒང་ལས་བཅོ་ཁ་རྐྱབ་ཚུགས་ནི་འདི་གིས་སྤྱན་རས་གཟིགས་འདི་ལུ་སྨན་པའི་རྒྱལ་པོ་ཟེར་ཞུ་ཡི། སྤྱན་རས་གཟིགས་འདི་རྐྱེན་དང་བར་ཆད་སེལ་བའི་ནང་ལུ་ཁོ་ཆོས་སྐྱོང་ཨིན། དེ་ལས་ང་བཅས་ར་དབུལ་ཞིང་ཕོངས་པ་འདི་ཚུ་ལུ་འབད་བ་ཅིན་སྤྱན་རས་གཟིགས་འདི་ནོར་ལྷ་ཨིན་ཟེར། ཨ་ནི་འབདཝ་ད་ལུ་ཏེ་ད་སྐྱབས་ཀུན་འདུས་བླ་མ་སྤྱན་རས་གཟིགས་ཟེར། ཏེ་སྐྱབས་ཐམས་ཅད་གཅིག་ཏུ་བསྡུས་པའི་གི་རང་གཟུགས་ལྷ་བླ་ན་མེད་པ་གི་སྤྱན་རས་གཟིགས་དེ་གི་སྒོམ་ཐབས་ཨིན་པས། ཏེ་ཆོས་སྙིང་པོ་ཡི་གེ་དྲུག་པ་ཟེར་སྒང་ལས་སངས་རྒྱས་ཀྱི་ཆོས་ཀྱི་ཕུང་པོ་84000གི་སྙིང་པོ་ཏེ་ཡི་གེ་དྲུག་པའི་གི་མ་ནིང་འདི་གི་བཀའ་འབུམ་ཏེ་ཆ་ཚང་ཡོངས་རྫོགས་འབད་ཞིན་ན་ཏེ་ཉམས་ཆག་ག་ནི་མེད་མི་འདི་ང་བཅས་ར་ཆ་ཁྱབ་ཀྱིས་ཞུ་ནི་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ར་ཆ་ཁྱབ་དུས་ཚོད་བཏོན་ཞིན་ན་ཏེ་ད་རེས་ཀྱི་ཆོས་འཁོར་འདི་གི་ནང་ན་ལུ་བཅའ་མར་གཏོགས་སྦེ་སྦེ་ཏེ་ཞུ་ཚུགསཔ་འདྲཝ་ཅིག་འབད་བ་ཅིན་ཕྱི་མ་ཏེ་ད་ལྟོ་སྤྱན་རས་གཟིགས་སྐུ་དངོས་ཅིག་གིས་དབང་ལུང་ཁྲིད་གསུམ་གནང་ང་བཅས་ར་གིས་ཉམས་སུ་ལེན་སྦེ་འབད་བའི་སྒང་ལས་ང་བཅས་སྐྱེ་བ་ཕྱི་མ་འདི་བདེ་བ་ཅན་གྱི་ཞིང་ཁམས་ནང་སྐྱེ་མ་ཚུགས་པའི་གི་དཔེ་རྩ་ལས་ར་མི་སྲིད། ཏེ་དེ་འབད་ནི་འདི་གིས་ག་ར་གིས་ཏེ་ད་འདི་ནང་ལུ་ཚུལ་མཐུན་སྦེ་བཅའ་མར་གཏོགས་པའི་གི་རེ་བ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ་ལགས། ད་ང་བཅས་ར་གིས་ད་རེས་ཏེ་ཁྱབ་བསྒྲགས་བཟུམ་ཅིག་སྦེ་ཏེ་ལས་ཚོགས་སློབ་དཔོན་མཆོག་ཏེ་གདན་འདྲེན་ཞུ་ཞིནམ་ལས་ཏེ་སྐྱབས་རྗེ་རིན་པོ་ཆེ་གིས་གནང་ནི་ཨིན་མི་གི་མ་ཎི་བཀའ་འབུམ་གྱི་ཁུངས་དང་དགོས་པ་འདི་ཚུ་ཏེ་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། དེ་གིས་མ་ཚད་པར་ཏེ་ཚེས་གྲངས་རྣམས་གནང་ནི་ནང་སོང་བ་ཅིན་ད་རེས་ནངས་པ་ཏེ་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་འདི་དབུ་བཞུགས་གནང་མི་ག་ཡོད་ཟེར་ཞུ་ནི་ལགས། སྨོན་ལམ་ཆེན་མོ་འདི་ད་རེས་ཀྱི་22ལུ་གྲོལ་ནི་མས་ལགས། གཟའ་ཕུརཔ། ཏེ་དེ་བཟུམ་སྦེ་23ལས་འགོ་བཙུགས་ལགས། གཟའ་འབད་བ་ཅིན་གཟའ་པ་སངས་སྤེནམ་ཉིནམ་ཉིན་གྲངས་གསུམ་དེ་ཅིག་གི་རིང་ལུ་གནང་ནི་ཨིན་མི་གི་ཁྱབ་བསྒྲགས་ནང་དེ་སྦེ་བཀོད་དེ་སྦེ་འདུག་ཟེར་ཞུ་ནི། ཏེ་དུས་ཚོད་འབད་བ་ཅིན་དྲོ་པ་གི་དུས་ཚོད་འདི་ཧ་ལམ་མི་ང་བཅས་རའི་འབྲུག་པའི་མི་སེར་འདི་ཚུ་ནཱ་ཀུན་གསལ་ཕོ་བྲང་གི་ས་གོ་ནང་ལུ་དྲོ་པ་ཁམས་ཅིག་ཁ་ལས་ར་ཏེ་འབྱོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལུང་རྐྱངམ་ཅིག་མེན་པར་འབད་ཞིནམ་ལས་དབང་ལུང་ཁྲིད་གསུམ་སྦེ་ར་གནང་ནི་ཨིན་མི་གི་ང་བཅས་ར་གི་ལས་ཚོགས་སློབ་དཔོན་མཆོག་གིས་མ་གསལཝ་གསལཝ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ག་ར་གིས་བཅའ་མར་གཏོགས་པ་ཅིན་ཁེ་ཕན་རང་ལུ་ཐོབ་ནི་མས་ཟེར་ཞུ་ནི། སློབ་དཔོན་མཆོག་ལུ་བཀའ་དྲིན་ཆེ། རྒྱང་མཐོང་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནངས་པ་ཡང་ལོ་ལྟར་བཞིན་དུ་བརྩི་སྲོལ་ཡོད་པའི་ཝ་ཊར་མེ་ལོན་ཕེསི་ཊི་ཝལ་ཐེངས་གཉིས་པ་དང་འབྲུག་ནང་འཁོད་ནང་བཟོ་སྐྲུན་འབད་དེ་ཡོད་མི་ཅ་ཆས་དང་བཟའ་འཐུང་གི་རིགས་འགྲེམས་སྟོན་ཐེངས་བཞི་པ་གི་དོན་ལུ་གྲ་སྒྲིག་ཡོད་ག་ལགས། དེ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་21ལས་22ཉིནམ་གསུམ་གྱི་རིང་ལུ་BCCI་དང་DAMC་དེ་ལས་DOEE་གསུམ་མཉམ་འབྲེལ་གྱི་ཐོག་ལས་ས་གནས་ཐིམ་ཕུག་ཀློག་ཊ་ཝར་ལུ་སྦེ་བརྩི་སྲུང་འབད་ནི་ཨིན། ཉིནམ་དེ་ཁར་འབྲུག་ནང་འཁོད་ལས་བཟོ་སྐྲུན་འབད་དེ་ཡོད་པའི་བཟའ་འཐུང་དང་ཅ་ཆས་ཀྱི་རིགས་དེ་ལས་ལག་རྩལ་ལས་བརྟེན་ཏེ་བཟོ་མི་ཅ་ཆས་ཁག་མ་འདྲཝ་ཚུ་བརྙན་ཐུང་གི་ཐོག་ལས་སྦེ་འགྲེམས་སྟོན་འབད་ནི་ཨིན། ཉིནམ་དེ་བརྩི་སྲུང་འབད་དགོ་མི་དམིགས་ཡུལ་གཙོ་བོ་དེ་ཡང་སོ་ནམ་པ་དང་ཚོང་འབྲེལ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཁོང་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་ཚུ་ཡར་རྒྱས་གཏང་ནི་གི་དོན་ལུ་ཨིནམ་ལས་ང་ཡང་ཉིནམ་དེ་ཁར་བཅའ་མར་གཏོགས་དོ། ནངས་པ་ཡང་ཡང་བྱོན་གནང་། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6་ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་བཞུགས་སྒར་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་པོའི་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་འཕྲུལ་རིག་དང་གསར་གཏོད་ཀྱི་འགྲེམས་སྟོན་ལས་རིམ་ནང་ལུ་དབུ་བཞུགས་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་མ་ཎི་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན་མས། སྤ་རོ་ལུ་སྦེ་Operationalizing Gross National Happiness in Bhutan and Beyond ཟེར་མི་དོན་ཚན་དགུ་ལུ་གྲོས་འཛོམས་ལས་རིམ་ཅིག་ཚོགས་པའི་བསྒང་ར་འདུག། ད་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་ཨོ་རྒྱན་དབང་ཕྱུག་མཆོག་གིས་རྒྱལ་པོའི་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སྤྱི་ལོ་2025ལོའི་འཕྲུལ་རིག་དང་གསར་གཏོད་ཀྱི་འགྲེམས་སྟོན་ལས་རིམ་ནང་ལུ་དབུ་བཞུགས་མཛད་གནང་ནུག། ལས་རིམ་འདི་ནང་སྤྱི་དོན་ཁང་གསརཔ་ཅིག་གྲུབ་ཡོད་མི་འདི་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མདུན་ལུ་སྦེ་སྒོ་འབྱེད་འབད་མི་དང་འབྲེལ་མཐོ་རིམ་སློབ་གྲྭ་གི་ཁང་མིག་འདི་གི་སྐོར་ལས་3Dགི་གློག་བརྙན་ཅིག་བཟོ་ཡོད་མི་འདི་སྤྱན་ཞུ་ཕུལ་ནུག། ཏེ་ལས་རིམ་འདི་གི་དམིགས་ཡུལ་གཙོ་བོ་ར་འཛམ་གླིང་གི་སྟབས་མ་བདེཝ་དང་གདོང་ལེན་ཚུ་འཕྲུལ་རིག་ཚུ་བརྒྱུད་དེ་སེལ་ནི་གི་དོན་ལས་གསར་གཏོད་ཀྱི་ལས་འགུལ་ཚུ་འགྲེམས་སྟོན་འབད་ནི་གི་དོན་ལུ་ཨིན་མས། དེ་ནང་སིང་ག་པོར་ལུ་ཡོད་པའི་མཉམ་འབྲེལ་པ་ཚུ་དང་མཉམ་འབྲེལ་འབད་དེ་ཡུན་བརྟན་ཧི་མ་ལ་ཡའི་ཉ་གསོ་སྐྱོང་ལུ་རྒྱབ་སྐྱོར་འབད་ནི་གི་དོན་ལས་AIའཕྲུལ་རིག་གི་ཐབས་ལམ་ཚུ་ཡོདཔ་ཨིན་མས། ད་རུང་སློབ་ཕྲུག་ཚུ་གིས་AI དང་བོལོཀ་ཅེན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་གནམ་གྲུ་ཧེ་ལི་ཀོབ་ཊར་མཁོ་མངགས་འབད་ནི་གི་ལམ་ལུགས་དང་ས་ཆ་སྤྲོད་ལེན་གྱི་ལམ་ལུགས་དེ་ལས་སོ་ནམ་དང་ལོ་ཐོག་ཉེན་སྲུང་གི་རིམ་ལུགས་དང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་མཐུན་རྐྱེན་འཛིན་སྐྱོང་ལམ་ལུགས་དེ་བཟུམ་སྦེ་རྒྱལ་ཡོངས་འཕྲུལ་རིག་གི་ཚོགས་རྒྱན་ལམ་ལུགས་དང་རྒྱལ་ཡོངས་ས་ཆ་ལྷན་ཚོགས་དང་འབྲེལ་བའི་ལས་འགུལ་ཚུ་ཡང་འགྲེམས་སྟོན་འབད་ནུག། ཏེ་མི་དབང་མངའ་ཞབས་མཆོག་གིས་བཀའ་རྒྱ་གནང་མི་དང་བསྟུན་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་རྩ་གཞུང་གསརཔ་ཅིག་གཞི་བཙུགས་འབད་དེ་ཡོདཔ་ད་རྩ་གཞུང་དེ་ཡང་དུས་རབས་21པའི་གོང་འཕེལ་དང་གོ་སྐབས་ཚུ་དང་མཐུནམ་སྦེ་བཟོ་ཡོདཔ་ལས་འབྲུག་པའི་སློབ་ཕྲུག་ཚུ་གིས་རྒྱལ་སྤྱི་གི་གནས་ཚད་ཁར་དོ་འགྲན་འབད་ཚུགས་ནི་ཨིན་མས། དེ་དང་གཅིག་ཁར་རྩ་གཞུང་གསརཔ་ལྷབ་སྦྱང་འབད་མི་ཤོག་ཐེངས་དང་པའི་སློབ་ཕྲུག་ཚུ་དུས་ཅི་མཐར་འཁྱོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ཀུན་གསལ་ཕོ་བྲང་ལུ་ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་འདི་ཏེ་གྲོལ་གནང་བའི་གི་ཤུལ་མ་ཉིནམ་གསུམ་གྱི་རིང་མ་ཎི་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན་མས། གཞུང་གྲྭ་ཚང་དང་འཁྲིལཝ་ད་མ་ཎི་བཀའ་འབུམ་ཟེར་མི་འདི་ཆོས་རྒྱལ་སྲོང་བཙན་སྒམ་པོ་གི་བཀའ་འབུམ་སྤྱན་རས་གཟིགས་སྒྲུབ་སྐོར་དང་གཟུངས་སྔགས་ཨོཾ་མ་ཎི་པདྨེ་ཧཱུྃ་གི་གདམས་ངག་སྟོན་པའི་གི་གཞུང་ཅིག་ཨིན་ཟེར་བཤད་ཅི། སྤྱན་རས་གཟིགས་ཀྱི་གཟུངས་སྔགས་འདི་ཡང་དུས་རབས་12པ་དང་13པའི་བར་ན་ལུ་སྲོལ་གཏོད་འབད་ཡོད་པའི་ཡིད་ཆེས་བསྐྱེདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་མི་མང་ལུ་མ་ཎི་བཀའ་འབུམ་གྱི་ལྗགས་ལུང་གནང་མི་འདི་ད་རིས་འགོ་དང་པ་ཨིན་མས། ཁྲལ་གྱི་འཆར་གཞི་ཟེར་མི་འདི་ཁྲལ་ཉུང་སུ་སྦེ་སྤྲོད་ནི་གི་དོན་ལུ་ཏི་རུ་ཚུ་རིག་པ་གཡོག་བཀོལ་ཏེ་སྦེ་ཁྲིམས་མཐུན་གྱི་ཐབས་ལམ་སྟོན་མི་ལུ་གོཝ་ཨིན་མས། གནད་དོན་འདི་ཡང་རྒྱལ་ཡོངས་ཚོགས་འདུ་གིས་ལོ་ལྟར་བཞིན་དུ་གཏན་འཇགས་ཀྱི་དངུལ་གསོག་འཇོག་ལས་ཐོབ་པའི་སྐྱེད་འབུམ་གསུམ་ལས་ལྷག་མི་ལུ་ཁྲལ་བརྒྱ་ཆ་10བཀལ་ནི་སྦེ་ཆ་འཇོག་གནང་མི་གི་ཤུལ་མ་ཐོན་ཡོདཔ་ཨིན། ཏེ་འདི་དང་གཅིག་ཁར་ལུ་རྒྱལ་ཡོངས་ཚོགས་སྡེའི་འཐུས་མི་ཅིག་གིས་ཞུ་མི་ནང་ལུ་ཁྲལ་བཀལ་ནི་གི་ཚད་གཞི་འདི་ལོག་སྤྱོད་འབད་ནི་གི་ཉེན་ཁ་འདུག་ཟེར་ཨིན་མས། ཐད་ཁམས་ཅིག་ཁར་ཆ་འཇོག་གནང་མི་འབྲུག་གི་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མ་གིས་ལོ་ལྟར་བཞིན་དུ་གཏན་འཇགས་ཀྱི་དངུལ་གསོག་འཇོག་ལས་སྐྱེད་དངུལ་ཀྲམ་འབུམ་གསུམ་མ་ལང་མི་ཚུ་ལུ་ཁྲལ་མི་བཀལ་ནི་ཨིན་མས། ཨིན་རུང་དཔྱད་ཡིག་འདི་ད་རེས་རྒྱལ་ཡོངས་ཚོགས་སྡེ་ནང་ངོ་སྤྲོད་ཕུལ་བའི་སྐབས་བུམ་ཐང་གི་འཐུས་མི་གིས་ཚ་གྱང་ཡོད་ལུགས་ཚུ་ཞུ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་ཁྲལ་བཀལ་ནི་གི་ཚད་གཞི་དེ་དངུལ་ཀྲམ་འབུམ་གསུམ་སྦེ་བཞག་མི་ལུ་བརྟེན་མི་ཚུ་གིས་ཁྲལ་ལས་ཟུར་ནི་གི་དོན་ལས་ཏི་རུ་ཚུ་རྩིས་ཁྲ་ལེ་ཤ་སྦེ་བཟོ་སྟེ་མི་ངོམ་སོ་སོ་གི་མིང་ཐོག་ཁར་བཙུགས་སྲིད་ནི་མས་ཟེར་ཨིན་མས། དེ་བཟུམ་སྦེ་མི་ཚུ་གིས་ཡང་ཡོངས་འབྲེལ་ནང་ལས་ཕར་དེ་བཟུམ་གྱི་གནད་དོན་ཚུ་བཤདཔ་ཨིན་མས། དེ་ནང་ལུ་ཏེ་ད་ནངས་པ་གནངས་ཚེ་ཚུལ་མིན་གྱི་ལཱ་འདི་ཚུ་ཡང་མི་ཐོན་ག་ཟེར་མི་ཅིག། ག་ཅི་སྨོ་ཟེར་བ་ཅིན་ད་འོང་འབབ་འབུམ་གསུམ་དེ་ཅིག་སྦེ་བཞག་སྦེ་འབད་བ་ཅིན་ནངས་པ་གནངས་ཚེ་ཕིགསི་ཌི་པོ་ཟིཊ་འདི་ནང་ལུ་འབུམ་གསུམ་ལས་ཡར་ད་ཏེ་མ་འགྱོ་ནི་གི་ཕིགསི་ཌི་པོ་ཟིཊ་ང་བཅས་ར་གི་ཏི་རུ་འདི་ཕར་གསོག་འཇོག་འདི་ཨ་ནེམ་ཅིག་འབད་ནི་གི་ཉེན་ཁ་གནམ་མེད་ས་མེད་ར་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་མི་རང་ང་བཟུམ་ཅིག་ལུ་ཏི་རུ་ས་ཡ་10་དེ་ཅིག་ཡོད་འབད་བ་ཅིན་ནངས་པ་གནངས་ཚེ་རོགས་ཁོ་ར་གི་ཨམ་སྲུ་ལུ་ས་ཡ་ལྔ་ངེ་གི་མིང་ནང་བཞག། ས་ཡ་ལྔ་ཁོ་གི་མིང་མོ་ར་གི་མིང་ནང་བཞག་ཞིནམ་ལས་སྦེ་དེ་ལས་འོང་འབབ་འདི་འབུམ་གསུམ་དེ་ཅིག་ལུ་ཏེ་བཞག་ནི་གི་ཉེན་ཁ་འདི་ཚུ་མཐོངམ་མས། ཨ་ནི་འདི་ཚུ་གདོང་ལེན་འབད་ནི་གི་ཐབས་བྱུས་ཐབས་ལམ་འདི་ཚུ་ག་དེ་སྦེ་ར་སྟོན་ཏེ་ཡོད་ག་ཟེར་བ། ཨིན་རུང་དངུལ་རྩིས་བློན་པོ་གིས་ཞུ་མི་ནང་གནད་དོན་འདི་ཁྲིམས་མཐུན་ཨིནམ་ལས་དེ་ལུ་ཁྲལ་གྱི་འཆར་གཞི་ཟེར་སླབ་དོ་ཡོདཔ་ཨིན་མས། དེ་མ་ཚད་དེ་བཟུམ་གྱི་སྲོལ་འདི་འཛམ་གླིང་ནང་ར་ཡོངས་གྲགས་ཡོད་ཟེར་ཨིན་མས། ཊེགསི་པི་ལེ་ནིང་འདི་ཁྲིམས་མཐུན་འབད་བ་ཅིན་ཊེགསི་པི་ལེ་ནིང་འདི་ཨ་ནི་ལུ་ང་བཅས་ག་ནི་སླབ་མི་ཆོག་ཞུ་ནི་ལགས། ག་དེམ་ཅིག་སྦེ་ད་ཁྱོད་ར་གི་འབུམ་ད་ཅི་ཞུ་ཡི་ང་གིས་འབུམ་46་དེ་ཅིག་ཡོད་པ་ཅིན་ཏེ་འབུམ་གསུམ་དེ་ཅིག་ཐོབ་ནི་མས། ཨ་ནི་ལུ་ཁྲལ་མི་ཕོག་ཟེར། ཨ་ནི་བ་ལྷག་སྟེ་ད་རུང་ཡོད་པ་ཅིན་ད་ཨམ་སྲུ་གི་མིང་ནང་འབུམ་46། ཨ་ལུ་གི་མིང་ནང་འབུམ་46། ཨ་ནི་ཚུ་འདི་འབད་རུང་ཡང་ཨ་ནི་འདི་ད་ཁྲིམས་མཐུན་མེན་པས། ཁྲིམས་དང་མ་མཐུན་མེན་པས་ཞུ་ནི་ལགས། This is tax planning. It is completely illegal, legal. གཞན་ཁར་འབད་རུང་ཡང་ཨ་ནེ་སྦེ་ར་འབདཝ་མས་ཞུ། ཏེ་རྒྱལ་ཡོངས་ཚོགས་སྡེ་གི་དཔྱད་ཡིག་འདི་བསྐྱར་ཞིབ་འབད་དེ་ཤུལ་མའི་ཉིནམ་ཚུ་ནང་གསུང་གྲོས་གནང་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་སྟབས་གཅིག་ཁར་ལུ་ཁག་ཆེ་བའི་གི་ཁྲལ་གྱི་དཔྱད་ཡིག་གསུམ་མགྱོགས་སུ་ཅིག་སྦེ་གསུང་གྲོས་གནང་དགོཔ་ཐོན་མི་གི་ཐད་ཁར་ཚ་གྱང་ཡོད་ལུགས་སུ་ཞུ་ཡོདཔ་ཨིན། ཚོགས་ཆུང་དེ་ལུ་ཏེ་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་འདི་བསྐྱར་ཞིབ་འབད་ནི་གི་འགན་ཁུར་སྤྲོད་ཡོདཔ་ལས་དུས་ཚོད་ལངམ་སྦེ་མེད་མི་ལུ་བརྟེན་བསྐྱར་ཞིབ་ལེགས་ཤོམ་སྦེ་འབད་ནི་དང་མི་མང་གི་བསམ་འཆར་ཚུ་བསྡུ་མི་ཚུགས་ནི་མས་ཟེར་ཨིན་མས། དངུལ་རྩིས་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་ནང་འབྲུག་གི་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་2025་ཅན་མ་འདི་ངོ་སྤྲོད་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་འདི་ཁ་ཙ་ཆ་འཇོག་གནང་ཡོདཔ་ཨིན་མས། ད་རུང་ཅ་ཆས་དང་ཞབས་ཏོག་ཁྲལ་གྱི་དཔྱད་ཡིག་དང་ནང་འདྲེན་ཁྲལ་གྱི་དཔྱད་ཡིག་འདི་ཡང་རྒྱལ་ཡོངས་ཚོགས་སྡེ་གིས་བསྐྱར་ཞིབ་གནང་པའི་བསྒང་ར་འདུག། བཅའ་ཁྲིམས་གཅིག་བ་གཅིག་སྡུག་དྲགས་གཅིག་བ་གཅིག་དོན་ཟབ་དྲགས་རྒྱ་ཆེ་བ་འབདཝ་ད་ལུ་ཏེ་གསུང་གྲོས་གནང་ནི་གི་གོ་སྐབས་འདི་གནམ་མེད་ས་མེད་དུས་ཡུན་ཐུང་ཀུ་ཅིག་ནང་ལུ་འབད་ནི་འདི་གིས་མི་སེར་རེ་རེ་བཞིན་དུ་གི་བསམ་འཆར་འདི་ཚུ་ག་དེ་སྦེ་ཚུད་ཚུགས་ག། ཁྲལ་གྱི་ནང་ལུ་ངོ་སྤྲོད་ཅིག་འབད་དེ་གིས་སྦེ་ཏེ་རོགས་ཚོགས་ཆུང་ལུ་སྤྲོད། ཚོགས་ཆུང་གིས་འབད་དེ་འབད་རུང་ཏེ་ད་ཁ་ཙ་ཏེ་འོང་འབབ་ཀྱི་ཁ་ཐུག་ལས་ངོ་སྤྲོད་ཅིག་འབད་ཞིནམ་ལས་ཏེ་ཁོང་གིས་ལཱ་འགན་འདི་གནངམ་ད་ལུ་ཏེ་ཕྱི་རུམ་ཅིག་ལུ་ལུས་སོ་ཡི་ཟེར་ལགས། ཏེ་ད་རིས་འབད་བ་ཅིན་ཧིབ་མེད་ང་བཅས་ཀྱིས་ར་དེ་ནང་ལུ་ལེགས་ཤོམ་ཅིག་སྦེ་ཏེ་གོ་བ་ཅིག་ལེན་མ་ཚུགསཔ་སྦེ་ཡར་སོངམ་ད་ལུ་ད་རུང་དེ་ནང་ལུ་རྒྱབ་སྐྱོར་ཅིག་ཕུལ་སྦེ་འགྱོ་དགོཔ་ད་དེ་གིས་ག་དེ་སྦེ་ཕན་ཐོགས་ཚུགས་ག་མནོ་བའི་གི་ད་ཚ་གྱང་ཅིག་སྦོམ་སྦེ་ར་ལང་ཅི་ཟེར་ལགས། གཞན་སྡེ་བཞི་གི་སང་ཕོད་ལས་འགོ་བཙུགས་ནི་འབད་བ་ཅིན་དུས་ཅི་ཟླཝ་དྲུག་དེ་ཅིག་ང་བཅས་ལུ་ལེགས་ཤོམ་སྦེ་དང་པ་ཡར་རྒྱལ་ཡོངས་ཚོགས་སྡེ་ནང་གསུང་གྲོས་གནང་ཞིནམ་ལས་ང་བཅས་ལུ་ཚར་གཅིག་གོ་སྐབས་ཅིག་ལེགས་ཤོམ་སྦེ་གནང་། ང་བཅས་ཀྱི་འབྲེལ་བ་ཡོད་པའི་གི་ཏེ་ལས་ཁུངས་ལྷན་ཁག་དེ་ལས་གཞན་མི་སྤྱིར་བཏང་གི་ཡང་ན་ཏེ་ཨ་ནི་དང་འབྲེལ་བའི་གི་ཚོང་པ་འདི་ཚུ་འདུག། ཚོང་རྐྱབ་མི་འདི་ཚུ་འདུག། སྤྱིར་བཏང་གི་ག་ར་དང་གཅིག་ཁར་ཏེ་ཨ་ནཱ་བཙུགས་ཏེ་ལེ་ཤ་ཅིག་འདུག་པ་ལགས། ཨ་ནི་ཚུ་དང་གཅིག་ཁར་གསུང་གྲོས་གནང་དགོ་པའི་གི་ཏེ་ནེམ་ཅིག་མཇལཝ་མས་ཟེར་ཞུ་ནི་ལགས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་གསུང་གྲོས་འདི་ཡུན་འགྱངས་སྦེ་ལུས་པ་ཅིན་གྲོས་ཆོད་ཚུ་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། མ་ནི་བིལ་འདི་གཞན་མི་གི་ཅིག་དང་མ་འདྲ་མི་ཅིག་འདི་ང་བཅས་ད་གནམ་མེད་ས་མེད་དུས་ཚོད་ཤར་བ་ཅིན་དེ་ལས་རླུང་བཟུང་མས་པ་ལགས། དེ་ལས་ད་ལུ་ང་བཅས་ག་ར་མཁྱེན་མས། ང་ལས་འོང་དེ་ལེ་ཤ་ལུ་ཨ་ནི་ད་ལོ་བི་གུ་རུབ་འདི་ལེ་ཤ་འོང་དེ་པ་ལགས། མ་པ་ཁྲལ་སེལ་ག་ལས་ད་ཁྲལ་ཕབ་སི་མ་གཏོགས་ད་ཁྲལ་བཀལ་ན་ཨ་ནི་སེལ་དགོ་ཟེར་མི་གནམ་མེད་ས་མེད་མི་འོང་མས་པ་ལགས། མི་དམངས་དངུལ་རྩིས་འཕྲི་སྣོན་བཅའ་ཁྲིམས་2012་ཅན་མ་དང་འཁྲིལཝ་ད་ཏི་རུ་དང་ཡང་ན་དངུལ་འབྲེལ་གྱི་དཔྱད་ཡིག་འདི་ཉིན་གྲངས་ལྔ་གི་ནང་འཁོད་ལུ་རྒྱལ་ཡོངས་ཚོགས་འདུ་ལུ་བཏང་དགོཔ་སྦེ་ཨིན་མས། ཏེ་ག་དེམ་ཅིག་སྦེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་མ་གྲུབ་པ་དང་ཡང་ན་ལོག་མ་བཏང་པ་ཅིན་དཔྱད་ཡིག་འདི་ཆ་འཇོག་གྲུབ་པའི་ཁོངས་སུ་བརྩི་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་ནང་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་གྱིས་ཞུ་མི་ནང་ལུ་རྒྱལ་ཡོངས་ཚོགས་འདུའི་ཧོངས་ལས་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་དང་ནང་འདྲེན་ཁྲལ་གྱི་དཔྱད་ཡིག་དེ་ལས་འོང་འབབ་ཁྲལ་གྱི་དཔྱད་ཡིག་ཚུ་སང་ཕོད་སྤྱི་ཟླ་དང་པའི་གི་ནང་ལས་བསྟར་སྤྱོད་འབད་ནི་སྦེ་ཐག་བཅད་མི་ལུ་ཚ་གྱང་ཡོད་ཟེར་ཨིན་མས། དེ་ཡང་འཐུས་མི་དེ་གིས་ཞུ་མི་ནང་ལུ་གྲོས་ཐག་དེ་སྦེ་བཅད་མི་དེ་མི་དམངས་དངུལ་རྩིས་འཕྲི་སྣོན་བཅའ་ཁྲིམས་2012ཅན་མི་གི་དོན་ཚན་46པའི་གི་ཁ་པ་ལས་འགལ་བ་འགྱོཝ་མས་ཟེར་ཨིན་མས། ཏེ་དོན་ཚན་འདི་དང་འཁྲིལཝ་ད་ལུ་ཁྲལ་གང་རུང་བཀལ་ནི་དང་ཡང་ན་ཡར་སེང་འབད་ནི་ཡང་ན་ད་རེས་ཡོད་པའི་གི་ཁྲལ་ཆག་མི་དང་མར་ཕབ་ཡང་ན་དགོངས་ཡངས་བཞག་ནི་ཚུ་སྤྱི་ཚོགས་ཀྱི་ཁྲིམས་སྦེ་ཆ་འཇོག་གྲུབ་སའི་རྒྱལ་ཡོངས་ཚོགས་འདུ་ནང་ལུ་འགོ་ཐོག་བཙུགས་པའི་གི་ཚེས་གྲངས་ལས་བསྟར་སྤྱོད་འབད་དགོ་ཟེར་བཀོད་དེ་སྦེ་འདུག། མི་དམངས་དངུལ་རྩིས་འཕྲི་སྣོན་བཅའ་ཡིག་46བཅའ་པ་དང་འཁྲིལ་བ་ཅིན་ད་ཨ་ནི་བཟུམ་ཏི་རུ་དང་དངུལ་གླིང་གི་བཅའ་ཡིག་ཨིན་པ་ཅིན་ང་བཅས་ར་ཨ་ནི་སྤྱི་ཚོགས་ཀྱི་ད་རེས་ཞུ་རིམ་ནང་ར་ཆ་འཇོག་གྲུབ་དགོ་ཟེར་འདུག་པ་ལགས། རྒྱལ་ཡོངས་ཚོགས་འདུ་གི་ཧོངས་ལས་དགོངས་དོན་འདི་46ཁ་པ་གི་ནང་ལུ་ཁོང་གིས་འདི་ནང་ལུ་ཆ་མ་བཞག་པར་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་དུས་ཚོད་ཅིག་དགོ་པས། མི་སེར་དང་རྒྱལ་ཁབ་ལུ་ཕན་རླབས་ཆེ་ནི་མས་ཟེར་བ་ཅིན་ཏེ་ང་བཅས་ར་གིས་ད་དགོངས་དོན་46བཅའ་པ་འདི་ང་བཅས་ར་གིས་ག་དེ་སྦེ་ངོས་ལེན་ནི་ཨིན་ན་ཟེར་ཐུགས་བསམ་ཅིག་བཞེས་དགོ་པས་ཟེར་ཞུ་ནི་སྦེ་ཨིན། ད་མ་པ་ང་བཅས་ར་ཚོགས་མི་ཡོངས་ཀྱིས་ཏེ་མཁྱེན་ནི་འདི་མཁྱེན། ཧེ་མ་ཡང་དེ་སྦེ་ཡར་སོ་ཡི་ཟེར། དེ་འབདཝ་ད་ལུ་ཧེ་མ་དང་ད་རེས་ཀྱི་ནང་ལུ་ཁྱད་པར་ཡོད་ཟེར་ཞུ་ནི་སྦེ་ཨིན། ད་རེས་ཀྱི་ནང་ལུ་ཏི་རུ་ཡང་ན་དངུལ་གླིང་གི་བཅའ་ཡིག་གསུམ་གསུམ་རེ་གཅིག་ཁར་སྦེ་འགྱོ་སྟེ་སྦེ་འོངམ་ད་ལུ་བུང་བཏང་ས་གི་ས་གོ་མེད། ཉམས་ཆུང་གྲོས་བསྟུན་འབད་ས་གི་ས་གོ་ཅིག་མེད། འབདཝ་ད་དེ་གིས་ག་དེ་སྦེ་ཟེར་མི་དེ་གིས་མི་སེར་དང་རྒྱལ་ཁབ་ལུ་ཕན་རླབས་ཆེ་ག་ཟེར། ཡོངས་ཚོགས་འདུ་གིས་ད་རེས་མོས་མཐུན་གྱི་སྒོ་ལས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་སྒྱུར་དགོངས་ཡངས་ཀྱི་གན་རྒྱ་འདི་ཆ་འཇོག་གནང་ཡོདཔ་ཨིན། དེ་ཡང་ཚོགས་ཁང་ནང་ལུ་འཐུས་མི་41བཞུགས་མི་ག་ར་གིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། ད་ལས་ཕར་གན་རྒྱ་འདི་བསྐྱར་ཞིབ་ཀྱི་དོན་ལུ་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། ཏེ་གན་རྒྱ་འདི་སང་ཕོད་སྤྱི་ཟླ་དང་པའི་གི་ནང་ལས་ལག་ལེན་འཐབ་ཚུགས་པའི་གི་དམིགས་གཏད་བསྐྱེད་དོ་ཡོདཔ་ད་གན་རྒྱ་འདི་ལས་བརྟེན་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཐོན་སྐྱེད་ཚུ་ཅ་དམ་གྱི་ཁྲལ་བཏང་མ་དགོ་པར་ཚོང་འབྲེལ་འཐབ་ཚུགས་ནི་ཨིན་མས། སྤ་རོ་དུང་དཀར་རྫོང་ནང་སྦེ་Operationalizing Gross National Happiness in Bhutan and Beyond ཟེར་མི་དོན་ཚན་གུ་ལུ་ཉིནམ་གཉིས་ཀྱི་གྲོས་འཛོམས་ཅིག་འགོ་བཙུགས་ནུག། ཏེ་ལས་རིམ་འདི་ནང་ལུ་འབྲུག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཚུ་ལག་ལེན་འཐབ་ཚུགསཔ་སྦེ་བཟོ་སྟེ་སྦེ་འཛམ་གླིང་ནང་ལུ་དཔེ་སྟོན་གྱི་གོང་འཕེལ་ཅིག་སྦེ་ཆ་བཞག་ཚུགསཔ་སྦེ་བཟོ་ནི་གི་ཐད་ཁར་གྲོས་བསྡུར་ཚུ་འབད་དོ་ཡོདཔ་ཨིན་མས། གྲོས་འཛོམས་འདི་ཡང་མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གི་སྐྱབས་འཛིན་འོག་ལུ་འགོ་འདྲེན་འཐབ་ཨིན་མས། གྲོས་འཛོམས་འདི་ཏཱ་ར་ཡ་ན་གཞི་ཚོགས་དང་Georgetown Institute of Open and Advanced Studies ཟེར་མི་གཙུག་སྡེ་གི་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་ཨི་ནོ་ཊེཀ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་འཛམ་གླིང་ནང་འཁོད་ལས་ཆོས་སྡེ་འགོ་ཁྲིདཔ་དང་སྲིད་བྱུས་བརྩམ་མི་དེ་ལས་ཞིབ་འཚོལ་འབད་མི་དང་འཕྲུལ་རིག་མཁས་མཆོག་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། As we navigate the digital age, the opportunity to scale these successes is at hand. Scaling, however, is not about simple replication, it's about amplification. It means enabling communities to discover their own path to transformation while staying connected to a larger movement that balances people and the planet. གྲོས་འཛོམས་འདི་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རུ་ཁག་དབྱེ་ཚན་གྱི་དཔེ་སྟོན་བཟོ་བཀོད་འདི་སྒོ་འབྱེད་མཛད་གནང་ནུག། ཏེ་དཔེ་སྟོན་འདི་གིས་མི་སྡེ་འདི་རང་མགོ་རང་འདྲོངས་དང་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལས་ཆོས་དང་དཔལ་འབྱོར་དེ་ལས་ཐབས་དང་ཤེས་རབ་ཚུ་མཉམ་འབྲེལ་འབདཝ་ཨིན་མས། དེ་དང་གཅིག་ཁར་ད་རེས་ཀྱི་གྲོས་འཛོམས་ནང་ས་གནས་གཞུང་སྐྱོང་དང་ཁྲོམ་ཚོགས་འཆར་གཞི་དེ་ལས་མ་དངུལ་དང་འབྲེལ་བའི་གསར་གཏོད་བརྒྱུད་དེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟེ་བ་ཚུ་སྒྲུབ་ནི་ལུ་ག་དེ་སྦེ་ར་ལྷན་ཐབས་འབད་དོ་ཡོད་ག་གི་སྐོར་ལས་གྲོས་བསྡུར་འབད་ནུག། ད་རུང་གསལ་བཤད་འབད་མི་ཚུ་གིས་འཛམ་གླིང་ནང་གོང་འཕེལ་གྱི་འགྱུར་བའི་དོན་ལས་ཤེས་རིག་དང་དྲན་ཤེས་དེ་ལས་ཆོས་ཀྱི་ལྟ་བ་ཚུ་བརྒྱུད་དེ་མི་གི་མནོ་ལུགས་ཚུ་བསྒྱུར་བཅོས་འབད་དགོཔ་ཁག་ཆེ་བའི་སྐོར་ལས་ཡང་གྲོས་བསྡུར་འབད་ནུག། དེ་བཟུམ་སྦེ་ཏཱ་ར་ཡ་ན་གཞི་ཚོགས་ཀྱིས་ཡང་ཧེ་མའི་ལོ་ཁལ་ལྷགཔ་ཅིག་གི་རིང་བློ་གཏད་དང་བྱམས་སྙིང་རྗེ་དེ་ལས་ས་གནས་ཀྱི་འགོ་ཁྲིདཔ་ཚུ་བརྒྱུད་དེ་གྲོང་གསེབ་ཀྱི་མི་སྡེ་ཚུ་ནང་རྒྱབ་སྐྱོར་ཚུ་འབད་མི་ལས་བརྟེན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟེ་བ་སྒྲུབ་ནི་ནང་ཕན་ཐོགས་ཡོད་པའི་སྐོར་ལས་ཡང་བཤད་ཡོདཔ་ཨིན་མས། ཏེ་ནངས་པ་ཉིནམ་གཉིས་པའི་ལས་རིམ་ནང་ཤེས་རིག་དང་སྐྱེ་ལྡན་གནས་སྟངས་དེ་ལས་འཕྲུལ་རིག་ཚུ་གི་སྐོར་ལས་གྲོས་བསྡུར་འབད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གྲོང་གསེབ་ནང་ལུ་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་པདྨ་དགའ་ཚལ་ཛམ་བྷ་ལ་སྒོ་ནོར་མཉམ་ལས་ཚོགས་པའི་གི་འཐུས་མི་ཚུ་ལུ་ཤ་མུ་གི་ལཱ་འབད་ཐངས་ཀྱི་སྦྱོང་བརྡར་ཅིག་བྱིན་ནུག། ཏེ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ཏེ་ལས་རིམ་གྱིས་རྒྱབ་སྐྱོར་འབད་མི་སྦྱོང་བརྡར་ལས་རིམ་འདི་གིས་མི་སེར་ཚུ་ལུ་རིག་རྩལ་ཡར་དྲག་གཏང་ནི་དང་འོང་འབབ་ཚུ་བཟོ་ནི་ནང་ལུ་ཕན་ཐོགས་པའི་གི་རེ་བ་འདུག། ཉིནམ་གསུམ་གྱི་རིང་འགོ་འདྲེན་འཐབ་མི་སྦྱོང་བརྡར་འདི་ནང་ཛམ་བྷ་ལ་སྒོ་ནོར་མཉམ་ལས་ཚོགས་པའི་འཐུས་མི་30མ་ལངམ་ཅིག་གིས་གྲལ་ཁར་གཏོགས་ནུག། དེའི་སྒང་ཁོང་ཆ་ཁྱབ་ལུ་ཤུལ་ལས་ཤ་མུ་གི་ལཱ་ཚུ་འབད་ཚུགསཔ་བཟོ་ནི་གི་དོན་ལུ་ལག་ལེན་དངོས་བསྟར་གྱི་སྦྱོང་བརྡར་དང་རིག་རྩལ་མ་འདྲཝ་ཚུ་སྟོན་བྱིན་ཡོདཔ་ཨིན་མས། ཛམ་བྷ་ལ་གི་སྡེ་ཚན་ནང་ལུ་ནོར་གྱི་གསོ་སྐྱོང་དང་དེ་གི་ཁ་སྐོང་ནང་ལུ་ནཱ་རོ་ནཱ་སོ་ནམ་ལྷན་ཁག་གིས་སྦེ་ང་བཅས་ལུ་ནཱ་རྒྱབ་སྐྱོར་དེ་བཟུམ་གྱི་ཤ་མུ་བཙུགས་ནི་གི་རྒྱབ་སྐྱོར་གནང་སྦེ་ད་ལུ་ཧེང་སྐལ་ར་ཕན་ཐོགས་ནི་གི་ཅིག་མས་ཞུ་དོ། སྦྱོང་བརྡར་གནང་མཁན་ཁ་ཡི་གནམ་མེད་ས་མེད་ལེགས་པོ་ལགས་ཞུ། སྦྱོང་བརྡར་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། ང་བཅས་ཀྱིས་ལྕང་ལཱ་ཡང་འབད་དོ་ཡོདཔ་ལས་ཤ་མུ་གི་ལཱ་འབད་བའི་སྐབས་སྲུང་མ་ཚུ་རོགས་ལས་ཉོ་མི་དགོ་ནི་མས། ང་བཅས་ཀྱི་སྒོ་ནོར་གྱི་ལཱ་འདི་ལེགས་ཤོམ་འགྱོ་མ་བཏུབ་པ་ཅིན་འོང་འབབ་བཟོ་ནི་གི་དོན་ལུ་ཤ་མུ་གི་ལཱ་འདི་འབད་ཚུགས་ནི་མས། སྦྱོང་བརྡར་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ཏེ་སྦྱོང་བརྡར་འདིའི་ནང་ཁྱད་རིག་གི་རྒྱབ་སྐྱོར་ཚུ་བཀྲ་ཤིས་སྒང་ཁང་དམར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གི་ཤ་མུ་སྡེ་ཚན་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་བོ་ལི་བོལ་སྡེ་ཚན་ཅིག་མེདཔ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་ཚར་གཅིག་ར་གྲལ་ཁར་མ་གཏོགསཔ་ཨིན་མས། ཏེ་ཨིན་རུང་འབྲུག་རྒྱལ་ཁབ་ཀྱིས་འཕྲལ་ཁམས་ཅིག་ཁར་ལུ་རྒྱལ་སྤྱིའི་མཐུན་འབྲེལ་གྱི་རྩེད་འགྲན་ཅིག་ནང་ལུ་འགོ་དང་པ་དོ་འགྲན་འབད་མི་དང་འབྲེལ་འབྲུག་བོ་ལི་བོལ་ཚོགས་པ་གིས་རྒྱལ་ཡོངས་ཀྱི་སྡེ་ཚན་ཅིག་བཟོ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་འགྲན་བསྡུར་ལས་རིམ་ཚུ་ནང་གྲལ་ཁར་གཏོགས་ནིའི་དོན་ལས་འབྲུག་བོ་ལི་བོལ་ཚོགས་པ་ནང་རྒྱལ་ཡོངས་ཀྱི་སྡེ་ཚན་ཅིག་མེདཔ་ཨིན་མས། ཨིན་རུང་མགྱོགས་པ་ར་རྒྱལ་ཡོངས་སྡེ་ཚན་ཅིག་བཟོ་ནིའི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ན་ཧིང་ཚོགས་པ་གིས་རྒྱལ་ཡོངས་ཀྱི་རྩེད་འགྲན་པ་ཚུ་གདམ་འཐུ་འབད་ནིའི་དོན་ལུ་སློབ་གྲྭ་ཁག་དང་སྡེ་ཚན་གྱི་འགྲན་བསྡུར་ལས་རིམ་ཚུ་འགོ་འདྲེན་འཐབ་མི་ལས་སྐྱེས་ལོ་19མན་ཆད་ཀྱི་རྩེད་འགྲན་པ་14གདམ་འཐུ་འབད་ནུག། ཁོང་རྩེད་འགྲན་པ་ཚུ་ལུ་ཉམས་མྱོང་ཐོབ་ནིའི་དོན་ལུ་འབྲུག་བོ་ལི་བོལ་ཚོགས་པ་གིས་སི་ཀིམ་བོ་ལི་བོལ་ཚོགས་པ་གི་སྐྱེས་ལོ་20མན་ཆད་ཀྱི་སྡེ་ཚན་དང་ལྕང་གླིང་མའི་ཐང་ལུ་སྦེ་ཁ་ཙ་ཁ་ཉིནམ་མཐུན་ལམ་གྱི་འགྲན་བསྡུར་ཅིག་འགོ་དང་པ་འགོ་འདྲེན་འཐབ་ནུག། དེ་སྒང་འབྲུག་པའི་སྡེ་ཚན་འདི་ཕམ་སོཔ་ཨིན་རུང་ཚོགས་པ་དང་འཁྲིལཝ་ད་ཁོང་རྩེད་འགྲན་པ་ཆ་ཁྱབ་ཀྱིས་མ་བཏུབ་བཏུབ་སྦེ་ར་དོ་འགྲན་འབད་ཡི་ཟེར་བཤད་ཅི། འབྲུག་པའི་སྡེ་ཚན་ནང་ཆུང་ཤོས་ར་སྤུ་ན་ཁ་ལས་སྐྱེས་ལོ་16ལང་མི་ཚེ་རིང་འབྲུག་པ་ཨིན་མས། ད་རེས་ཁོ་ར་མོ་ཏི་ཐང་འབྲིང་རིམ་སློབ་གྲྭ་གོང་མ་ནང་སློབ་རིམ་11པའི་ནང་ལྷབ་དོ་ཡོདཔ་ད་ཁོ་གིས་སྤྱི་ལོ་2024ལོའི་ཀ་ཝ་བིཆ་བོ་ལི་བོལ་གྱི་འགྲན་བསྡུར་ནང་དོ་འགྲན་འབད་ནུག། ད་ལྟོ་རྩེད་མི་འདི་ང་བཅས་ཨ་ནི་ཡར་བ་ལས་སྦོམ་འགྱོ་སྟེ་ཡར་སི་ནི་ཡར་ཊིམ་སྨོ་ལགས། ཨ་ནཱ་རྩེད་ནི་གི་དོན་ལས་ཨིན་པས་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཡུ་20ཚུ་གིས་ཨ་ནི་སྦེ་ལེགས་ཤོམ་སྦེ་རྩེད་ཚུགསཔ་ད་འདི་ང་ཉེ་རང་སྦོམ་མེད་ལགས། དེ་ལས་སྡེ་ཚན་འདི་ནང་རྒས་ཤོས་ར་གཞལམ་སྒང་ལས་སྐྱེས་ལོ་20ལང་མི་རྡོ་རྗེ་དཔལ་འབྱོར་ཨིན་མས། ཁོ་གིས་རྒྱལ་ཡོངས་ཀྱི་སྡེ་ཚན་ནང་མ་འཛུལ་བའི་ཧེ་མ་འགྲན་བསྡུར་ལས་རིམ་ཚུ་ནང་གྲལ་ཁར་གཏོགས་ཡོདཔ་སྦེ་བཤད་ཅི། ནེ་ཤ་ནཱལ་ཊིམ་ནང་ལས་སེ་ལེཀཊ་འགྱོ་ཨ་ནི་འབདཝ་ད་ལུ་སེམས་འདི་དགའ་ཡི་ལགས་ང་བཅས་ར། ནང་སེམས་ལས་ར་དགའ་ཡི་ལགས། ག་ཅི་ཟེར་བ་ཅིན་ང་བཅས་ར་གི་ད་རྒྱལ་ཁབ་འདི་ང་བཅས་ར་གིས་ཨ་ནི་འབད་ཚུགས་ཡོད་པ་ལགས། རེ་པི་རི་ཛེནཊ་འབད་འོང་པ་ལགས་ང་བཅས་ར་གིས། ད་ཨ་ནི་འདི་རྒྱལ་ཁབ་འདི་རེ་པི་རི་ཛེནཊ་འབདཝ་ད་ང་བཅས་ར་ལས་ཨ་ཙི་ཨ་ནི་བློ་སྤོབས་ཅིག་བྱིན་མས་ལགས། འབྲུག་བོ་ལི་བོལ་ཚོགས་པ་དང་འཁྲིལཝ་ད་དེ་བཟུམ་མའི་འགྲན་བསྡུར་ལས་རིམ་ཚུ་ལས་བརྟེན་ན་གཞོན་རྩེད་འགྲན་པ་ཚུ་ལུ་ཉམས་མྱོང་ཐོབ་ཚུགས་ཟེར་བཤད་ཅི། ད་རེས་ཀྱི་ནང་འབད་བ་ཅིན་སྡེ་ཚན་ནང་ལུ་བཅའ་མར་གཏོགས་མི་མི་ངོམ་ག་ར་ཏེ་སྐྱེས་ལོ་འབད་བ་ཅིན་སྐྱེས་ལོ་20ལས་འོག་ལུ་ཨིན་ཟེར་ཞུ་ནི་ལགས། ཨ་ནི་སྡེ་ཚན་འདི་ནང་ལས་སྦེ་ཁོང་ནང་ལས་ལོ་20ལས་21 22 23སྦེ་འགྱོ་བའི་སྒང་ལས་ཏེ་དེ་ནང་ལས་སྦེ་ང་བཅས་ར་རྒྱལ་ཁབ་ཀྱི་སྡེ་ཚན་དུས་རེ་རེ་ཅིག་ལོ་གསུམ་བཞི་དེ་ཅིག་གི་རྒྱབ་ལས་ཏེ་སྒྲིང་སྒྲི་སྦེ་ར་ཐོན་ཚུགས་ནི་མས་ཟེར་ཨ་ནི་ལུ་དམིགས་ཏེ་ཨིན་ཟེར་ཞུ་ནི་ལགས། ཚོགས་པ་གིས་རྩེད་འགྲན་པ་ལྕོགས་གྲུབ་ཡོད་མི་ཚུ་ཐོབ་ནིའི་དོན་ལུ་སློབ་གྲྭ་ཚུ་ནང་ལས་ཕར་ལྟ་རྟོག་ནང་འགྱོ་དོ་ཡོདཔ་ད་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་སྡེ་ཚན་སྒྲིང་སྒྲི་ཅིག་བཟོ་ནིའི་དོན་ལུ་ཚོགས་པ་གིས་ཤུལ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་དང་རྩེད་འགྲན་པ་ཚུ་ལུ་སྦྱོང་བརྡར་ཚུ་བྱིན་ནི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སིང་ག་པོར་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་གི་སྡེ་ཚན་འདི་ཅའི་ནིས་ཊའི་པེ་གི་སྡེ་ཚན་ལས་ཀུ་147དང་152སྦེ་ཕམ་སོ་ནུག། ཏེ་ཕོ་སྐྱེས་དང་ཨམ་སྲུ་ལ་བསྲེས་ཏེ་སྦེ་རྩེད་འགྲན་འབད་མི་ཀམ་པའུནཌ་གི་དབྱེ་ཁག་ནང་ལུ་སྡེ་ཚན་13གྱི་གྲས་ལས་འབྲུག་པའི་གི་སྡེ་ཚན་འདི་ཏེ་གནས་རིམ་དགུ་པའི་གི་ནང་ལུ་ཚུད་ཡོདཔ་ཨིན་མས། འགྲན་བསྡུར་འདི་ནང་ལུ་འབྲུག་པའི་གི་མདའ་རྩེདཔ་ཚུ་གིས་ངོ་རྐྱང་དང་སྡེ་ཚན་གྱི་དབྱེ་ཁག་གཉིས་ཆ་ར་གི་ནང་ལུ་རྩེད་འགྲན་ཚུ་དོ་འགྲན་ཅན་ཅིག་སྦེ་ར་འབད་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་རྒྱལ་ཁབ་20ནང་ལས་མདའ་རྩེདཔ་200ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཉིནམ་ལྔ་གི་འགྲན་བསྡུར་འདི་ཡང་ནངས་པ་མཇུག་བསྡུ་ནི་ཨིན་མས། ལོག་སྟེ་ར་གནས་ཚུལ་གཙོ་དོན་འདི་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་འཕྲུལ་རིག་དང་གསར་གཏོད་ཀྱི་འགྲེམས་སྟོན་ལས་རིམ་ནང་ལུ་དབུ་བཞུགས་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་མ་ཎི་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན་མས། སྤ་རོ་ལུ་སྦེ་Operationalizing Gross National Happiness in Bhutan and Beyond ཟེར་མི་དོན་ཚན་གུ་ལུ་གྲོས་འཛོམས་ལས་རིམ་ཅིག་ཚོགས་པའི་བསྒང་ར་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འདུག། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་ཚུ་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་ཆེན་འབྱུང་བཞི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་24ལས་རང་ཟླ་5པའི་ཚེས་2ཚུན་ཐིམ་ཕུག་ལྗོངས་གཞིས་ནང་ལྷ་ཁང་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་གྱི་ཐོག་ལས་གནས་བརྟན་སྐུ་བགྲེས་བླམ་མཁའ་འགྲོ་དབུ་བཞུགས་ཀྱི་ཐོག་ལས་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཤེར་སྙིང་བཟློག་པ་དང་གདུགས་དཀར་བཟློག་པའི་སྐུ་རིམ་སོགས་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་དྲོ་པ་ཆུ་ཚོད་5ལས་བྱབས་ཁྲུས་དང་ཕྱི་རུ་ཆུ་ཚོད་7ལས་བཀའ་བསྒོ་ཡང་གནང་ནི་ཨིནམ་ལས་ག་ར་ཐུགས་སྨོན་གནང་ནི་གི་དོན་ལུ་མཇལ་རྟོག་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1731-0699དང་17662005གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་བྱོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་ན་དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནཱ་བུ་ཡང་ལོ་ལྟར་བཞིན་དུ་བརྩི་སྲོལ་ཡོད་པའི་ཝ་ཊར་མེ་ལོན་ཕེསི་ཊི་ཝལ་ཐེངས་གཉིས་པ་དང་འབྲུག་ནང་འཁོད་ནང་བཟོ་སྐྲུན་འབད་དེ་ཡོད་མི་ཅ་ཆས་དང་བཟའ་འཐུང་གི་རིགས་འགྲེམས་སྟོན་ཐེངས་བཞི་པ་གི་དོན་ལུ་གྲ་སྒྲིག་ཡོད་ག་ལགས། དེ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་21ལས་22ཉིནམ་གསུམ་གྱི་རིང་ལུ་BCCIདང་DAMC དེ་ལས་DOEE གསུམ་མཉམ་འབྲེལ་གྱི་ཐོག་ལས་ས་གནས་ཐིམ་ཕུག་ཀློག་ཊ་ཝར་ལུ་སྦེ་བརྩི་སྲུང་འབད་ནི་ཨིན། ཉིནམ་དེ་ཁར་འབྲུག་ནང་འཁོད་ལས་བཟོ་སྐྲུན་འབད་དེ་ཡོད་པའི་བཟའ་འཐུང་དང་ཅ་ཆས་ཀྱི་རིགས་དེ་ལས་ལག་རྩལ་ལས་བརྟེན་ཏེ་བཟོ་མི་ཅ་ཆས་ཁག་མ་འདྲཝ་ཚུ་བརྙན་ཐུང་གི་ཐོག་ལས་སྦེ་འགྲེམས་སྟོན་འབད་ནི་ཨིན། ཉིནམ་དེ་བརྩི་སྲུང་འབད་དགོ་མི་དམིགས་ཡུལ་གཙོ་བོ་དེ་ཡང་སོ་ནམ་པ་དང་ཚོང་འབྲེལ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཁོང་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་ཚུ་ཡར་རྒྱས་གཏང་ནི་གི་དོན་ལུ་ཨིནམ་ལས་ང་ཡང་ཉིནམ་དེ་ཁར་བཅའ་མར་གཏོགས་དོ། ནཱ་བུ་ཡང་ཡང་བྱོན་གནང་། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sealion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་ ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་ བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ང་བཅས་ནཱ་ལས་མར་ད་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་སྤྱི་ཚོགས་བཞི་པའི་གི་ཏེ་ཚོགས་ཐེངས་གསུམ་པ་ཏེ་རྒྱལ་ཡོངས་ཚོགས་འདུ་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ད་ཁྲལ་གྱི་ཏེ་ཁྲིམས་གསུམ་དེ་ཅིག་འདི་ནང་ལུ་ཏེ་གསུང་གྲོས་གནང་སྟེ་གི་སྦེ་ཏེ་ཆ་འཇོག་གྲུབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ཚུ་ཡང་ག་ཅི་སྨོ་ཟེར་བ་ཅིན་ཏེ་དང་པ་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཨིན་མས་ཟེར་ཞུ་ནི་ལགས། དེ་ལས་ནང་ཁྲལ་ཨིན་མས། ཏེ་དེ་ལས་ཏེ་གསུམ་པ་བཟུམ་ཅིག་འབད་བ་ཅིན་ཏེ་འོང་འབབ་ཀྱི་ཁྲལ་ཏེ་ང་བཅས་ར་ཁྲལ་གྱི་ཁྲིམས་གསུམ་འདི་ནང་ལུ་ཏེ་ཆ་འཇོག་གནང་སྟེ་གི་ཡོད་པ་ལས་བརྟེན་ཏེ་གི་སྦེ་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་འདི་ནང་ལུ་ཅིག་ང་བཅས་ར་ད་རིས་གསུང་གྲོས་འདི་ཚུ་གནང་ཚར་ཏེ་གི་སྦེ་ཆ་འཇོག་གནང་ཚར་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་པ་ལས་བརྟེན་ཏེ་གི་སྦེ་ད་རིས་འདི་གུ་ང་བཅས་ཀྱིས་བཏུབ་མ་བཏུབ་ཀྱི་སྐོར་ལས་ལོ་རྒྱུས་ཏེ་ཞུ་སྦེ་ཁུངས་སྐྱེལ་མིན་འདུག་མནོ་སྟེ་གི་སྦེ་ཏེ་སྤྱིར་བཏང་ད་རིས་ཆ་འཇོག་གྲུབ་མི་གུ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་ཚུ་འབད་དེ་གི་སྦེ་ཏེ་འདི་ཚུ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་དངུལ་རྩིས་ལྷན་ཁག་ནང་ལས་ཏེ་མི་རྗེ་ལེགས་ཀྱི་རྡོ་རྗེ་ནཱ་ལུ་ཏེ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ད་རིས་ང་བཅས་ཀྱིས་ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ཅ་ཆས་དང་ཞབས་ཏོག་གི་ཁྲལ་གུ་ཏེ་གསུང་གྲོས་འདི་འདི་ནང་ལུ་ཏེ་གནང་གེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་དང་པ་ར་ད་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཟེརཝ་ད་ལུ་འདི་ཚུ་ག་ཅི་བཟུམ་ཅིག་ལུ་གོ་བ་ལེན་ནི་ཨིན་ན་འདི་ཚུ་ཧིང་སངས་ས་སྦེ་ཅིག་གསུང་གནང་པ་ཅིན་ཟེར། ལགས་ལགས་བཀའ་དྲིན་ཆེ་སློབ་དཔོན་སྐལ་བཟང་། ད་ང་ཨ་ནི་མ་ཞུ་ལས་ཅིག་ང་གིས་ཨ་ནི་ཞུ་དགོ་པས་ལགས། ང་བཅས་ར་གི་ད་འབྲུག་པའི་གི་མི་སེར་ག་ཏེ་ར་བཞུགས་ཏེ་ཡོད་རུང་ཏེ་ང་བཅས་རྫོང་ཁག་20་དེ་ལས་ང་བཅས་རྒེད་འོག་205་དེ་མ་ཚད་ང་བཅས་འཛམ་བུ་གླིང་ག་ཏེ་ར་ཡོད་དེ་འབད་རུང་ཏེ་ད་ལྟོ་ང་བཅས་ཁྲལ་གྱི་ཏེ་གསུང་གྲོས་གནང་བའི་སྐབས་ལུ་ས་གོ་ལང་སྟེ་གི་སྦེ་ལེ་ཤ་ང་བཅས་མི་སྡེ་བརྡ་བརྒྱུད་དང་དེ་ལས་ཏེ་ལེ་ཤ་ར་ཨ་ནི་སྦེ་བཀོད་དེ་ཏེ་ཨ་ནི་འབད་ནི་འདི་གིས་ཏེ་ཁྲལ་གསརཔ་བཀོད་དོ་བཟུམ་ཅིག་ཚོརཝ་མས། འདི་རྩ་ལས་ར་མེན་ཞུ་ནི་ལགས། ཏེ་ང་གིས་ད་མ་མདོར་བསྡུས་ཅིག་སྦེ་ང་བཅས་ར་གི་གསུང་གྲོས་གནང་བའི་སྐབས་ལུ་ཨ་ནི་འདི་ཚུ་གི་ང་བཅས་སྒྲིག་དགོ་པས། ཨ་ནི་འདི་ཚུ་བཀོད་ནི་གི་ཨ་ནི་ཁག་ཆེ་བས་ཞུ་ནི་ལགས། སྔོན་མ་ད་ལྟོ་ང་བཅས་ར་གི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཅ་ཆས་དང་ཞབས་ཏོག་གི་ཁྲལ་ཟེར་མི་འདི་སྔོན་མ་ད་འཛམ་བུ་གླིང་ཡོདཔ་ཅིག་ང་བཅས་ར་འཛམ་བུ་གླིང་ནང་ལུ་རྒྱལ་ཁབ་200་ལྷགཔ་ཅིག་ཡོད་པའི་གི་ནང་ལས་ཡོདཔ་ཅིག་ད་ལྟོ་རྒྱལ་ཁབ་175་དེ་ཅིག་ལུ་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་ཨོ་ལ་ལུ་ཅིག་ཁར་ཁོ་ཝེ་ལུ་ཨེ་ཌེཌ་ཊེགསི་ཟེར་ཨ་ནི་འདི་ཚུ་འགོ་བཙུགས་ནུག་ཞུ་ནི་ལགས། མ་པ་ང་བཅས་ར་གི་ནཱ་འབད་བ་ཅིན་འདི་ཚོང་ཁྲལ་ཟེར་ང་བཅས་སེལསི་ཊེགསི་སྦེ་སྡོད་ནུག། ཏེ་སྔོན་མ་གི་ང་བཅས་ཀྱི་བཅའ་ཁྲིམས་འབད་བ་ཅིན་འདི་ང་བཅས་ར་གི་ཚོང་ཁྲལ་དང་དེ་ལས་ཅ་དམ་དེ་ལས་ནང་ཁྲལ་ཟེར་ཏེ་2000་ནང་ཨ་ནི་ཅིག་འདུག་ཞུ་ནི་ལགས། ད་ལྟོ་ང་བཅས་ར་གི་སྔོན་མ་ཚོང་ཁྲལ་ཡོད་མི་འདི་ད་ཨ་ནི་གི་ཚབ་བཟུམ་ཅིག་སྦེ་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཨ་ནི་སྦེ་བཀོདཔ་ཨིན་ཞུ་ནི་ལགས། ཏེ་ཨ་ནི་ཡང་ག་དེ་སྨོ་ཟེར་བ་ཅིན་ད་སྔོན་མ་ཚོང་ཁྲལ་ཟེར་བ་ཅིན་ཚོང་ཁྲལ་འདི་ལ་ལུ་ཅིག་ལུ་ང་བཅས་བརྒྱ་ཆ་5་བརྒྱ་ཆ་15་བརྒྱ་ཆ་30་བརྒྱ་ཆ་ཡོདཔ་ཅིག་བརྒྱ་ཆ་100་ཚུན་ཚོད་ཡོད་ཞུ་ནི་ལགས། ད་ལྟོ་ང་བཅས་ར་གི་ནཱ་ཚོང་ཁྲལ་མེན་པར་འབད་ཞིནམ་ལས་ང་ཅ་ཆས་དང་ཞབས་ཏོག་གི་ཁྲལ་ལུ་འདི་ད་ཅ་ལ་དང་ཞབས་ཏོག་ག་ར་ལུ་ཏེ་ང་བཅས་བརྒྱ་ཆ་5་ཨ་ནི་བཀོདཔ་ཨིན་ཞུ་ནི་ལགས། ཏེ་ཁྲལ་གསརཔ་ཅིག་རྩ་ལས་ར་མེན། ཨ་ནི་འབད་ནི་འདི་གིས་མི་སེར་འདི་ཚུ་ག་ཏེ་ར་ཡོད་རུང་ས་གོ་མ་ལང་ཟེར། ད་ལྟོ་ང་བཅས་ར་གི་ཁྲལ་སྦོམ་སྦེ་ཏེ་གསརཔ་སོ་སོ་སྦེ་ཡང་མེན། ཏེ་སྔོན་མ་གི་ཨ་ནི་ཚོང་ཁྲལ་འདི་ད་ལྟོ་ང་བཅས་རའི་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཨ་ནི་འགྱོ་ཡི་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཏེ་ད་ལྟོ་ད་ནཱ་གི་སློབ་དཔོན་སྐལ་བཟང་གིས་ལན་ཞུ་བ་ཅིན་ད་ཚོང་ཁྲལ་ང་བཅས་ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་འདི་སྔོན་མ་ཚོང་ཁྲལ་ཡོད་མི་འདི་གི་ཏེ་ཚབ་སྦེ་ཨ་ནི་སྦེ་ཞུཝ་མས་ཞུ་ནི། དེ་འབདཝ་ད་ཅ་ཆས་དང་ཞབས་ཏོག་གི་ཁྲལ་འདི་ད་ག་ར་ལུ་ཨ་ནི་བཀལ་ནི་འདི་ད་ཅ་ཆས་དང་ཞབས་ཏོག་ག་ར་ལུ་ཏེ་ང་བཅས་ར་ལ་ལུ་ཅིག་ང་བཅས་དགོངས་ཡངས་འདུག། སྔོན་མ་འབད་བ་ཅིན་ཏེ་སྔོན་མ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འགོ་དང་པ་བཞེངས་པའི་སྐབས་ལུ་གཞུང་གསུམ་པ་གི་སྐབས་ལུ་གནམ་ལོ་2001་ལུ་ཨ་ནི་བཞེངས་ནུག། གསར་བཞེངས་འབད་ནུག་ཞུ་ནི་ལགས། ཨིན་དེ་ར་འབད་རུང་ཨ་ནི་ཅ་ཆས་དང་ཞབས་ཏོག་འདི་ཁྲལ་འདི་ང་བཅས་ར་གི་ནཱ་ང་བཅས་གློག་རིག་ཀམ་པིའུ་ཊར་གྱི་སིསི་ཊམ་འདི་ཚུ་ཏེ་གྲ་སྒྲིག་མ་འགྱོ་ནི་འདི་གིས་ཁོང་བཙུགས་མ་ཚུགས་པས། འདི་མ་ཚད་མ་པ་ཨ་ནི་ཇི་ཨེསི་ཊི་ཟེར་མི་འདི་གསརཔ་ཅིག་འབད་ནི་འདི་གིས་ཏེ་ང་བཅས་ར་ཟེར་ཏེ་ག་དེ་སྦེ་འགྱོ་འོང་ག་ཟེར་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་བཙུགས་མ་ཚུགས་པས་ཞུ་ནི་ལགས། ད་རིས་ཏེ་ང་ར་གིས་འབད་བ་ཅིན་ཨ་ནི་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་ནང་ཁྲལ་ཏེ་རང་འབབ་ཁུངས་ཀྱི་ཁྲལ་ཨ་ནི་ཁྲལ་གསུམ་གྱི་ང་བཅས་གཞི་འགྱུར་འབག་མི་ལུ་བརྟེན་ཏེ་གིས་ང་ར་གིས་འབད་བ་ཅིན་འདི་གནམ་མེད་ས་མེད་ང་བཅས་རྒྱལ་ཁབ་ལུ་ཕན་ཐོགས་པའི་གི་ཁྲལ་ཅིག་གཞི་འགྱུར་ལེགས་ཤོམ་ཅིག་ཨིན་ཞུ་ནི་ལགས། འདི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཁྲལ་འདི་ཚུ་འབད་རུང་མོ་ཌརན་ཊེག་སེ་ཤཱན་སིསི་ཊམ་དེང་སང་དང་མཐུན་པའི་གི་ཁྲལ་ཅིག་བཟོ། དེ་ལས་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ཁྲལ་འདི་ཚུ་ཡང་འཇམ་ཏོང་ཏོ་སིམ་པཱལ་ཊེགསི་སི་ཊག་ཅར། ང་བཅས་ཁྲལ་འདི་ཚུ་བཀལ་བའི་སྐབས་ལུ་ག་གིས་ཡང་མ་ཤེས་པར་ཁྲལ་ག་དེམ་ཅིག་ཕོག་ནི་ཨིན་ན། ད་དཔེར་ན་ཨ་ནི་ང་བཅས་ཀྱི་ཤེལ་དམ་ཅིག་འདུག་སྨོ་ལགས། ཨ་ནི་ལུ་ཁྲལ་ག་དེམ་ཅིག་བཀལ་ནི་ཨིན་ན་མ་ཤེས་པ་ཅིན་དེ་ལས་ལཱ་ཁག་འདུག་པ་ལགས། ད་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་ཟེར་བའི་སྒང་ལས་ཅ་ཆས་དང་ཞབས་ཏོག་ག་ཅི་ར་འབད་དེ་འབད་རུང་ཨ་ནི་ཐད་ཀར་མེན་པའི་གི་ཁྲལ་ཟེར། ཨ་ནི་ཨིན་ཌའི་རེཀཊ་ཊེགསི་ཨིན་ལགས། ཨ་ནི་ཉོ་བ་ཅིན་རྐྱངམ་ཅིག་ཨ་ནི་སྤྱོད་པ་ཅིན་རྐྱངམ་ཅིག་ཁྲལ་ཕོག། མ་སྤྱོད་པ་ཅིན་མི་ཕོག་པ་ལགས། ཨ་ནི་འབད་ནི་འདི་གིས་ཨིན་ཌའི་རེཀཊ་ཊེགསི་སླབ་ཨིན་ལགས། ཨ་ནི་འབད་ནི་འདི་གིས་ཅ་ཆས་དང་ཞབས་ཏོག་གི་ཁྲལ་གྱི་འདི་ཏེ་འཇམ་ཏོང་ཏོ་ ཏེ་དྭངས་གསལ་ཅན་ཨ་ནི་འགྱོ་ནི་ཞུ་ནི་ལགས། བརྒྱ་ཆ་ལེ་ཤ་མེན་པར་འབད་ཞིནམ་ལས་བརྒྱ་ཆ་5་ཨ་ནི་ཅིག་འབད་ནི་འདི་གིས་ཏེ་འཇམ་ཏོང་ཏོ་ཨ་ནི་ཅ་ཆས་དང་ཞབས་ཏོག་གི་གྲས་འདི་ཨ་ནི་སྦེ་ཨིན་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་མི་རྗེ་གི་ཁ་ཐུག་ལས་གསུང་དོ་བཟུམ་སྦེ་ཏེ་ད་རིས་ང་བཅས་ར་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ད་རྒྱལ་ཁབ་175དེ་ཅིག་ནང་ལུ་ཏེ་ད་རིས་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་གྲས་འདི་འདི་ནང་ལུ་ཁོང་གིས་ཏེ་དེ་སྦེ་སྤྱོད་དོ་ཨིན་མས་ཟེར། ད་ཨ་ནི་འབདཝ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་ད་འདི་ཚུ་ད་ང་བཅས་ར་གིས་ད་རིས་སྤྱོད་དགོ་གསུངས་ཏེ་ནཱ་འདི་ཚུ་ཏེ་ཆ་འཇོག་གྲུབ་གནང་མི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་གྲས་ནང་ལུ་ཏེ་ད་ལྟོ་ཚུན་ཚོད་ཡོད་པའི་གི་གྲས་འདི་ཚུ་ག་ཅི་ག་ཅི་ར་དགབ་ཚུགས་ག་ཟེར་མི་ཅིག་ལགས། འདི་ནང་ལུ་ད་ང་བཅས་ར་སྔོ་ལྗང་གི་གྲས་འདུག། དེ་ལས་བཙོང་གྲས་འདུག། འདི་ཚུ་ག་ཅི་ག་ཅི་ར་འདི་ནང་ལུ་དགབ་ཚུགས་ག་ཟེར་མི་ཅིག་ལགས། ད་ང་བཅས་ད་ཅི་ཞུ་དོ་བཟུམ་སྦེ་ང་བཅས་ཅ་ཆས་དང་ཞབས་ཏོག་གི་གྲས་འདི་ང་བཅས་བཙོང་གྲས་འདི་ཨ་ནཱ་དགབ་ཨིན་ཞུ་ནི་ལགས། ཏེ་ད་ལྟོ་ང་བཅས་ར་གི་ཏེ་གྲས་སྔོ་ལྗང་གི་གྲས་ཟེར་སྔོ་ལྗང་གི་གྲས་འདི་ཨ་ནི་ང་བཅས་ཅ་ཆས་དང་ཞབས་ཏོག་གི་གྲས་ལུ་མི་དགབ་ཞུ་ནི་ལགས། ཨ་ནི་སྔོ་ལྗང་གི་གྲས་འདི་ང་བཅས་ནང་ཁྲོལ་ལུ་སྦེ་དགབ་ཨིན། དེ་ལས་ཏེ་ང་བཅས་ར་གི་ཅ་དམ་དང་ཅ་དམ་གྱི་གྲས་ཟེར་ང་བཅས་ཀཱས་ཊམས་ཌིའུ་ཊི་འདི་འདི་ལུ་མི་དགབ་ཞུ་ནི་ལགས། ཨ་ནི་ཅ་ཆས་དང་ཞབས་ཏོག་གི་གྲས་འདི་སྔོན་མ་བཙོང་གྲས་ཡོད་མི་འདི་གིས་ཨ་ནི་འདི་དགབ་ཨིན་ཞུ་ནི་ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་གྲས་འདི་ཏེ་འགོ་བཙུགས་པའི་སྒང་ལས་འདི་ནང་ལུ་ཏེ་ཚར་གཅིག་འཛམ་གླིང་ག་ཏེ་ར་འབད་དེ་འབད་ཟེར་རུང་འདི་ནང་ལུ་ཏེ་ང་བཅས་ཀྱིས་ཞིབ་འཚོལ་རེ་འབད་བལྟཝ་ད་ལུ་ཏེ་འདི་ང་བཅས་ར་འགོ་བཙུགས་པའི་སྒང་ལས་ཚར་གཅིག་འདི་ནང་ལུ་གོང་ཚད་ཡར་འཕར་འགྱོ་བའི་གི་ཏེ་འདི་ཚུ་དཀའ་ངལ་ཐོན་མི་གི་ལོ་རྒྱུས་ཏེ་མང་ཤོས་ཅིག་ནང་ལུ་དེ་སྦེ་འདུག། ད་ཨ་ནི་འབདཝ་ད་ལུ་ད་རིས་འདི་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་འདི་ཚུ་ག་དེ་སྦེ་འབྱུང་འོང་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ཨ་ལོ་སྐལ་བཟང་། མ་པ་ད་ང་ར་གིས་འབད་བ་ཅིན་འདི་མ་པ་ད་ཅི་ཞུ་དོ་བཟུམ་སྦེ་སྔོན་མ་ང་བཅས་བཙོང་ཁྲལ་འབད་བའི་སྐབས་ལུ་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་5ལས་ལ་ལུ་ཅིག་ལ་ལུ་ཅིག་མ་ཕོག་མི་འདུག་ལགས། མ་པ་ལ་ལུ་ཅིག་འདི་ང་ཟི་རོ་ཊེགསི་འདུག། ལ་ལུ་ཅིག་5%ཊེགསི། ཨ་ནི་ཏེ་བརྒྱ་ཆ་ལས་ཡོད་ནི་འདི་གིས་ཏེ་ད་ལྟོ་འདི་བརྒྱ་ཆ་5འབདཝ་ད་ལུ་མ་པ་ཨ་ཙི་ཅིག་ད་ལ་ལུ་ཅིག་གིས་ཨ་ནི་སྦེ་ཕོག་འོང་ཟེར་ལོ། ཏེ་འདི་ད་ང་བཅས་ར་གི་ནཱ་འབད་བ་ཅིན་ད་ང་བཅས་ཇི་ཨེསི་ཊི་སྔོན་མ་འབད་བ་ཅིན་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་ཨ་ནི་གོང་ཚད་ཡར་འཕར་འགྱོ་མི་འདི་ཨིན་ཕི་ལེ་ཤཱན་འགྱོ་མི་འདི་མང་ཤོས་ར་ང་བཅས་ར་གི་ཨ་ནི་ང་བཅས་སྐྱེལ་འདྲེན་ལུ་བརྟེན་པའི་གི་ང་བཅས་ཀྱི་སྐྱེལ་འདྲེན་གྱི་ཊཱནསི་པོརཊ་གི་ཀོསཊ་མངམ་འགྱོ་བ་ཅིན་འདི་འགྱོ་ནི་གི་ཉེན་ཁ་འདུག་པ་ལགས། ད་ལྟོ་ང་བཅས་ར་གི་ནཱ་མ་པ་ང་བཅས་ཇི་ཨེསི་ཊི་འདི་སྔོན་མ་བཙོང་ཁྲལ་ཡང་འབད་རུང་ང་བཅས་མར་ཁུ་ས་སྣུམ་ནང་མས། ས་སྣུམ་ནང་འབད་བ་ཅིན་སྔོན་མ་ང་བཅས་ར་གི་བཙོང་ཁྲལ་བརྒྱ་ཆ་5། སྔོ་ལྗང་གི་ཁྲལ་བརྒྱ་ཆ་5ཡོད་ཞུ་ནི་ལགས། ད་ལྟོ་འབད་དེ་འབད་རུང་ཡང་ཏེ་བཙོང་ཁྲལ་གྱི་ཚབ་ལུ་ཇི་ཨེསི་ཊི་བརྒྱ་ཆ་5། དེ་ལས་ཏེ་ང་བཅས་ཀྱི་ཨ་ནི་སྔོ་ལྗང་གི་ཚབ་ལུ་ཨེག་སའིཛ་ནང་ཁྲལ་བརྒྱ་ཆ་5འབདཝ་ད་ལུ་ཨ་ནི་ལུ་འགྱུར་བཅོས་ག་ནི་ཡང་མེད་ཞུ་ནི་ལགས། དེ་འབད་ནི་འདི་གིས་ང་གིས་འབད་བ་ཅིན་གནམ་མེད་ས་མེད་ཨ་ནི་ཡར་འཕར་འགྱོ་དགོཔ་འདི་གནམ་མེད་ས་མེད་མིན་འདུག་ཞུ་ནི་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ར་གི་རྩིས་རྐྱབ་ཚོད་དཔག་ཨེསི་ཊི་མེཊ་སྟོན་པའི་སྒང་ལས་ཡོདཔ་ཅིག་ཡང་སི་མོལ་ཕེ་རེག་ཤཱན་དེ་ཅིག་ཡར་འགྱོ་ནི་གི་ཉེན་ཁ་འདི་འདུག་ཞུ་ནི་ལགས། ཨིན་དེ་ར་འབད་རུང་གནམ་མེད་ས་མེད་འགྱོ་ནི་གི་འདི་ང་བཅས་ཚོད་ཚོད་མིན་འདུག། ཨ་ཙི་ཅིག་འདི་བརྒྱ་ཆ་ཡོདཔ་ཅིག་ད་བརྒྱ་ཆ་1གི་འོག་འགྱོ་འགྱོ་ནི་གི་འདི་ཉེན་ཁ་ཅིག་འདུག། དེ་འབད་རུང་ཡང་གནམ་མེད་ས་མེད་ཅིག་འདི་མི་འགྱོ་ཞུ་ནི་ལགས། གནམ་མེད་ས་མེད་ཚད་ཁར་གནམ་མེད་ས་མེད་སྦོམ་སྦེ་འདི་འགྱོ་དགོཔ་མིན་འདུག་ཟེར་ད་ང་ར་གིས་འདི་ཨ་ནེ་སྦེ་ར་ཚོརཝ་མས་ཞུ་ནི། ལགས་སོ་ལགས་སོ། ད་མི་འདི་ཚུ་ཅིག་ང་བཅས་ར་ཨ་ནི་ད་ལྟོ་ད་མི་རྗེ་བློན་པོ་གིས་གསུངས་དོ་བཟུམ་སྦེ་ད་ང་བཅས་ར་ཏེ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འདི་ནང་ལུ་ང་བཅས་ཀྱིས་བཅོས་ནི་འགོ་བཙུགས་པའི་སྒང་ལས་ད་འདི་ཚུ་ད་ང་བཅས་ར་ཨིན་ཕི་ལེ་ཤཱན་ལགས་གོང་ཚད་ཡར་འཕར་འགྱོ་བའི་གི་ཏེ་ཚ་གྱང་ལང་མི་འདི་ཚུ་ད་ལྟོ་ཏེ་མ་བཏུབ་བཏུབ་སྦེ་མི་རྗེ་གི་ཁ་ཐུག་ལས་གསུངམ་ཨིན་པས། འདི་ཚུ་གནམ་མེད་ས་མེད་ཅིག་བྱ་སྦོམ་སྦེ་ག་ནི་ཡང་མི་འབྱུང་ཟེར། ད་ཨ་ནི་འབདཝ་ད་ལུ་འདི་གནས་ཚད་གནམ་མེད་ས་མེད་བཟང་པོ་ཅིག་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ད་རིས་ཅ་ཆས་དང་ལགས་གསུངས་ཤིག་ང་བཅས་མ་གཞི་ལུ་ཨ་ནི་ཞུ་བ་ཅིན་ལགས་ད་ཅི་ད་དཔེ་བཟུམ་ཅིག་ཞུ་བ་ཅིན་ད་ལྟོ་ང་བཅས་ཟ་ཁང་ཅིག་ནང་འགྱོ་བ་ཅིན་འདི་ང་བཅས་ཟ་ཁང་ཅིག་ལུ་ལྟོ་ཅིག་ཟ་འབད་བ་ཅིན་ཁོང་གིས་སེལསི་ཊེགསི་ཟེར་བརྒྱ་ཆ་10བཀལ་ནི་ཡོད་པ་ལགས། ལགས། ད་བརྒྱ་ཆ་10མེན་པར་བརྒྱ་ཆ་5ཙམ་ཅིག་ཕོག་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཟ་ཁང་ནང་འགྱོ་ད་བཞེས་སྒོ་རེ་བཞེས་འབད་བ་ཅིན་ཇི་ཨེསི་ཊི་བརྒྱ་ཆ་5མ་གཏོགས་ཏེ་སྔོན་མ་གི་བཙོང་ཁྲལ་འདི་བརྒྱ་ཆ་10འདི་མི་ཕོག་ཞུ་ནི་ལགས། ལགས། ལགས་སོ། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་གུ་འདི་ནང་ལུ་ད་ག་ཅི་ཡོད་ཟེར་བ་ཅིན་ཏེ་ད་ཅི་ནཱ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་རིས་འདི་གནམ་མེད་ས་མེད་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་རྒྱལ་ཁབ་175དེ་ཅིག་ནང་ལུ་འདི་ཚུ་ཏེ་མཛད་དེ་གིས་སྦེ་ར་ཡོད་ཟེར། ད་ཨ་ནི་འབདཝ་ད་ལུ་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ཅ་ཆས་དང་ཞབས་ཏོག་ཁྲལ་འདི་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་གིས་གནམ་མེད་ས་མེད་འཇམ་ཏོང་ཏོ་འདི་བཟོཝ་ཨིན་ཟེར་ཅིག། ད་གཉིས་པ་གི་ཐད་ཁར་ལུ་འབད་བ་ཅིན་ང་བཅས་ར་ད་ཊེགསི་ལི་ཀེཇ་ཟེར་དེ་སྦེ་ཞུཝ་ཨིན་མས་ལགས། ད་འདི་ནང་ལུ་ང་བཅས་ར་ཏེ་ཁྲལ་དང་འབྲེལ་བའི་གི་ངན་ལྷད་འདི་ཚུ་ཡང་མར་ཕབ་འབད་ཚུགས་ཟེར་འདི་ཚུ་དེ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ག་དེ་སྦེ་འདི་ཚུ་ག་དེ་སྦེ་འབད་ཚུགས་ནི་ན་ཟེར་མི་ཅིག་ལགས། ལགས་ལགས། མ་པ་ཨ་ནི་ད་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་གྱི་གཞི་རྩ་ཁག་ཆེ་ཤོས་བདུན་ཡོད་ཞུ་ནི་ལགས། ལགས། དང་པ་དང་པ་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ཨིན་ཟེར་འཇམ་ཏོང་ཏོ་སིམ་པཱལ་ཟེར་སླབ་དེ་སྦེ་ང་བཅས་ཊེགསི་འདི་འཇམ་ཏོང་ཏོ། ལགས། ཊེགསི་ཏག་ཅ་འདི་འཇམ་ཏོང་ཏོ། ད་ཅ་ལ་དང་ཞབས་ཏོག་ག་ཅི་ར་ཨིན་དེ་འབད་རུང་ བརྒྱ་ཆ་5ཙམ་ཅིག་ཟེར། ཏེ་གནམ་མེད་ས་མེད་ཅིག་འབད་དགོཔ་མེད་པ་ལགས། བརྒྱ་ཆ་5ཅིག་ཕོག་ཟེར། དེ་ལས་གཞན་མི་ཅིག་འདི་བྲོཌ་བེསཌ་ཊེགསི་ཟེར་ང་བཅས་རྒྱབ་ཁྱབ་ཆེ་བའི་གི་གཞི་རྩ་ཟེར། ཨ་ནི་ད་བྲོཌ་བེསཌ་ཟེར་དོ་འདི་ད་ང་བཅས་ཀྱི་ག་ལུ་ཡང་ཨ་ནི་དགོངས་ཡངས་ཨ་ནི་མེད་པར་འབད་ཞིནམ་ལས་ག་ར་བྲོཌ་བེསཌ་ག་ར་ཕོག་ནི་འདི་གིས་ཏེ་ང་བཅས་ཊེགསི་འདི་བྲོཌ་བེསཌ་འགྱོ་ཡི་ཟེར། གཉིས་པ་ཟེར་དོ་ལུ་ང་བཅས་ཨེ་ཕི་ཤེན་སི་ང་བཅས་འཇོན་ཐབས་འདི་འཇོན་ཐང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ཨ་ནི་གཞི་རྩ་གསུམ་པ་འདི་ཨ་ནི་མས་ཞུ་ནི་ལགས། ཏེ་གཞི་རྩ་བཞི་པ་འདི་ཨི་ཀུའི་ཊི་འདྲ་མཉམ་གྱི་གཞི་རྩ། ཏེ་ག་ཅི་ཟེར་ཅ་ལ་ཉོ་དགོ་པ་ཅིན་དེ་ལས་ག་ལུ་ཡང་ཏེ་ལ་ལུ་ཅིག་ལུ་ཕབ་ཆ་བྱིན་ས་ག་ནི་མིན་འདུག་པ་ལགས། ཨ་ནི་འདི་ཨ་ནི་འབད་ནི་འདི་གིས་ཨ་ནི་ཁྲལ་བརྒྱ་ཆ་5འདི་ཕོག་མི་འདི། དེ་ལས་གཞན་མི་ཅིག་འདི་ཨ་ནི་གི་ཨ་ནི་ལུ་བརྟེན་ཏེ་གིས་སྦེ་ད་ང་བཅས་ར་གི་ཁྲལ་འདི་ཚུ་ད་ང་བཅས་ར་གི་པི་རི་ཌིག་ཊི་བཱལ་བརྒྱ་ཆ་5སྦེ་ཡོད་ནི་འདི་གིས་ཏེ་ང་བཅས་ཨི་ཀོ་ནོ་མིཀ་ང་བཅས་དཔལ་འབྱོར་གྱི་ང་བཅས་ཡར་འཕར་འགྱོ་ནི་ལུ་ཡང་ཏེ་ཨ་ནི་མགྱོགས་ཚད་འདི་ཚུ་ཡང་ཨ་ཙི་ཅིག་མངམ་སྦེ་འགྱོ་འོང་ཟེར། དེ་ལས་གཞན་མི་ཅིག་དྭངས་གསལ་ཅན་ཊཱནསི་པེ་རེནཊ་འདུག་པ། དྭངས་གསལ་འདི་ག་ཅི་ཟེར་བ་ཅིན་ཏེ་འཇམ་ཏོང་ཏོ་འབད་བ་ཅིན་ཏེ་བརྒྱ་ཆ་5ཙམ་ཅིག་མེན་སྨོ་ལགས། ཨ་ནི་འབདན་བརྒྱ་ཆ་5ཙམ་ཅིག་མ་གཏོགས་སྔོན་མ་གི་བཟུམ་འབད་བ་ཅིན་ལ་ལུ་ཅིག་ལུ་ག་ནི་ཡང་མ་ཕོག། ལ་ལུ་ཅིག་ལུ་བརྒྱ་ཆ་5ཕོག། ལ་ལུ་ཅིག་བརྒྱ་ཆ་10ཕོག། 15 30 40 50 100ཚུན་ཚོད་འདུག་པ་ལགས། ད་ལྟོ་འབད་བ་ཅིན་འདི་བརྒྱ་ཆ་5འབད་ནི་འདི་དྭངས་གསལ་ཅན་ཨིན་ཟེར། དེ་ལས་གསུམ་ད་བདུན་པ་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་ང་བཅས་ཊེགསི་ཨི་ཝེ་ཤཱན་འདི་ཚུ་ཡང་ལཱ་ཁག་བཏང་ནི་མས་ལགས། ག་ཅི་ཟེར་བ་ཅིན་ད་ང་བཅས་ར་གི་ཨ་ནི་ཊེགསི་ཁྲལ་འདི་ཏེ་ང་བཅས་ར་གིས་ཡིབ་མི་ཚུགས་ནི་མས་པ་ལགས། ཁྲལ་ཡིབ་མ་ཚུགས་མི་ག་ཅི་སྨོ་ཟེར་བ་ཅིན་ད་ག་ར་ལིངཀ་འབད་ནི་འདི་གིས་ད་གཅིག་ལུ་གཅིག་གིས་སྤྲོད་མི་འདི་གཅིག་ལུ་ཕོག་མི་འདི་ཚུ་ག་ར་ང་བཅས་ཊེགསི་གི་སིསི་ཊེམ་ནང་ལེགས་ཤོམ་ཡོད་ནི་འདི་གིས་ཏེ་ཁོང་གིས་ཨ་ནི་ཡང་ཕབ་ཆ་འདི་ཚུ་ཡང་ཏེ་ཨ་ནི་ཡིབ་ཁྲལ་འདི་ཚུ་ཡིབ་མི་ཚུགས་ཟེར། འདི་འབད་ནི་འདི་གིས་མ་པ་ད་ལྟོ་ད་ང་བཅས་ར་གི་ད་ལྟོ་མི་ཌི་ཡམ་ཊརམ་ཤོརཊ་ཊརམ་འདི་ཚུ་ནང་འདི་དུས་ཐུང་དང་ད་དུས་འབྲིང་ནང་ལུ་འབད་བ་ཅིན་ཨ་ཙི་ཅིག་ང་བཅས་ར་གི་སྟབས་མ་བདེཝ་ཨ་ཙི་ཅིག་འགྱོ་ནི་གི་ཉེན་ཁ་འདུག། ག་ཅི་སྨོ་ཟེར་བ་ཅིན་ཨ་ནི་སབ་འབད་ནི་འདི་གིས་སྨོ་ལགས། ང་བཅས་ར་ཤེས་འགྱུར་ག་ཅི་ར་འབད་རུང་ཏེ་སྟབས་མ་བདེཝ་ཨ་ཙི་འགྱོ་ནི་གི་ཉེན་ཁ་འདུག། ཨིན་དེ་ར་འབད་རུང་ཏེ་ང་བཅས་ར་གི་ཏེ་ལོ་གསུམ་བཞི་ཨ་ནི་ནང་ལས་ཕར་འདི་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ག་དེ་ར་འབད་རུང་དེ་ལས་ཨ་ནི་འགྱོ་ནི་གི་ཏེ་གོ་སྐབས་སྦོམ་ཡོད་ཡོད་ཟེར། ཨ་ནི་འབད་ནི་ང་བཅས་དཔལ་འབྱོར་ལུ་ཡང་གནམ་མེད་ས་མེད་ཁེ་ཕན་སྦོམ་ཚུགས་ཟེར། ཨ་ནི་སྦེ་ཨིན་མས་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་མས་ལགས། ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་འདི་ཚུ་བཅད་ནི་འགོ་བཙུགས་པའི་སྒང་ལས་ད་ངོ་མ་འདི་ང་བཅས་ར་ཏེ་ད་རིས་ཏེ་འཕྲུལ་རིག་གི་ཏེ་རིམ་ལུགས་ཀྱི་ཐོག་ལས་སྦེ་འདི་ཚུ་མཛད་དགོཔ་ཨིན་མས་ཟེར། ཏེ་ད་རིས་བཟུམ་ཅིག་འབད་རུང་ཏེ་ང་བཅས་ར་ཅ་དམ་ལས་ཁུངས་ནང་ལས་ཕར་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གི་ག་ར་གིས་མཁྱེན་ལགས། ད་རེ་མིས་སིསི་ཊེམ་ཟེར་ཏེ་ཨ་ནི་བཟུམ་མའི་གི་ནང་ལས་ཕར་ང་བཅས་ཀྱིས་ལཱ་འབདཝ་ཨིན་པས་ལགས། ད་རིས་ཀྱི་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འདི་ཚུ་འགོ་བཙུགས་པའི་སྒང་ལས་ཏེ་ང་བཅས་ར་འཕྲུལ་རིག་གི་རིམ་ལུགས་འདི་ཏེ་འདི་ཚུ་གུ་འབད་དགོ་འབད་འབདཝ་ད་ལུ་ཏེ་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་ལགས་བཀའ་དྲིན་ཆེ། ད་ང་བཅས་ཀྱིས་ཨ་ནི་མ་པ་ད་ཨ་ནི་ང་བཅས་ཀྱི་འཕྲུལ་རིག་ལུ་གློག་རིག་ཀམ་པིའུ་ཊར་བརྟེན་ཏེ་ར་འབད་དགོ་པས་སྨོ་ལགས། སིསི་ཊེམ་བཟོ་དོ་ཨ་ནི་སྦེ་འབད་དགོ་པས། ཏེ་ད་ལྟོ་ང་བཅས་ར་གི་ཏེ་ང་བཅས་ར་གི་ཅ་དམ་དང་འོང་འབབ་ལས་ཁུངས་ཀྱི་ངེ་གི་ནཱ་འགོ་དཔོན་ཆ་རོགས་འདི་ཚུ་གིས་ཏེ་ག་ར་ད་ལྟོ་ལཱ་འདི་ཚུ་ལེགས་ཤོམ་སྦེ་འབད་དེ་ཞུ་ནི་ལགས། ཨ་ནི་འབད་མི་འདི་ཡང་མ་པ་སྔོན་མ་ནཱ་གིས་གསུངས་དོ་བཟུམ་སྦེ་ང་བཅས་ཀྱི་ད་PIT གི་སིསི་ཊེམ་འདི་ང་བཅས་ར་མིས་ལོ་བི་ཛི་ནེསི་ཊེགསི་ལོ་བི་ཛི་ནེསི་ཨིན་ཀམ་ཊེགསི་ཀོར་པོ་རེཊ་ཨིན་ཀམ་ཊེགསི་ཚུ་ག་ར་ང་བཅས་ཨ་ནི་སྔོན་མ་གི་བརྟེན་ཏེ་འབད་དེ་འབད་ལགས། ད་ལྟོ་འབད་བ་ཅིན་འདི་ང་བཅས་ཁྲལ་གསབ་འབད་ནི་གི་དོན་ལས་ང་བཅས་Bhutan Integrated Taxation System ཟེར་བིཊསི་ཟེར། ཨ་ནི་འདི་དེ་ལས་ང་བཅས་ཀསི་ཊམསི་འདི་ཚུ་གི་ང་བཅས་གེཊ་འདི་ཚུ་ཡོད་མི་འདི་ཚུ་ག་ར་ལིངཀ་འབད། དེ་ལས་ང་བཅས་ར་གི་ད་ཨ་ནི་རྒྱུ་དངོས་ཀྱི་ཁྲལ་འདི་ཚུ་འབད་ནི་གི་དོན་ལས་ང་བཅས་ཨ་ནི་ས་གཞི་ལྷན་ཚོགས་ཀྱི་ས་གི་འདི་ཚུ་ག་ར་ལིངཀ་འབད། དེ་ལས་ད་ང་བཅས་ར་གི་ནཱ་ཁྱིམ་དང་ཨ་ནི་འདི་ཚུ་འབད་བ་ཅིན་ང་བཅས་ར་གི་མར་ Ministry of Infrastructure དང་མར་ཨ་ནི་Human Settlement གི་སྨོ་ལགས། ཨ་ནཱ་གི་ལས་ཁུངས་འདི་ཚུ་ག་ར་ལིངཀ་འབད་འབད་བཟོ་ནི་གི་ཨིན་ཞུ་ནི་ལགས། འཇམ་ཏོང་ཏོ་འདི་མེན་ལགས། ཨིན་དེ་ར་འབད་རུང་ད་ང་བཅས་དང་པ་འགོ་བཙུགས་པའི་སྐབས་ལུ་འདི་ལཱ་ཁག་བཏང་ལགས། དཔེ་བཟུམ་ཅིག་འབད་བ་ཅིན་ང་ར་སྔོན་མ་བྷུ་ཊཱན་ཊེ་ལེ་ཀོམ་ནང་ལཱ་ཅིག་འབད་སྡོད་པའི་སྐབས་ལུ་ཏེ་ང་ར་ཡོདཔ་ཅིག་ལོ་གསུམ་དེ་ཅིག་ང་བཅས་ཀྱི་ཡར་ཊེ་ལེ་ཀོམ་གྱི་བི་ལིང་སིསི་ཊེམ་དང་ཊེ་ལེ་ཀོམ་གྱི་ཨེ་ཀའུན་ཊིང་སིསི་ཊེམ་འདི་ཚུ་ག་ར་འབདཝ་ད་ཡོདཔ་ཅིག་ཨ་ནཱ་ལུ་མོ་ཇུལ་21དེ་ཅིག་འབད་བའི་སྐབས་ལུ་ཏེ་ང་ར་གིས་དངོས་མཐོང་སྦེ་ར་ང་ར་གི་ལག་པ་གིས་བཟུང་སྟེ་གིས་སྦེ་ར་ཉམས་མྱོང་ཡོད་ཞུ་ནི་ལགས། འཇམ་ཏོང་ཏོ་མེན་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་སིསི་ཊེམ་ནང་གོང་འཕེལ་བཏང་ནི་དང་དེ་ལས་ང་བཅས་ལག་ལེན་འཐབ་ནི་འདི་ཚུ་ག་ར་ལེགས་ཤོམ་འབད་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་ལྟོ་ང་བཅས་ར་གི་ནཱ་ཏེ་ལཱ་འདི་ཚུ་ལེགས་ཤོམ་སྦེ་ར་འགྱོ་དེ་འདི་གི་ནང་དོན་ཉིད་ལས་ཡང་ད་ལྟོ་ང་བཅས་ར་འཛམ་བུ་གླིང་ནང་ལུ་དེ་ཅིག་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་ལག་ལེན་འཐབ་འཐབ་སྦེ་དེ་ལས་ཅིག་བཟང་པོ་ཅིག་ང་བཅས་ནིའུ་ཛི་ལེནཌ་ནང་ཨིན་པས་ཞུ་ནི་ལགས། ཨ་ནི་ནིའུ་ཛི་ལེནཌ་ནང་ལག་ལེན་འཐབ་མི་གི་སིསི་ཊེམ་ཌེ་ཊ་ཊོག་ཟེར་མི་ཅིག་གི་ཀམ་པ་ནི་ཁོང་གིས་སྦེ་ད་ལྟོ་ང་བཅས་ནཱ་ཡང་ལག་ལེན་ཁོང་གིས་སྦེ་འབད་དོ་ཞུ་ནི་ལགས། ཡོདཔ་ཅིག་ད་ང་བཅས་ཀྱི་GST སིསི་ཊེམ་འབད་བ་ཅིན་ཡོདཔ་ཅིག་ད་ག་ར་འདི་ཚུ་ང་བཅས་ཀྱི་གྲ་སྒྲིག་སྦེ་ར་ཡོད་ཞུ་ནི་ལགས། གཞན་དེ་ཅིག་འབད་བ་ཅིན་ང་བཅས་དབྱིན་ཟླ་བདུན་པ་གི་ནང་ལས་ར་འགོ་བཙུགས་ནི་སྦེ་ང་བཅས་གྲ་སྒྲིག་རྐྱབ་རྐྱབ་ཨིན། ཨིན་དེ་ར་འབད་རུང་ང་བཅས་ར་གཞུང་གི་ཨ་ནི་ ལས་རིམ་རྐྱངམ་ཅིག་མི་བཏུབ་པས་ལགས། ད་ཤིང་གི་ང་བཅས་སྒེར་སྡེ་གི་ཁོང་གི་བིཛ་ནེསི་ཚོང་ལཱ་རྐྱབ་མི་འདི་ཚུ་གིས་ཁོང་འདི་ཚུ་ལུ་སྦྱོང་བརྡར་བྱིན། དེ་ལས་ང་བཅས་ར་གི་ནང་འཁོད་ནང་གི་ད་ལུང་ཕྱོགས་ཀྱི་ཅ་དམ་གྱི་འགོ་དཔོན་དང་དེ་ལས་ང་བཅས་ར་གི་འདི་ཚུ་ག་ར་ལགས། ད་ཨ་ནི་ཡུ་ཛར་ཨེག་སེབ་འདི་ཚུ་ག་ར་འབད་དགོ་པས། ཨ་ནི་ཞུ་དགོ་པས་ལགས། ཁག་ཆེ་ཤོས་ཅིག་ཨ་ནི་མཐོང་ཡི་ལགས། ད་ལྟོ་མི་རྗེ་གིས་གསུངས་མི་ནང་ལུ་ལགས། ཏེ་ད་རིས་ང་བཅས་ར་གི་དཔེ་དྲག་ཤོས་ཅིག་འདི་ད་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཐད་གུ་རིམ་ལུགས་གུ་ད་འདི་ང་བཅས་ར་འཕྲུལ་རིག་གི་ཐོག་ལས་སྦེ་ཇི་ཨེསི་ཊི་གུ་ཏེ་ཕྱག་ལཱ་མཛད་མི་དཔེ་དྲག་ཤོས་ཅིག་འདི་ཏེ་ཞིབ་འཚོལ་ནང་ལས་ཕར་བལྟ་འབདཝ་ད་ལུ་ཏེ་ནིའུ་ཛི་ལེནཌ་གི་རྒྱལ་ཁབ་འདི་ཨིན་མས་ཟེར། ཏེ་ད་རིས་ང་བཅས་ར་རྒྱལ་ཁབ་ཀྱིས་འབད་དེ་འབད་ཟེར་རུང་ད་ཁོང་ད་ལྟོ་སྤྱོད་མི་གི་ད་རིམ་ལུགས་འདི་འཕྲུལ་རིག་གི་རིམ་ལུགས་འདི་ང་བཅས་ནང་ལུ་འབག་འོང་དོ་ཟེརཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ཁག་ཆེ་ཤོས་འདི་ད་རིས་ག་ར་ང་བཅས་ར་ཏེ་འཕྲུལ་རིག་གི་ཐོག་ལས་སྦེ་ཏེ་མཛད་དགོ་པས་འབདཝ་ད་ལུ་ད་ང་བཅས་ར་ཚོང་ཁང་ཆུང་ཀུ་ཆུང་ཀུ་བཙུགས་སྡོད་མི་འདི་ཚུ་ཡང་ཏེ་ག་ར་གིས་ད་ང་བཅས་ར་གི་མཐའ་ཟུར་གཡུས་ཚན་ནང་ལས་ཕར་ཡང་ཚོང་ཁང་འདི་ཚུ་ག་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་འདི་ཚུ་འཕྲུལ་རིག་གི་ཐོག་ལས་སྦེ་རིམ་ལུགས་གུ་གནས་ཏེ་གིས་སྦེ་ཏེ་ཁོང་ནངས་པ་གནངས་ཚེ་ཏེ་ང་བཅས་ར་གི་ཁྲལ་འདི་ཚུ་བཏབ་ནི་གི་འབད་རུང་ག་ར་ཤེས་དགོ་པས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། འདི་ཚུ་ལས་རིམ་ཅིག་ག་དེ་སྦེ་བརྩམ་དོ་ག་ཟེར་མི་ཅིག་ལགས། ད་ལྟོ་ནཱ་གིས་གསུངས་གསུངསམ་སྦེ་ར་ཨིན། ང་བཅས་ད་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། རེ་སྐབས་ང་བཅས་ར་གིས་ད་ལཱ་འདི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་འབད་རུང་ཡང་ཨ་ནི་གོ་བ་བརྡ་སྤྲོད་འབད་མ་ཚུགས་པ་ཅིན་མི་སེར་ལུ་ཨ་ནི་འདི་ཚུ་ཁྱབ་མ་ཚུགས་པ་ཅིན་ལཱ་ཁག་འདུག་པ་ལགས། ད་ལྟ་མ་མ་པ་ལྟ་མ་ཐོན་ནི་འོང་། ང་བཅས་ར་གི་ད་ལྟོ་ཕིགསི་ཌི་པོ་ཟིཊ་འདི་ཚུ་གིས་ལེ་ཤ་ཐོན་ཡི། ཨ་ནི་གོ་བ་བརྡ་སྤྲོད་མ་འབད་ནི་གིས་ཨིན་མས། མ་པ་མི་སེར་འདི་ཚུ་ཧ་མ་གོ་ནི་འདི་གིས་ཏེ་ཁོང་གིས་ཨ་ནི་ད་ཨ་ནི་མི་བཏུབ་མི་རུང་ཟེར་མི་འདི་ཨ་ནི་སྦེ་ཨིན་པས་ཞུ་ནི་ལགས། ད་ལྟོ་ང་བཅས་ཀྱིས་འབད་བ་ཅིན་འདི་ད་ག་ར་ཨ་ནི་འདི་ཚུ་ང་བཅས་གོ་བ་བརྡ་སྤྲོད་འདི་ཚུ་འབད་ནི་གི་ལས་རིམ་འདི་ཚུ་ག་ར་ཡོད། དང་པ་དང་པ་ར་ང་བཅས་ར་གི་ནཱ་ཏེ་ཅ་དམ་དང་འོང་འབབ་ལས་ཁུངས་ཀྱི་མདོ་ཆེན་འདི་ཚུ་གི་ནཱ་འགོ་དཔོན་འདི་ཚུ་ག་ར་གིས་ཁོང་གི་ལུང་ཕྱོགས་ཀྱི་འདི་ཚུ་འདུག། ཁོང་ག་ར་སྦེ་ལཱ་འདི་ཚུ་ལེགས་ཤོམ་འབད་དགོ་པས་ཞུ་ནི་ལགས། ཨ་ནི་འདི་ཚུ་ད་ལྟོ་ཨ་ནི་གི་ཁོ་སྦྱོང་བརྡར་འདི་ཚུ་ཡོདཔ་ཅིག་ག་ར་བཟོ། དེ་ལས་ཡུ་ཛར་ཨེག་སེབ་ཊེནསི་ཊེསི་ཊིང་ད་སིསི་ཊེམ་འདི་ནང་ལུ་ང་བཅས་ཀྱིས་ཨ་ནི་ཌེ་ཊ་འདི་ཚུ་ནང་འཛུལ་བཙུགས་ཏེ་གིས་སྦེ་ཏེ་ག་དེ་སྦེ་ཐོན་འོང་ག་ཊེསཊ་འདི་ཚུ་ཡོདཔ་ཅིག་འགོ་བཙུགས་ཏེ་ཡོདཔ་ཅིག་ཟླཝ་དག་པ་ཅིག་ཡར་སོ་ཡི་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱིས་ཏེ་ཨ་ནི་ད་འདི་ང་བཅས་གྲ་སྒྲིག་འགྱོ་ནི་གི་ཏེ་ང་བཅས་འབད་ཚུགས་ཞུ་ནི། ད་ཨ་ནི་ཅིག་ཞུ་དགོ་པས། ཏེ་ད་རིས་ཏེ་རིམ་ལུགས་ཀྱི་ཐོག་ལས་སྦེ་ད་ང་བཅས་ར་སིསི་ཊེམ་ད་ཌི་ཇི་ཊལ་སིསི་ཊེམ་གྱི་ཐོག་ལས་སྦེ་ར་འདི་ཚུ་འབད་དགོ་པས། འབདཝ་ད་ལུ་ད་དཔྱེ་བཟུམ་ཅིག་འབད་བ་ཅིན་ང་ར་ད་ཚོང་ཁང་ཆུང་ཀུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ད་ནངས་པ་གནངས་ཚེ་ཁྲལ་འདི་བཏབ་པའི་གི་སྐབས་ལུ་ད་འདི་ནང་ལུ་ད་རིམ་ལུགས་ཀྱི་ཐོག་ལས་སྦེ་ད་ག་ཅི་ག་ཅི་བཟུམ་ཅིག་ར་རང་གི་ད་གནས་སྡུད་འདི་ཚུ་ག་དེ་སྦེ་བཞག་དགོ་ག་འདི་ཚུ་ཡང་ཏེ་ཨ་ཙི་རེ་གསུངས་པ་ཅིན་མི་འདི་ཚུ་གིས་ཧ་གོ་ནི་མས་པ་ལགས། ད་རེས། ལགས། ལགས། མ་པ་ད་ཨ་ནི་ཇི་ཨེསི་ཊི་ཅ་ཆས་དང་ཞབས་ཏོག་གི་ཁྲལ་ཟེར་བའི་གི་ལགས་ང་བཅས་ལོ་གཅིག་ལུ་འབད་ནི་མེན་པས་པ་ལགས། ལགས། ད་ལོ་གཅིག་གི་ནང་འཁོད་ལུ་འབད་མི་འདི་ང་བཅས་འོང་འབབ་ཀྱི་ཁྲལ་ང་བཅས་འབབ་ཁུངས་ཀྱི་ཁྲལ་ཟེར། ད་ལྟོ་ཨ་ནི་ཇི་ཨེསི་ཊི་འདི་ད་ང་བཅས་ར་མར་ནཱ་ལས་ང་བཅས་ར་མར་རྒྱལ་སྲུང་ནང་ལས་འོང་པའི་སྐབས་ལུ་ཅ་ལ་འདི་ཚུ་འོང་པའི་སྐབས་ལུ་དེ་ལས་ང་བཅས་སེལསི་ཊེགསི་འདི་ཚུ་ཨ་ནཱ་ལས་འབད་ནི་འདི་གིས་ཏེ་ཕྱི་ཁ་ལས་མར་ཐོན་ཚར་ཞིནམ་ལས་ཨ་ནི་ནང་ལས་འབད་ནི་མས་པ་ལགས། ཨ་ནི་འབད་ཞིནམ་ཁོང་རྩིས་འདི་ཚུ་མར་ལས་ཀྲིག་ཀྲི་རྐྱབ། དེ་ལས་ཁོང་གིས་ཨ་ནི་སྔོན་མ་སེལསི་ཊེགསི་འདི་ཚུ་ང་བཅས་པོའིནཊ་ཨོཕ་ཨེན་ཊི་རི། ལགས། པོའིནཊ་ཨོཕ་ཨེན་ཊི་རི་དེ་ལས་པོའིནཊ་ཨོཕ་སེལ་ཟེར་ཡོད་སྨོ་ལགས། ལགས། མར་ལས་འོང་མི་འདི་ཚུ་དེ་ལས་ཨ་ནི་འབད་ནི་འདི་གིས་ཏེ་ཨ་ནི་འདི་ཚུ་ཡང་མ་པ་ང་བཅས་ཀྱིས་སྦྱོང་བརྡར་འདི་ཚུ་ལེགས་ཤོམ་སྦེ་ཕུལ་ཚུགས། དེ་ལས་ཁོང་གིས་ང་བཅས་ཇི་ཨེསི་ཊི་གི་ཐོ་བཀོད་འབད་ནི་ཅིག་ཡོད་པས་ལགས། ཁོང་གིས་ད་ཡོདཔ་ཅིག་ད་ལྟོ་ས་ཡ་ལྔ་འབུམ་ལྔ་བཅུ་དང་གཅིག་གི་འོག་འཇུག་ཨ་ནི་ལས་ལྷགཔ་ཨིན་པ་ཅིན་ཏེ་ཇི་ཨེསི་ཊི་ནང་ཁོང་ཅ་ཆས་དང་ཞབས་ཏོག་འདི་ཁོང་འབད་དགོ་ཟེར། དེ་ལས་ཨ་ནི་གི་ད་རུང་འབུམ་ས་ཡ་ཕྱེད་དང་གསུམ་དང་གཅིག་གི་ཨ་ནི་ལས་ཨིན་པ་ཅིན་ཁོ་ར་གིས་བོ་ལན་ཊིར་འབད་ཚུགས་ཟེར། ཨ་ནི་འདི་ཚུ་ང་བཅས་ག་ར་ཏེ་ང་བཅས་ཅ་དམ་དང་འོང་འབབ་ལས་ཁུངས་ཀྱིས་སྦེ་ལེགས་ཤོམ་སྦེ་ར་ཏེ་ཨ་ནི་གོ་བ་བརྡ་སྤྲོད་འདི་ཚུ་ག་ར་སྤྲོད། དེ་ལས་སྦྱོང་བརྡར་འདི་ཚུ་ལེགས་ཤོམ་སྦེ་ར་ཕུལ་འོང་ཞུ་ནི་ལགས། ད་པོའིནཊ་ཨོཕ་སེལ་དང་པོའིནཊ་ཨོཕ་ཨེན་ཊི་རི་ད་ལྟོ་མི་རྗེ་གིས་གསུངས་མི་ནང་ལུ་གཅིག་འདི་ང་བཅས་ར་ཅ་ཆས་ད་འབག་འོང་ས་གི་ས་ཁོངས་ནང་ལས་སྦེ། གཅིག་འདི་ད་རིས་ང་བཅས་ར་གི་བཙོང་ས་གི་ས་ཁོངས་ནང་ལས་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཁྲལ་འདི་ད་རིས་ག་ཏེ་གུ་ང་བཅས་ཀྱིས་དེ་སྦེ་བཏབ་སྨོ་ལགས། ད་པོའིནཊ་ཨོཕ་སེལ་ནང་ལུ་སྦེ་བཏབ། དེ་ལས་གཞུང་ནང་ལུ་འདི་ལོག་སྟེ་ཁྲལ་འདི་ཚུ་ག་དེ་སྦེ་བསྡུ་སྒྲིག་འབདཝ་སྨོ་ཟེར་མི་ཅིག་ལགས། ཨ་ནི་ད་གཞུང་ལུ་ཨ་ནི་བཏབ་ནི་འདི་ཨ་ནི་མས་པ་ལགས། གཞུང་བཏབ་ནི་ཟེར་དོ་ད་ང་བཅས་ག་ར་ཨ་ནི་འདི་ད་ང་བཅས་ཀྱི་ཟླཝ་གཅིག་གི་ནང་འཁོད་ནང་ལུ་ད་ང་བཅས་ཅ་ལ་ད་ཕྱི་ཅིག་སྦེ་ཞུ་བ་ཅིན་ང་བཅས་པོའིནཊ་ཨོཕ་ཨེན་ཊི་རི་ཟེར་བ་ཅིན་ང་བཅས་ནཱ་ལས་འབད་བ་ཅིན་ང་བཅས་ར་ཅ་ཆས་འདི་ཚུ་ཡོདཔ་ཅིག་བརྒྱ་ཆ་70་ལྷགཔ་ཅིག་འདི་ང་བཅས་རྒྱ་གར་རྒྱལ་ཁབ་ལས་འོངམ་མས་སྨོ་ལགས། མར་ལས་འོང་མི་འདི་ཚུ་ང་བཅས་ཀལ་ཀ་ཊ་ལས་འོང་། ཨ་ནཱ་ཨེཕ་ཨོ་བི་ཟེར་ང་བཅས་ཕི་རི་ཨོན་བོཌ་ཟེར། ཨ་ནི་སྦེ་ཟེར་ཡོད་ལགས། ཨ་ནི་བཙུགས་མི་འདི་ཚུ་ལ་ལུ་ཅིག་ཨ་ནི་སྦེ་ཟེར། དེ་ལས་མར་ལྷོདཔ་ད་འདི་ང་བཅས་སི་ཨའི་ཨེཕ་ཟེར། སི་ཨའི་ཨེཕ་ནང་འབད་བ་ཅིན་འདི་ང་བཅས་ཀྱི་དེ་ལས་ཨ་ནི་ཁོང་གི་ང་བཅས་ཁོང་གི་ཨིན་ཤུ་རེནསི་དང་ཕི་རེཊ་འདི་ཚུ་ཨ་ནི་འདི་ཚུ་ག་ར་ཨ་ནི་ཟེརཝ་མས་པ་ལགས། ཨ་ནི་འབད་ནི་འདི་གིས་ད་པོའིནཊ་ཨོཕ་སེལ་འབད་བ་ཅིན་འདི་ང་བཅས་ཚོང་བཙོང་པའི་སྐབས་ལུ་དཔེ་བཟུམ་ཅིག་འབད་བ་ཅིན་ང་བཅས་ཟ་ཁང་ནང་ལྟོ་ཅིག་ཟ། ང་བཅས་ཟ་སྦེ་དེ་ལས་ཁོང་གིས་ཨ་ནི་འབདཝ་ད་ལུ་སིསི་ཊེམ་འདི་ཚུ་ནང་ལིངཀ་འབད་སྦེ་དེ་ལས་ཁོང་གིས་དེ་ཅིག་ང་བརྒྱ་ཆ་5་བཀལ་དགོ་མི་འདི་ཚུ་འདི་ཨ་ནི་འདི་ཚུ་ག་ར་མ་པ་ད་ལྟོ་འབད་བ་ཅིན་ང་བཅས་ཨ་ཙི་གསརཔ་འབད་ནི་འདི་གིས་ཨ་ནི་མནོ་བསམ་བཏང་མི་ཚུགས་པས་ལགས། ང་བཅས་དེ་འབདཝ་ད་ཤུལ་མ་ཤུལ་མ་འབད་བ་ཅིན་ཨ་ནི་གི་ཏེ་ལེགས་ཤོམ་སྦེ་ར་ཧིང་སངས་ས་སྦེ་འགྱོ་འོང་ཞུ་ནི་ལགས། ང་བཅས་ཏེ་ང་བཅས་ར་དངུལ་རྩིས་ལྷན་ཁག་ཁ་ཐུག་ལས་ ཏེ་ཅ་དམ་དང་འོང་འབབ་ལས་ཁུངས་ཁ་ཐུག་ལས་འདི་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་སྤྲོད། སྦྱོང་བརྡར་འདི་ཚུ་ལེགས་ཤོམ་སྦེ་སྤྲོད། དེ་ལས་མི་སེར་འདི་ཚུ་རྒྱབ་སྐྱོར་འབད་དགོ་མི་འདི་ཚུ་ག་ར་ང་བཅས་ཀྱིས་ཕུལ་འོང་ཞུ་ནི་ལགས། ལགས་སོ། ད་ཁ་ཙ་སྤྱི་ཚོགས་ནང་ལུ་གསུང་གྲོས་གནང་བའི་གི་སྐབས་ལུ་ད་ཅི་མི་རྗེ་གི་ཁ་ཐུག་ལས་ག་ཅི་གསུངས་ཡི་ཟེར་བ་ཅིན་ད་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ད་འདི་ནང་ལུ་ཏེ་འབད་ཆོག་ཆོག་སྦེ་ར་ཡོད་ཟེར། ཏེ་ང་བཅས་ར་དབྱིན་ཟླ་དང་པའི་གི་དབྱིན་ཚེས་1་ལས་འགོ་བཙུགས་ཏེ་གི་སྦེ་ཏེ་གནམ་ལོ་2026་ལུ་ཏེ་འགོ་བཙུགས་ཚུགསཔ་སྦེ་ར་འབད་ནི་ཨིན་ཟེར། ཏེ་ཨ་ནེམ་ཅིག་ནཱ་གི་ཁ་ཐུག་ལས་འདི་ཚུ་ཏེ་ཁས་བླངས་འབད་དེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གྲ་སྒྲིག་འགྱོ་འགྱོཝ་བཟུམ་ཅིག་ཡང་ཚོར་ཡི་ལགས། ང་བཅས་ཀྱིས་ཅིག་ལས་བལྟ་བ་ཅིན་ག་དེ་སྦེ་ཨིན་ན་ཟེར་མི་ཅིག་ལགས། ཨིན་ལགས་ཨིན་ལགས། ཨ་ནི་མ་པ་ཏེ་མ་པ་ང་བཅས་ཨ་ནི་ས་གོ་ཅིག་ལང་དགོ་པས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་དཔྱད་ཡིག་འདི་བཅའ་ཁྲིམས་སྦེ་ཡོདཔ་འདི་2020་ནང་ར་ཡར་སོང་འདུག་པ་ལགས། ད་ལྟོ་ཚུན་ཚོད་ཡོདཔ་ཅིག་ད་2025་འགྱོཝ་མས། ང་བཅས་ང་གི་ནང་འཁོད་ནང་ར་ང་བཅས་ད་འབད་མ་ཚུགས་ནི་འདི་གིས་དོགས་པ་འདི་འདུག་ཞུ་ནི་ལགས། ང་བཅས་ར་དང་པ་ར་ང་བཅས་ར་གི་ནང་ཏེ་ང་བཅས་དངུལ་རྩིས་ལྷན་ཁག་གིས་ཨ་ནི་བཅའ་ཁྲིམས་འདི་ཚུ་བཅའ་ཡིག་འདི་ཚུ་ཤེས། ང་བཅས་ཀྱིས་བསྟུན་གྲོས་འདི་ཚུ་འབད། དེ་ལས་ཤུལ་མ་ང་བཅས་ཀྱིས་ཨ་ནི་ཚུ་ཡང་ང་བཅས་དང་པ་ར་ང་བཅས་ཀྱིས་ཡར་ལྷན་རྒྱས་གཞུང་ཚོགས་ལུ་ཕུལཝ་ད་ཡང་ལྷན་རྒྱས་གཞུང་ཚོགས་ཀྱིས་ཝའི་ཁྱོད་འབད་ཚུགས་ག་ཟེར་ཤུལ་མ་ག་དེམ་ཅིག་སྦེ་ད་ལྟོ་ཚུན་ཚོད་འབད་མ་ཚུགས་པས། འབད་མ་ཚུགས་པ་ཅིན་འདི་ལཱ་ཁག་ཐོན་འོང་ཟེར་ད་ཨ་ནི་སྦེ་ས་གོ་འདུག་ཞུ་ནི་ལགས། དེ་ལས་འདི་བཟུམ་སྦེ་ར་ད་ང་བཅས་ར་གི་ཕར་རྒྱལ་ཡོངས་ཚོགས་འདུ་ནང་ཡང་ཏེ་ཨ་ནི་བཟུམ་གྱི་ཁོང་གི་དཀའ་ངལ་ཨ་ནི་སྦེ་ག་དེ་སྦེ་ལོག་ཅི་ལོག་ཅི་ར་ཁོང་གིས་དྲིས། ཁྱོད་ཀྱི་ཨ་ནི་སིསི་ཊེམ་འདི་ཚུ་ག་དེ་སྦེ་ཡོད་ག་ཟེར། ང་བཅས་ཀྱི་སིསི་ཊེམ་གྱི་ཌེ་མོན་སི་ཊ꯭ރེ་ཤཱན་འདི་ཚུ་ག་ར་བཤད་དེ་ནི་འབད་ལགས། ཁོང་གིས་ཨ་ནི་སྦེ་ཨིན་ད་ལྟོ་ཨ་ནི་སྦེ་འབད་ཚུགས་པས་ཟེར། ཏེ་འདི་ཚུ་གམ་མེད་ནི་འདི་གིས་ལེགས་ཤོམ་སྦེ་འདི་འབད་མ་ཚུགས། ཏེ་ད་ང་གིས་འདི་ཡར་ཞུ་མི་འདི་ད་དབྱིན་ཟླ་དང་པའི་གི་ཏ་རིག་1་ཏེ་ཨ་ནི་2026་ད་ཡོདཔ་ཅིག་ཟླཝ་དྲུག་དང་གཅིག་གི་ནང་འཁོད་ནང་ང་བཅས་ཀྱིས་འབད་ཚུགས་ཟེར་ང་གིས་ཁས་ལེན་འབད། ཨ་ནི་འདི་ག་དེམ་ཅིག་སྦེ་འབད་མ་ཚུགས་པ་ཅིན་ཏེ་ང་གིས་ཨ་ནི་གི་ཨེ་ཀའུན་ཊེ་བི་ལི་ཊི་འདི་ཏེ་ང་ར་གིས་ར་ལེན་འོང་ཟེར་ང་གིས་ཞུ་ཡི། བློན་པོ་གི་སྒོ་ནས་ལས་འདི་དགོངསམ་ཞུ་ནི། ང་གིས་ཁོང་གིས་དྲིས་ཏེ་འབད་ཁོང་གིས་ཨ་ནི་ཏེ་ཨ་ནི་འབད་མ་ཚུགས་ག་དེ་འབད་མ་ཚུགས། ཨ་ནི་འབད་ཚུགས་པས་འབད་དགོ་སླབ་པས། ཏེ་ཨ་ནི་ད་ལྟོ་དངུལ་རྩིས་ལྷན་ཁག་གི་ནང་ཨིན་ཅརཇ་སྦེ་ང་འདུག། མི་ནིསི་ཊར་ཨིན་ཅརཇ་སྦེ་ང་གིས་འདུག། ཨ་ནི་འདི་ང་བཅས་འབད་ཚུགས་ཟེར་མི་འདི་ང་འབད་ར་ཚུགས་དགོ་ཟེར། ག་དེམ་ཅིག་འབད་མ་ཚུགས་པ་ཅིན་ང་དངུལ་རྩིས་བློན་པོ་གི་གོ་གནས་ནང་ལས་དགོངསམ་ཞུ་དགོ་དེ་འབད་རུང་ང་དགོངསམ་ཞུ་འོང་ཟེར། ད་ང་འདི་ལཱ་འདི་ཏེ་ང་བཅས་ར་གི་གདོང་ཁར་ཚུད་མི་གི་ལཱ་འདི་ལྕགས་ཨིན་ན་སིང་སིང་དང་རྡོ་ཨིན་ན་ཀྲག་ཀྲག་འདི་མ་འབད་བ་ཅིན་ཏེ་ང་བཅས་ར་གི་ཨ་ནི་འགན་འཁྲི་འདི་ཚུ་མ་འབག་པ་ཅིན་ཏེ་མི་བཏུབ་པས་ཟེར། ང་ཨ་ནི་འབག་ནི་ང་འབད་ཚུགས་ང་འབད་ར་འབད་ནི་ཟེར་ང་ཨ་ནི་སྦེ་ཞུ་ཡི་ཞུ་ནི་ལགས། ཨ་ནི་སྦེ་ཨིན་ལགས། ལགས། ད་ཅི་འདི་ཨ་ནི་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འགོ་བཙུགསཔ་ད་ལུ་ཏེ་ཨ་ཙི་ཅིག་འདི་ནང་ལུ་གོང་ཚད་ཀྱི་ཡར་འཕར་ཐོན་ནི་གི་ལོ་རྒྱུས་ཅིག་ཡང་གསུངས་གནང་ཡི། ཏེ་འདི་ཚུ་འབད་འབད་ར་ད་ང་བཅས་ར་གི་ལོ་ལྔ་དང་10་དེ་ཅིག་ཏེ་འགྱོ་བའི་སྒང་ལས་དེ་ལས་ང་བཅས་ར་གི་ཁྲལ་གྱི་རིམ་ལུགས་འདི་ཚུ་ག་དེ་སྦེ་ཧིང་སངས་ས་ད་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་ལུ་འབད་རུང་འབབ་ཁུངས་འདི་ཚུ་ག་དེ་སྦེ་བཟོ་ཚུགས་ནི་ཨིན་ན། དེ་ལས་འདི་ཚུ་ག་དེ་སྦེ་ཨིན་ན་ཅིག་ལོ་རྒྱུས་ཅིག་གསུང་གནང་པ་ཅིན་ལགས། ཨིན། ད་ང་བཅས་ར་གི་ད་ཅི་ཚུ་བཟུམ་སྦེ་ད་འགོ་དང་པ་བཙུགས་པའི་སྐབས་ལུ་འདི་ལཱ་ཁག་འདུག་པ་ལགས། མ་པ་ག་ཅི་ར་འབད་རུང་ལཱ་ཁག་འདུག་སྨོ་ལགས། ང་བཅས་ར་གི་ཏེ་ཤུལ་མ་དེ་ལས་དུས་འབྲིང་ལུ་འབད་བ་ཅིན་ཨ་ནི་ལེགས་ཤོམ་འགྱོ་འོང་ཟེར། ད་ལྟོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་བཞེད་ལས་མ་པ་ང་བཅས་ར་མི་ཕལ་པ་ང་བཟུམ་གྱིས་འདི་གནམ་མེད་ས་མེད་མནོ་བསམ་རྒྱ་ཆེཝ་སྦེ་བཏང་ཡང་མི་ཚུགས་པས། དཔེ་བཟུམ་ཅིག་འབད་བ་ཅིན་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འདི་ཚུ་གིས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་འདི་ཏེ་མ་འདྲཝ་འགྱོ་ནི་གི་དེ་བཟུམ་སྦེ་ར་ཏེ་ང་བཅས་ར་གི་ཨ་ནི་ད་ང་བཅས་ཀྱི་One Country Two System འདི་འདི་འོང་པ་སྨོ་ལགས། དེ་ལས་ཤུལ་མ་ཤུལ་མ་འབད་བ་ཅིན་ཨ་ནི་གཉིས་གཅིག་ཁར་བསྡོམ་དགོ་ཟེར། ཨ་ནི་འབད་བའི་སྐབས་ལུ་ང་བཅས་ར་ཏེ་ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གནམ་མེད་ས་མེད་ཡར་རྒྱས་འགྱོ། ང་བཅས་ར་གི་the rest of the country ཏེ་རྒྱལ་ཁབ་གཞན་མི་ད་གཞན་མི་འདི་ཚུ་ནེ་སྦེ་ར་འགྱོ་བ་ཅིན་མི་བཏུབ་ཟེར། ཨ་ནི་འབད་ནི་འདི་གིས་ཨ་ནི་ང་བཅས་ཅ་ཆས་དང་ཞབས་ཏོག་ཁྲལ་ལུ་བརྟེན་ཏེ་གིས་སྦེ་དྭངས་གསལ་འདི་ཚུ་ལེགས་ཤོམ་སྦེ་འགྱོ། ཊེགསི་གི་ཨ་ནི་སི་ཊག་ཅར་འདི་ཚུ་འཇམ་ཏོང་ཏོ་སྦེ་འབད་ཡི། ཏེ་ད་རིས་ནངས་པ་ང་བཅས་ག་ར་མཁྱེན། ད་ང་བཅས་འཆར་གཞི་13པའི་ནང་འཆར་གཞི་13པ་བཟོ་རནམ་ད་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་འབད་རུང་ཡང་ད་ང་བཅས་ར་གློག་ཐབ་སྦེ་བཟོ་ནི་གི་སྦེ། ལགས། ཏེ་2034ནང་ལུ་ཤིང་ཐབ་བཟོ་ནི་གི་སྦེ། 2050ནང་འབད་བ་ཅིན་ང་བཅས་10XGDP ཟེར། ལགས། ང་བཅས་མི་རྗེ་བློན་ཆེན་གྱིས་ཏེ་ཁོ་ར་གིས་སྦེ་ད་ང་བཅས་ར་གི་ལོ་25གི་ནང་འཁོད་ནང་འདི་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་འདི་ད་ལྟོ་ཏི་རུ་1ཨིན་པ་ཅིན་ཏེ་ཏི་རུ་10བཟོ་ནི་གི་སྦེ། ལགས། ཨ་ནི་སྦེ་ང་བཅས་ཀྱིས་ད་ལྟོ་ལཱ་འདི་ཚུ་ཨ་ནི་སྦེ་འབད་དོ་ཞུ་ནི་ལགས། ཨ་ནི་འབད་དགོ་པ་ཅིན་འདི་ཅིག་ཁག་ཆེ་ཤོས་ཅིག་འདི་ང་བཅས་ར་གི་གཞུང་གི་སྲིད་བྱུས་འབད་རུང་ཡང་པི་རི་ཌིག་ཊི་བཱལ། ལགས། ཝའི་ཨ་ནི་ཏན་ཏན་ཨིན་ཟེར། མི་སེར་གྱིས་འབད་རུང་ཨིན་ད་ཨ་ནི་སྦེ་ཨིན་ཏན་ཏན་ཟེར། ཨ་ནི་འབད་བ་ཅིན་ཏེ་ང་བཅས་ར་གི་ཚོང་རྐྱབ་མི་འདི་ཚུ་གིས་འབད་རུང་སྒེར་སྡེ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་འབད་རུང་སྒྲིང་སྒྲིང་སྦེ་འབད་ཚུགས་པས་པ་ལགས། ལགས། དེ་མེན་པ་ཅིན་ད་ང་བཅས་སྲིད་བྱུས་འབད་རུང་ད་རིས་སྲིད་བྱུས་སོ་སོ་ཅིག་སྦེ་ནངས་པ་ཨ་ནི་ཅིག་སོ་སོ་ཅིག་ཨ་ནི་འབད་བ་ཅིན་དེ་ལས་ག་གིས་ཡང་ཆ་མི་བཞག་ནི་མས་པ་ལགས། དེ་འབད་ནི་འདི་གིས་ད་ཅི་ཞུ་དོ་བཟུམ་སྦེ་ཏེ་ད་ང་བཅས་ར་པི་རི་ཌིག་ཊི་བཱལ་ཨ་ནི་ཧིང་སངས་ས་སྦེ་འབད་ཚུགས་མི་ཅིག་དགོ་པས་པ་ལགས། ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཁྲལ་འདི་ཚུ་ག་ར་ད་ཅི་ཞུ་དོ་བཟུམ་སྦེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་ང་བཅས་དགོངས་ཡངས་ག་ལུ་ཐོབ་ཨིན་ན་ཡོདཔ་ཅིག་དགོངས་ཡངས་ཐོབ་མི་ང་བཅས་ཟུར་དེབ་བཞི་པ་གི་ཀ་པ་དང་ཁ་པ་ ག་པ་ནང་འབད་བ་ཅིན་འདི་མ་པ་སྔོན་མ་འབད་བ་ཅིན་ལེ་ཤ་འདུག་ལགས་ཟུར། ལགས། དགོངས་ཡངས་འདི་ཚུ་ཡང་ག་ར་མེདཔ་འགྱོ། དགོངས་ཡངས་ད་ལྔ་ཙམ་ཅིག་ཡོད་ཞུ་ནི་ལགས། ཟུར་འདི་བཞི་པ་ནང་ལུ། ལགས། དགོངས་ཡངས་གཅིག་ཡོད་མི་འདི་ད་ང་བཅས་ར་གི་ཆུམ་དེ་ལས་ས་མཚོ་ཏོ། དེ་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ཏེ་ཨམ་སྲུ་བརྒྱ་ཆ་50་ལྷགཔ་ཅིག་ཨམ་སྲུ་ཡོདཔ་ལས་ཨམ་སྲུ་གི་ང་བཅས་ཀྱི་པེཌ་དང་དེ་ལས་ཁོང་གི་སང་རས་འདི་ཚུ། དེ་ལས་ང་བཅས་ར་གི་དབང་པོ་སྐྱོན་ཅན་ལུ་ཕོག་པའི་གི་ཐོ་ཕོག་པའི་གི་ང་བཅས་ཁོང་གི་ཝིལ་ཅེར་འདི་ཚུ། ཨ་ནི་ལྔ་ཙམ་ཅིག་ཨིན་ལགས། ང་བཅས་སྔོན་མ་གཞུང་གིས་འབད་བ་ཅིན་འདི་ད་ཨ་ནི་ལྔ་གི་ཐོག་ཁ་ལུ་ད་རུང་ང་བཅས་ཅ་ཆས་ཡོདཔ་ཅིག་47་དེ་ཅིག་ཨ་ནི་ང་བཅས་ར་གི་ཏེ་སོ་ནམ་པ་འདི་ཚུ་ལུ་ཕན་པའི་གི་ཅ་ལ་དག་པ་ཅིག་ཨ་ནི་སྦེ་བཙུགས་སྦེ་ང་བཅས་ཕུལ། ཨིན་དེ་ར་འབད་རུང་ཏེ་ཁོང་གིས་ང་བཅས་ར་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་ཁོང་གིས་ལེགས་ཤོམ་སྦེ་ཞིབ་འཚོལ་འབད་ཏེ་ང་བཅས་ཕྱི་ས་ལུ་བཞག་སྟེ་གིས་སྦེ་དགོངས་ཡངས་མངམ་ཡོད་པ་ཅིན་ཏེ་ང་བཅས་ར་གི་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་གནམ་མེད་ས་མེད་ཨིམ་པེཀཊ་མི་འོང་མས་ཟེར། དགོངས་ཡངས་མ་པ་ར་མེད་པ་ཅིན་འདི་ལེགས་ཤོམ་ཨིན་མས་ཟེར། མ་པ་ང་བཅས་ཀྱི་དངུལ་རྩིས་ལྷན་ཁག་ཁ་ཐུག་ལས་འབད་ར་ཨ་ནི་སྦེ་ཨིན། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཨ་ནི་བར་ན་སྐོམ་ཅིག་སྦེ་ང་བཅས་ཀྱིས་ཨ་ནི་སྦེ་ཕུལ་ཡི་ཞུ་ནི་ལགས། དེ་འབད་ནི་འདི་གིས་ད་ཨ་ནི་ཅ་ཆས་དང་ཞབས་ཏོག་འདི་ལེགས་ཤོམ་འགྱོ་བ་ཅིན་ཏེ་ང་བཅས་ཀྱི་དུས་རིང་ང་བཅས་ལོང་ཊརམ་ནང་འབད་བ་ཅིན་ང་བཅས་ཊེགསི་ཀམ་པ་ལ་ཡེནསི། ལགས། ཏེ་ཊེགསི་ཀམ་པ་ལ་ཡེནསི་ཊེགསི་འདི་བྲོཌ་བེསི་འགྱོ། དེ་ལས་ཨ་ནི་ཊེགསི་ཨ་ནི་ལག་ལེན་འཐབ་མི་འདི་ཚུ་ག་ར་གིས་གཅིག་མཚུངས་སྦེ་འབད་ནི་འདི་གིས་ཏེ་ང་བཅས་ཀྱི་ཁྲལ་འདི་ཚུ་ཡང་ཨ་ཙི་ཅིག་མངམ་ཐོན། དེ་ལས་ཊེགསི་གི་ཨ་ནི་ཡིབ་བཞག་ནི་འདི་ཚུ་ཡང་འབད་མ་ཚུགས། ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་ལེགས་ཤོམ་འགྱོ་འོང་ཟེར། ང་གིས་འབད་བ་ཅིན་འདི་ཨ་ནི་ཇི་ཨེསི་ཊི་ད་རིས་ང་བཅས་ཀྱིས་བཙུགས་ཚུགས་མི་འདི་ང་ར་འདི་གནམ་མེད་ས་མེད་བསམ་པ་རྫོགས་ཏེ་ཡོད་ཞུ་ནི་ལགས། འདི་ལུ་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ང་ར་གིས་འབད་བ་ཅིན་ང་བཅས་ར་དཔལ་འབྱོར་འདི་ཚུ་ལེགས་ཤོམ་འགྱོ་འོང་ཟེར། ད་ལྟོ་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོ་མི་དང་མ་འགྱོ་མི་གི་ཁྱད་པར་སྦོམ་ཅིག་ག་ཅི་ཡོད་ཟེར་བ་ཅིན་འདི་རྒྱལ་ཁབ་ཡར་རྒྱས་འགྱོ་མི་ནང་འབད་བ་ཅིན་ཨ་ཙི་ཅིག་སྲིད་བྱུས་འབད་རུང་པི་རི་ཌིག་ཊི་བཱལ་འདུག་པ་ལགས། ལགས། ལགས། ཏན་ཏན། ལགས། ང་བཅས་མ་འགྱོ་མི་ནང་འབད་བ་ཅིན་ཏེ་ད་རིས་སོ་སོ་ནངས་པ་སོ་སོ་ཨ་ནི་འབད་བ་ཅིན་མི་བཏུབ་པས་ལགས། ལགས། ཁྲལ་འདི་ཚུ་འབད་རུང་ཨ་ནི་འབད་བ་ཅིན་ཏེ་ལེགས་ཤོམ་སྦེ་འགྱོ་འོང་ཟེར། ལགས་སོ། གནམ་མེད་ང་ར་གིས་འདི་གནམ་མེད་ས་མེད་བསམ་པ་རྫོགས་ཏེ་བཀའ་དྲིན་ཆེ་ལགས། ད་མི་རྗེ་བློན་པོ་ཏེ་ཕར་ཚོགས་ཁང་ནང་ལུ་ང་བཅས་ཀྱིས་གནམ་མེད་ས་མེད་བརྗོད་ཀྱི་ཤོག་ས་མཐོང་ཡི་ལགས། འདི་ནང་ལུ་ད་རིས་ཁྲལ་གྱི་སྐོར་ལས་གསུང་གྲོས་གནང་མི་འབདཝ་ད་ལུ་འདི་གཙོ་བོ་ར་ང་བཅས་ར་མི་སེར་ལུ་དམིགས་ཏེ་གིས་སྦེ་དེ་སྦེ་གསུངས་གནང་མི་མས་ཟེར། ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་ད་ཇི་ཨེསི་ཊི་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཨ་ནེམ་ཅིག་སྦེ་ཕུལ་ཚར་ཡི་ལགས། ཏེ་ལྟ་མ་ཆུ་ཚོད་8་ཀྱི་གནས་ཚད་ཀྱི་ཤུལ་ལས་ཏེ་ང་བཅས་ར་ནང་ཁྲལ་དེ་ལས་འོང་འབབ་ཀྱི་ཁྲལ་དང་དེ་ལས་ང་བཅས་ར་ཕིགསི་ཌི་པོ་ཟིཊ་གུ་ལགས་ད་རིས་གཏན་འཇགས་གསོག་འཇོག་འབད་མི་མ་དངུལ་གུ་ཡང་ད་ང་བཅས་ར་གིས་བཀོད་བརྒྱ་ཆ་10་དེ་ཅིག་བཀོད་དེ་ཡོད་མི་གུ་ཡང་གསུང་གྲོས་འདི་ཚུ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནངས་པ་ཡང་ལོ་ལྟར་བཞིན་དུ་བརྩི་སྲོལ་ཡོད་པའི་ཝ་ཊར་མེ་ལོན་ཕེསི་ཊི་ཝལ་ཐེངས་གཉིས་པ་དང་འབྲུག་ནང་འཁོད་ནང་བཟོ་སྐྲུན་འབད་དེ་ཡོད་མི་ཅ་ཆས་དང་བཟའ་འཐུང་གི་རིགས་འགྲེམས་སྟོན་ཐེངས་བཞི་པ་གི་དོན་ལུ་གྲ་སྒྲིག་ཡོད་ག་ལགས། དེ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་21་ལས་22་ཉིནམ་གསུམ་གྱི་རིང་ལུ་BCCI དང་DAMC དེ་ལས་DOEE གསུམ་མཉམ་འབྲེལ་གྱི་ཐོག་ལས་ས་གནས་ཐིམ་ཕུག་ཀློག་ཊ་ཝར་ལུ་སྦེ་བརྩི་སྲུང་འབད་ནི་ཨིན། ཨིནམ་དེ་ཁར་འབྲུག་ནང་འཁོད་ལས་བཟོ་སྐྲུན་འབད་དེ་ཡོད་པའི་བཟའ་འཐུང་དང་ཅ་ཆས་ཀྱི་རིགས། དེ་ལས་ལག་རྩལ་ལས་བརྟེན་ཏེ་བཟོ་མི་ཅ་ཆས་ཁག་མ་འདྲཝ་ཚུ་ཨིན་ཐོག་གི་ཐོག་ལས་སྦེ་འགྲེམས་སྟོན་འབད་ནི་ཨིན། ཨིནམ་དེ་བརྩི་སྲུང་འབད་དགོ་མི་དམིགས་ཡུལ་གཙོ་བོ་དེ་ཡང་སོ་ནམ་པ་དང་ཚོང་འབྲེལ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཁོང་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་ཚུ་ཡར་རྒྱས་གཏང་ནི་གི་དོན་ལུ་ཨིནམ་ལས་ང་ཡང་ཨིནམ་དེ་ཁར་བཅའ་མར་གཏོགས་དོ། ནངས་པ་ཡང་ཡང་བྱོན་གནང་། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion 6 ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10་བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090་ལས་1200་གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧ་ལོ། ཧ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་ཅི་འབད་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མོ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་འཕྲུལ་རིག་དང་གསར་གཏོད་ཀྱི་འགྲེམས་སྟོན་ལས་རིམ་ནང་ལུ་དབུ་བཞུགས་མཛད་གནང་། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་མ་ཎི་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན་མས། སྤ་རོ་ལུ་སྦེ་ Operationalizing Gross National Happiness in Bhutan and Beyond ཟེར་མི་དོན་ཚན་དགུ་ལུ་གྲོས་འཛོམས་ལས་རིམ་ཅིག་ཚོགས་པའི་བསྒང་ར་འདུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་ཨོ་རྒྱན་དབང་ཕྱུག་མཆོག་གིས་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སྤྱི་ལོ་2025ལོའི་འཕྲུལ་རིག་དང་གསར་གཏོད་ཀྱི་འགྲེམས་སྟོན་ལས་རིམ་ནང་ལུ་དབུ་བཞུགས་མཛད་གནང་ཡོདཔ་ཨིན། ལས་རིམ་འདི་ནང་སྤྱི་དོན་ཁང་གསརཔ་ཅིག་གྲུབ་ཡོད་མི་འདི་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མདུན་ལུ་སྦེ་སྒོ་འབྱེད་འབད་མི་དང་འབྲེལ་མཐོ་རིམ་སློབ་གྲྭ་གི་ཁང་མིག་འདི་གི་སྐོར་ལས་3Dགི་གློག་བརྙན་ཅིག་བཟོ་ཡོད་མི་འདི་སྤྱན་ཞུ་ཕུལ་ནུག། ཏེ་ལས་རིམ་འདི་གི་དམིགས་ཡུལ་གཙོ་བོ་ར་འཛམ་གླིང་གི་སྟབས་མ་བདེཝ་དང་གདོང་ལེན་ཚུ་འཕྲུལ་རིག་ཚུ་བརྒྱུད་དེ་སེལ་ནི་གི་དོན་ལས་གསར་གཏོད་ཀྱི་ལས་འགུལ་ཚུ་འགྲེམས་སྟོན་འབད་ནི་གི་དོན་ལུ་ཨིན་མས། དེ་ནང་སིང་ག་པོར་ལུ་ཡོད་པའི་མཉམ་འབྲེལ་པ་ཚུ་དང་མཉམ་འབྲེལ་འབད་དེ་ཡུན་བརྟན་ཧི་མ་ལ་ཡའི་ཉ་གསོ་སྐྱོང་ལུ་རྒྱབ་སྐྱོར་འབད་ནི་གི་དོན་ལས་AIའཕྲུལ་རིག་གི་ཐབས་ལམ་ཚུ་ཡོདཔ་ཨིན་མས། ད་རུང་སློབ་ཕྲུག་ཚུ་གིས་AI དང་བོ་ལོག་ཅེན་གྱི་འཕྲུལ་རིག་ཚུ་ལག་ལེན་འཐབ་སྟེ་གནམ་གྲུ་ཧེ་ལི་ཀོབ་ཊར་མཁོ་མངགས་འབད་ནི་གི་ལམ་ལུགས་དང་ས་ཆ་སྤྲོད་ལེན་གྱི་ལམ་ལུགས་དེ་ལས་སོ་ནམ་དང་ལོ་ཐོག་ཉེན་སྲུང་གི་རིམ་ལུགས་དང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་མཐུན་རྐྱེན་འཛིན་སྐྱོང་ལམ་ལུགས་དེ་བཟུམ་སྦེ་རྒྱལ་ཡོངས་འཕྲུལ་རིག་གི་ཚོགས་རྒྱན་ལམ་ལུགས་དང་རྒྱལ་ཡོངས་ས་ཆ་ལྷན་ཚོགས་དང་འབྲེལ་བའི་ལས་འགུལ་ཚུ་ཡང་འགྲེམས་སྟོན་འབད་ནུག། ཏེ་མི་དབང་མངའ་ཞབས་མཆོག་གིས་བཀའ་རྒྱ་གནང་མི་དང་བསྟུན་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་རྩ་གཞུང་གསརཔ་ཅིག་གཞི་བཙུགས་འབད་དེ་ཡོདཔ་ད་རྩ་གཞུང་དེ་ཡང་དུས་རབས་21པའི་གོང་འཕེལ་དང་གོ་སྐབས་ཚུ་དང་མཐུནམ་སྦེ་བཟོ་ཡོདཔ་ལས་འབྲུག་པའི་སློབ་ཕྲུག་ཚུ་གིས་རྒྱལ་སྤྱི་གི་གནས་ཚད་ཁར་དོ་འགྲན་འབད་ཚུགས་ནི་ཨིན་མས། དེ་དང་གཅིག་ཁར་རྩ་གཞུང་གསརཔ་ལྷབ་སྦྱང་འབད་མི་ཤོག་ཐེངས་དང་པའི་སློབ་ཕྲུག་ཚུ་དུས་ཅི་མཐར་འཁྱོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་འཛམ་གླིང་གི་ཏེ་རྒྱལ་ཁབ་སོ་སོ་ཚུ་ནང་ལུ་མཐོ་རིམ་ཤེས་ཚད་སྦྱང་པར་འགྱོ་ནི་གི་དོན་ལས་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་ཚུ་ལུ་མཇལ་འཕྲད་གནང་ནུག། ཁོང་སློབ་ཕྲུག་ཚུ་ཡང་ཏེ་སློབ་རིམ་12པའི་ནང་ལས་ཤེས་ཡོན་གྱི་གྲུབ་འབྲས་ཚུ་ལེགས་ཤོམ་ཐོན་མི་ཚུ་ཨིནམ་ད་ཏེ་ཁོང་ཆ་ཁྱབ་ཀྱིས་གཞུང་གི་སློབ་གཉེར་གྲོགས་རམ་བརྒྱུད་དེ་སྦེ་མཁས་རིག་གི་སློབ་སྦྱོང་མ་འདྲཝ་ཚུ་ལྷབ་སྦྱང་འབད་ནི་ཨིན་མས། ཏེ་དེ་དང་གཅིག་ཁར་ལོ་ཨ་རྟག་ར་མི་དབང་མངའ་ཞབས་མཆོག་གིས་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་ཚུ་ཕྱི་རྒྱལ་ལས་ཕར་མ་འགྱོ་བའི་ཧེ་མ་མཇལ་འཕྲད་གནང་དོ་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཀུན་གསལ་ཕོ་བྲང་ལུ་ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་འདི་གྲོལ་གནང་བའི་གི་ཤུལ་མ་ཉིནམ་གསུམ་གྱི་རིང་མ་ཎི་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་མ་ཎི་བཀའ་འབུམ་ཟེར་མི་འདི་ཆོས་རྒྱལ་སྲོང་བཙན་སྒམ་པོ་གི་བཀའ་འབུམ་སྤྱན་རས་གཟིགས་སྒྲུབ་སྐོར་དང་གཟུངས་སྔགས་ཨོཾ་མ་ཎི་པདྨེ་ཧཱུྃ་གི་གདམས་ངག་སྟོན་པའི་གི་གཞུང་ཅིག་ཨིན་ཟེར་བཤད་ཅི། ཏེ་སྤྱན་རས་གཟིགས་ཀྱི་གཟུངས་སྔགས་འདི་ཡང་དུས་རབས་12པ་དང་13པའི་ནང་སྲོལ་གཏོད་འབད་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་མི་མང་ལུ་མ་ཎི་བཀའ་འབུམ་གྱི་ལྗགས་ལུང་གནང་མི་འདི་ད་རིས་འགོ་དང་པ་ཨིན་མས། ཁྲལ་གྱི་འཆར་གཞི་ཟེར་མི་འདི་ཏེ་ཁྲལ་ཉུང་སུ་སྦེ་སྤྲོད་ནི་གི་དོན་ལུ་ཏི་རུ་ཚུ་རིག་པ་གཡོག་བཀོལ་ཏེ་སྦེ་ཁྲིམས་མཐུན་གྱི་ཐབས་ལམ་སྟོན་མི་ལུ་གོཝ་ཨིན་མས། གནད་དོན་འདི་ཡང་རྒྱལ་ཡོངས་ཚོགས་འདུ་གིས་ལོ་ལྟར་བཞིན་དུ་གཏན་འཇགས་ཀྱི་དངུལ་གསོག་འཇོག་ལས་ཐོབ་པའི་སྐྱེད་ཏེ་འབུམ་གསུམ་ལས་ལྷག་མི་ཚུ་ལུ་ཁྲལ་བརྒྱ་ཆ་10བཀལ་ནི་སྦེ་ཆ་འཇོག་གནང་བའི་གི་ཤུལ་མ་ཐོན་ཡོདཔ་ཨིན། ཏེ་དེ་དང་གཅིག་ཁར་ལུ་རྒྱལ་ཡོངས་ཚོགས་སྡེའི་འཐུས་མི་ཅིག་གིས་ཞུ་མི་ནང་ལུ་ཁྲལ་བཀལ་ནི་གི་ཚད་གཞི་འདི་ལོག་སྤྱོད་འབད་ནི་གི་ཉེན་ཁ་འདུག་ཟེར་ཨིན་མས། ཐད་ཁམས་གཅིག་ཁར་ཆ་འཇོག་གནང་མི་འབྲུག་གི་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མ་གིས་ལོ་ལྟར་བཞིན་དུ་གཏན་འཇགས་ཀྱི་དངུལ་གསོག་འཇོག་ལས་སྐྱེད་དངུལ་ཀྲམ་འབུམ་གསུམ་མ་ལང་མི་ཚུ་ལུ་ཁྲལ་མི་བཀལ་ནི་ཨིན་མས། ཨིན་རུང་དཔྱད་ཡིག་འདི་ད་རེས་རྒྱལ་ཡོངས་ཚོགས་སྡེ་ནང་ངོ་སྤྲོད་ཕུལ་བའི་སྐབས་བུམ་ཐང་གི་འཐུས་མི་གིས་ཚ་གྱང་ཡོད་ལུགས་ཚུ་ཞུ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་ཁྲལ་བཀལ་ནི་གི་ཚད་གཞི་འདི་དངུལ་ཀྲམ་འབུམ་གསུམ་སྦེ་བཞག་མི་ལུ་བརྟེན་མི་ཚུ་གིས་ཁྲལ་ལས་ཟུར་ནི་གི་དོན་ལས་ཏི་རུ་ཚུ་རྩིས་ཁྲ་ལེ་ཤ་སྦེ་བཟོ་སྟེ་མི་ངོམ་སོ་སོ་གི་མིང་ཐོག་ཁར་བཙུགས་སྲིད་ནི་མས་ཟེར་ཨིན་མས། དེ་བཟུམ་སྦེ་མི་ཚུ་གིས་ཡང་ཡོངས་འབྲེལ་ནང་ལས་ཕར་དེ་བཟུམ་གྱི་གནད་དོན་ཚུ་བཤདཔ་ཨིན་མས། དེ་ནང་ལུ་ཏེ་ད་ནངས་པ་གནངས་ཚེ་ཚུལ་མིན་གྱི་ལཱ་འདི་ཚུ་ཡང་མི་ཐོན་ག་ཟེར་མི་ཅིག། ག་ཅི་སྨོ་ཟེར་བ་ཅིན་ད་འོང་འབབ་འབུམ་གསུམ་དེ་ཅིག་སྦེ་བཞག་སྦེ་འབད་བ་ཅིན་ནངས་པ་གནངས་ཚེ་ཕིགསི་ཌི་པོ་ཟིཊ་འདི་ནང་ལུ་འབུམ་གསུམ་ལས་ཡར་ད་ཏེ་མ་འགྱོ་ནི་གི་ཕིགསི་ཌི་པོ་ཟིཊ་ང་བཅས་ར་གི་ཏི་རུ་འདི་ཕར་གསོག་འཇོག་འདི་ཨེམ་ཅིག་འབད་ནི་གི་ཉེན་ཁ་གནམ་མེད་ས་མེད་ར་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་མི་རང་ང་བཟུམ་ཅིག་ལུ་ཏི་རུ་ས་ཡ་10དེ་ཅིག་ཡོད་འབད་བ་ཅིན་ནངས་པ་གནངས་ཚེ་རོགས་ཁོ་ར་གི་ཨམ་སྲུ་ལུ་ས་ཡ་ལྔ་ངེ་གི་མིང་ནང་བཞག། ས་ཡ་ལྔ་ཁོ་གི་མིང་མོ་རའི་མིང་ནང་བཞག་ཞིནམ་ལས་སྦེ་དེ་ལས་འོང་འབབ་འདི་འབུམ་གསུམ་དེ་ཅིག་ལུ་ཏེ་བཞག་ནི་གི་ཉེན་ཁ་འདི་ཚུ་མཐོངམ་མས། ཨ་ནི་འདི་ཚུ་གདོང་ལེན་འབད་ནི་གི་ཐབས་བྱུས་ཐབས་ལམ་འདི་ཚུ་ག་དེ་སྦེ་ར་སྟོན་ཏེ་ཡོད་ག་ཟེར་བ། ཨིན་རུང་དངུལ་རྩིས་བློན་པོ་གིས་ཞུ་མི་ནང་གནད་དོན་འདི་ཁྲིམས་མཐུན་ཨིནམ་ལས་དེ་ལུ་ཁྲལ་གྱི་འཆར་གཞི་ཟེར་སླབ་དོ་ཡོདཔ་ཨིན་མས། དེ་མ་ཚད་དེ་བཟུམ་གྱི་སྲོལ་འདི་འཛམ་གླིང་ནང་ར་ཡོངས་གྲགས་ཡོད་ཟེར་ཨིན་མས། ཊེགསི་པི་ལེ་ནིང་འདི་ཁྲིམས་མཐུན་འབད་བ་ཅིན་ཊེགསི་པི་ལེ་ནིང་འདི་ཨ་ནི་ལུ་ང་བཅས་ག་ནི་ཡང་སླབ་མི་ཆོག་ཞུ་ནི་ལགས། ག་དེམ་ཅིག་སྦེ་ད་ཁྱོད་ར་གི་འབུམ་ད་ཅི་ཞུ་ཡི་ང་གིས་འབུམ་46དེ་ཅིག་ཡོད་པ་ཅིན་ཏེ་འབུམ་གསུམ་དེ་ཅིག་ཐོབ་ནི་མས། ཨ་ནི་ལུ་ཁྲལ་མི་ཕོག་ཟེར། ཨ་ནི་བ་ལྷག་སྟེ་ད་རུང་ཡོད་པ་ཅིན་ད་ཨམ་སྲུ་གི་མིང་ནང་འབུམ་46 ཨ་ལུ་གི་མིང་ནང་འབུམ་46 ཨ་ནི་ཚུ་འདི་འབད་རུང་ཡང་ཨ་ནི་འདི་ད་ཁྲིམས་མཐུན་མེན་པས། ཁྲིམས་དང་མ་མཐུན་མེན་པས་ཞུ་ནི་ལགས། This is tax planning. It is completely illegal, legal. གཞན་ཁར་འབད་རུང་ཡང་ཨ་ནེ་སྦེ་ར་འབདཝ་མས་ཞུ། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་བསྐྱར་ཞིབ་འབད་དེ་ཤུལ་མའི་ཉིནམ་ཚུ་ནང་གསུང་གྲོས་གནང་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་སྟབས་གཅིག་ཁར་ལུ་ཁག་ཆེ་བའི་གི་གྲས་ཀྱི་དཔྱད་ཡིག་གསུམ་མགྱོགས་སུ་ཅིག་སྦེ་གསུང་གྲོས་གནང་དགོཔ་ཐོན་མི་གི་ཐད་ཁར་ཚ་གྱང་ཡོད་ལུགས་སུ་ཞུ་ཡོདཔ་ཨིན། ཚོགས་ཆུང་དེ་ལུ་ཏེ་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་འདི་བསྐྱར་ཞིབ་འབད་ནི་གི་འགན་ཁུར་སྤྲོད་ཡོདཔ་ལས་དུས་ཚོད་ལངམ་སྦེ་མེད་མི་ལུ་བརྟེན་བསྐྱར་ཞིབ་ལེགས་ཤོམ་སྦེ་འབད་ནི་དང་མི་མང་གི་བསམ་འཆར་ཚུ་བསྡུ་མི་ཚུགས་ནི་མས་ཟེར་ཨིན་མས། དངུལ་རྩིས་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་ནང་འབྲུག་གི་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མ་འདི་ངོ་སྤྲོད་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་འདི་ཁ་ཙ་ཆ་འཇོག་གནང་ཡོདཔ་ཨིན་མས། ད་རུང་ཅ་ཆས་དང་ཞབས་ཏོག་ཁྲལ་གྱི་དཔྱད་ཡིག་དང་ནང་འདྲེན་ཁྲལ་གྱི་དཔྱད་ཡིག་འདི་ཡང་རྒྱལ་ཡོངས་ཚོགས་སྡེ་གིས་བསྐྱར་ཞིབ་གནང་པའི་བསྒང་ར་འདུག། བཅའ་ཁྲིམས་གཅིག་བ་གཅིག་སྡུག་དྲགས་གཅིག་བ་གཅིག་དོན་ཟབ་དྲགས་རྒྱ་ཆེ་བ་འབདཝ་ད་ལུ་ཏེ་གསུང་གྲོས་གནང་ནི་གི་གོ་སྐབས་འདི་གནམ་མེད་ས་མེད་དུས་ཡུན་ཐུང་ཀུ་ཅིག་ནང་ལུ་འབད་ནི་འདི་གིས་མི་སེར་རེ་རེ་བཞིན་དུ་གི་བསམ་འཆར་འདི་ཚུ་ག་དེ་སྦེ་ཚུད་ཚུགས་ག། ཁྲལ་གྱི་ནང་ལུ་ངོ་སྤྲོད་ཅིག་འབད་དེ་གིས་སྦེ་ཏེ་རོགས་ཚོགས་ཆུང་ལུ་སྤྲོད། ཚོགས་ཆུང་གིས་འབད་དེ་འབད་རུང་ཏེ་ད་ཁ་ཙ་ཏེ་འོང་འབབ་ཀྱི་ཁ་ཐུག་ལས་ངོ་སྤྲོད་ཅིག་འབད་ཞིནམ་ལས་ཏེ་ཁོང་གིས་ལཱ་འགན་འདི་གནངམ་ད་ལུ་ཏེ་ཕྱི་རུམ་ཅིག་ལུ་ལུས་སོ་ཡི་ཟེར་ལགས། ཏེ་ད་རིས་འབད་བ་ཅིན་ཧིབ་མེན་ང་བཅས་ཀྱིས་ར་དེ་ནང་ལུ་ལེགས་ཤོམ་ཅིག་སྦེ་ཏེ་གོ་བ་ཅིག་ལེན་མ་ཚུགསཔ་སྦེ་ཡར་སོངམ་ད་ལུ་དོ་རུང་དེ་ནང་ལུ་རྒྱབ་སྐྱོར་ཅིག་ཕུལ་སྦེ་འགྱོ་དགོཔ་ད་དེ་གིས་ག་དེ་སྦེ་ཕན་ཐོགས་ཚུགས་ག་མནོ་བའི་གི་ད་ཚ་གྱང་ཅིག་སྦོམ་སྦེ་ར་ལང་ཅི་ཟེར་ལགས། གཞན་སྡེ་བཞི་གི་སང་ཕོད་ལས་འགོ་བཙུགས་ནི་སྦེ་འབད་བ་ཅིན་དུས་ཅི་ཟླཝ་དྲུག་དེ་ཅིག་ང་བཅས་ལུ་ལེགས་ཤོམ་སྦེ་དང་པ་ཡར་རྒྱལ་ཡོངས་ཚོགས་སྡེ་ནང་གསུང་གྲོས་གནང་ཞིནམ་ལས་ང་བཅས་ལུ་ཚར་གཅིག་གོ་སྐབས་ཅིག་ལེགས་ཤོམ་སྦེ་གནང་། ང་བཅས་ཀྱི་འབྲེལ་བ་ཡོད་པའི་གི་ཏེ་ལས་ཁུངས་ལྷན་ཁག་དེ་ལས་གཞན་མི་སྤྱིར་བཏང་གི་ཡང་ན་ཏེ་ཨ་ནི་དང་འབྲེལ་བའི་གི་ཚོང་དཔོན་འདི་ཚུ་འདུག། ཚོང་རྐྱབ་མི་འདི་ཚུ་འདུག། སྤྱིར་བཏང་གི་ག་ར་དང་གཅིག་ཁར་ཏེ་ཨ་ནཱ་བཙུགས་ཏེ་ལེ་ཤ་ཅིག་འདུག་པ་ལགས། ཨ་ནི་ཚུ་དང་གཅིག་ཁར་གསུང་གྲོས་གནང་དགོ་པའི་གི་ཏེ་ནེམ་ཅིག་མཇལཝ་མས་ཟེར་ཞུ་ནི་ལགས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་གསུང་གྲོས་འདི་ཡུན་འགྱངས་སྦེ་ལུས་པ་ཅིན་གྲོས་ཆོད་ཚུ་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། མ་ཎི་བིལ་འདི་ཤེས་མི་གི་ཅིག་དང་མ་འདྲ་མི་ཅིག་འདི་ང་བཅས་ད་གནམ་མེད་ས་མེད་དུས་ཚོད་ཤར་བ་ཅིན་དེ་ལས་རླུང་བཟུང་མས་པ་ལགས། དེ་ལས་ད་གླུ་ང་བཅས་ག་ར་མཁྱེན་མས། ང་ལས་འོང་དེ་ལེ་ཤ་གླུ་ཨ་ནི་ད་ལོ་བི་གུ་རུབ་འདི་ལེ་ཤ་འོང་དེ་པ་ལགས། མ་པ་ཁྲལ་སེལ་ག་ལས་ད་ཁྲལ་ཕབ་སི་མ་གཏོགས་ད་ཁྲལ་བཀལ་ན་ཨ་ནི་སེལ་དགོ་ཟེར་མི་གནམ་མེད་ས་མེད་ཅིག་མི་འོང་མས་པ་ལགས། མི་དམངས་དངུལ་རྩིས་འཕྲི་སྣོན་བཅའ་ཁྲིམས་2012ཅན་མ་དང་འཁྲིལཝ་ད་ཏི་རུ་དང་ཡང་ན་དངུལ་འབྲེལ་གྱི་དཔྱད་ཡིག་འདི་ཉིན་གྲངས་ལྔ་གི་ནང་འཁོད་ལུ་རྒྱལ་ཡོངས་ཚོགས་འདུ་ལུ་བཏང་དགོཔ་སྦེ་ཨིན་མས། ཏེ་ག་དེམ་ཅིག་སྦེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་མ་གྲུབ་པ་དང་ཡང་ན་ལོག་མ་བཏང་པ་ཅིན་དཔྱད་ཡིག་འདི་ཆ་འཇོག་གྲུབ་པའི་ཁོངས་སུ་བརྩི་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་ནང་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་གྱིས་ཞུ་མི་ནང་ལུ་རྒྱལ་ཡོངས་ཚོགས་འདུའི་ཧོངས་ལས་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་དང་ནང་ཁྲལ་ཁྲལ་གྱི་དཔྱད་ཡིག་དེ་ལས་འོང་འབབ་ཁྲལ་གྱི་དཔྱད་ཡིག་ཚུ་སང་ཕོད་སྤྱི་ཟླ་དང་པའི་གི་ནང་ལས་བསྟར་སྤྱོད་འབད་ནི་སྦེ་ཐག་བཅད་མི་ལུ་ཚ་གྱང་ཡོད་ཟེར་ཨིན་མས། དེ་ཡང་འཐུས་མི་དེ་གིས་ཞུ་མི་ནང་ལུ་གྲོས་ཐག་དེ་སྦེ་བཅད་མི་དེ་མི་དམངས་དངུལ་རྩིས་འཕྲི་སྣོན་བཅའ་ཁྲིམས་2012ཅན་མའི་གི་དོན་ཚན་46པའི་གི་ཁ་པ་ལས་འགལ་བ་འགྱོཝ་མས་ཟེར་ཨིན་མས། དོན་ཚན་དེ་དང་འཁྲིལཝ་ད་ལུ་ཁྲལ་གང་རུང་བཀལ་ནི་དང་ཡང་ན་ཡར་སེང་འབད་ནི་ཡང་ན་ད་རེས་ཡོད་པའི་གི་ཁྲལ་ཆག་མི་དང་མར་ཕབ་ཡང་ན་དགོངས་ཡངས་བཞག་ནི་ཚུ་སྤྱི་ཚོགས་ཀྱི་ཁྲིམས་སྦེ་ཆ་འཇོག་གྲུབ་ཚེ་རྒྱལ་ཡོངས་ཚོགས་འདུ་ནང་ལུ་འགོ་ཐོག་བཙུགས་པའི་གི་ཚེས་གྲངས་ལས་བསྟར་སྤྱོད་འབད་དགོ་ཟེར་བཀོད་དེ་སྦེ་འདུག། མི་དམངས་དངུལ་རྩིས་འཕྲི་སྣོན་བཅའ་ཡིག་46པ་དང་འཁྲིལ་བ་ཅིན་ད་ཨ་ནི་བཟུམ་ཏི་རུ་དང་དངུལ་འབྲེལ་གྱི་བཅའ་ཡིག་ཨིན་པ་ཅིན་ང་བཅས་ར་ཨ་ནི་སྤྱི་ཚོགས་ཀྱི་ད་རེས་ཞུ་རིམ་ནང་ར་ཆ་འཇོག་གྲུབ་དགོ་ཟེར་འདུག་པ་ལགས། རྒྱལ་ཡོངས་ཚོགས་འདུ་གི་ཧོངས་ལས་དགོངས་དོན་འདི་46ཁ་པ་གི་ནང་ལུ་ཁོང་གིས་འདི་ནང་ལུ་ཆ་མ་བཞག་པར་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་དུས་ཚོད་ཅིག་དགོ་པས། མི་སེར་དང་རྒྱལ་ཁབ་ལུ་ཕན་རླབས་ཆེ་ནི་མས་ཟེར་བ་ཅིན་ཏེ་ང་བཅས་ར་གིས་ད་དགོངས་དོན་46པ་འདི་ང་བཅས་ར་གིས་ག་དེ་སྦེ་ངོས་ལེན་ནི་ཨིན་ན་ཟེར་ཐུགས་བསམ་ཅིག་བཞེས་དགོ་པས་ཟེར་ཞུ་ནི་སྦེ་ཨིན། ད་མ་པ་ང་བཅས་ར་ཚོགས་མི་ཡོངས་ཀྱིས་ཏེ་མཁྱེན་ནི་འདི་མཁྱེན། ཧེ་མ་ཡང་དེ་སྦེ་ཡར་སོ་ཡི་ཟེར། དེ་འབདཝ་ད་ལུ་ཧེ་མ་དང་ད་རེས་ཀྱི་ནང་ལུ་ཁྱད་པར་ཡོད་ཟེར་ཞུ་ནི་སྦེ་ཨིན། ད་རེས་ཀྱི་ནང་ལུ་ཏི་རུ་ཡང་ན་དངུལ་འབྲེལ་གྱི་བཅའ་ཡིག་གསུམ་གསུམ་རེ་གཅིག་ཁར་སྦེ་འགྱོ་སྟེ་སྦེ་འོངམ་ད་ལུ་བུང་བཏང་ས་གི་ས་གོ་མེད། ཡང་ཅིན་གྲོས་བསྟུན་འབད་ས་གི་ས་གོ་ཅིག་མེད། འབདཝ་ད་དེ་གིས་ག་དེ་སྦེ་ཟེར་མི་དེ་གིས་མི་སེར་དང་རྒྱལ་ཁབ་ལུ་ཕན་རླབས་ཆེ་ག་ཟེར། རྒྱལ་ཡོངས་ཚོགས་འདུ་གིས་ད་རེས་མོས་མཐུན་གྱི་སྒོ་ལས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་སྒྱུར་དགོངས་ཡངས་ཀྱི་གན་རྒྱ་འདི་ཆ་འཇོག་གནང་ཡོདཔ་ཨིན། དེ་ཡང་ཚོགས་ཁང་ནང་ལུ་འཐུས་མི་41བཞུགས་མི་ག་ར་གིས་རྒྱབ་སྐྱོར་གྱིས་ཚོགས་རྒྱན་བཙུགས་ནུག། ཏེ་ད་ལས་ཕར་གན་རྒྱ་འདི་བསྐྱར་ཞིབ་ཀྱི་དོན་ལུ་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། གན་རྒྱ་འདི་སང་ཕོད་སྤྱི་ཟླ་དང་པའི་གི་ནང་ལས་ལག་ལེན་འཐབ་ཚུགས་པའི་གི་དམིགས་གཏད་བསྐྱེད་དོ་ཡོདཔ་ད་གན་རྒྱ་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་ཐོན་སྐྱེད་ཚུ་ཅ་དམ་གྱི་ཁྲལ་བཏང་མ་དགོ་པར་ཚོང་འབྲེལ་འཐབ་ཚུགས་ནི་ཨིན་མས། སྤ་རོ་དུང་དཀར་རྫོང་ནང་སྦེ་Operationalizing Gross National Happiness in Bhutan and Beyond ཟེར་མི་དོན་ཚན་གུ་ལུ་ཉིནམ་གཉིས་ཀྱི་གྲོས་འཛོམས་ཅིག་འགོ་བཙུགས་ནུག། ཏེ་ལས་རིམ་འདི་ནང་ལུ་འབྲུག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཚུ་ལག་ལེན་འཐབ་ཚུགསཔ་སྦེ་བཟོ་སྟེ་སྦེ་འཛམ་གླིང་ནང་ལུ་དཔེ་སྟོན་གྱི་གོང་འཕེལ་ཅིག་སྦེ་ཆ་བཞག་ཚུགསཔ་སྦེ་བཟོ་ནི་གི་ཐད་ཁར་གྲོས་བསྡུར་ཚུ་འབད་དོ་ཡོདཔ་ཨིན་མས། གྲོས་འཛོམས་འདི་ཡང་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་འགོ་འདྲེན་འཐབཔ་ཨིན་མས། གྲོས་འཛོམས་འདི་ཏཱ་ར་ཡ་ན་གཞི་ཚོགས་དང་Georgetown Institute of Open and Advanced Studies ཟེར་མི་གཙུག་སྡེ་གིས་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་ཨི་ནོ་ཊེཀ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་འཛམ་གླིང་ནང་འཁོད་ལས་ཆོས་སྡེ་འགོ་ཁྲིདཔ་དང་སྲིད་བྱུས་བརྩམ་མི་དེ་ལས་ཞིབ་འཚོལ་འབད་མི་དང་འཕྲུལ་རིག་མཁས་མཆོག་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། As we navigate the digital age, the opportunity to scale these successes is at hand. Scaling, however, is not about simple replication, it's about amplification. It means enabling communities to discover their own path to transformation while staying connected to a larger movement that balances people and the planet. གྲོས་འཛོམས་འདི་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རུ་ཁག་གཡུས་ཚན་གྱི་དཔེ་སྟོན་བཟོ་བཀོད་འདི་སྒོ་འབྱེད་མཛད་གནང་ནུག། ཏེ་དཔེ་སྟོན་འདི་གིས་མི་སྡེ་འདི་རང་མགོ་རང་འདྲོངས་དང་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལས་ཆོས་དང་དཔལ་འབྱོར་དེ་ལས་ཐབས་དང་ཤེས་རབ་ཚུ་མཉམ་འབྲེལ་འབདཝ་ཨིན་མས། དེ་དང་གཅིག་ཁར་ད་རེས་ཀྱི་གྲོས་འཛོམས་ནང་ས་གནས་གཞུང་སྐྱོང་དང་ཁྲོམ་ཚོགས་འཆར་གཞི་དེ་ལས་མ་དངུལ་དང་འབྲེལ་བའི་གསར་གཏོད་བརྒྱུད་དེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟེ་བ་ཚུ་སྒྲུབ་ནི་ལུ་ག་དེ་སྦེ་ར་ལྷན་ཐབས་འབད་དོ་ཡོད་ག་གི་སྐོར་ལས་གྲོས་བསྡུར་འབད་ནུག། ད་རུང་གསལ་བཤད་འབད་མི་ཚུ་གིས་འཛམ་གླིང་ནང་གོང་འཕེལ་གྱི་འགྱུར་བའི་དོན་ལས་ཤེས་རིག་དང་དྲན་ཤེས་དེ་ལས་ཆོས་ཀྱི་ལྟ་བ་ཚུ་བརྗེས་ཏེ་མི་གི་མནོ་ལུགས་ཚུ་བསྒྱུར་བཅོས་འབད་དགོཔ་ཁག་ཆེ་བའི་སྐོར་ལས་ཡང་གྲོས་བསྡུར་འབད་ནུག། དེ་བཟུམ་སྦེ་ཏཱ་ར་ཡ་ན་གཞི་ཚོགས་ཀྱིས་ཡང་ཧེ་མའི་ལོ་ཁལ་ལྷགཔ་ཅིག་གི་རིང་བློ་གཏད་དང་བྱམས་སྙིང་རྗེ་དེ་ལས་ས་གནས་ཀྱི་འགོ་ཁྲིདཔ་ཚུ་བརྒྱུད་དེ་གྲོང་གསེབ་ཀྱི་མི་སྡེ་ཚུ་ནང་རྒྱབ་སྐྱོར་ཚུ་འབད་མི་ལས་བརྟེན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟེ་བ་སྒྲུབ་ནི་ནང་ཕན་ཐོགས་ཡོད་པའི་སྐོར་ལས་ཡང་བཤད་ཡོདཔ་ཨིན་མས། ཏེ་ནངས་པ་ཉིནམ་གཉིས་པའི་ལས་རིམ་ནང་ཤེས་རིག་དང་སྐྱེ་ལྡན་གནས་སྟངས་དེ་ལས་འཕྲུལ་རིག་ཚུ་གི་སྐོར་ལས་གྲོས་བསྡུར་འབད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གྲོང་གསེབ་ནང་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་པདྨ་དགའ་ཚལ་ཛམ་བྷ་ལ་སྒོ་ནོར་མཉམ་ལས་ཚོགས་པའི་གི་འཐུས་མི་ཚུ་ལུ་ཤ་མུ་གི་ལཱ་འབད་ཐངས་ཀྱི་སྦྱོང་བརྡར་ཅིག་བྱིན་ནུག། ཚོང་དོན་སོ་ནམ་དང་འཚོ་ཐབས་ཡར་བརྩོན་ལས་རིམ་གྱིས་རྒྱབ་སྐྱོར་འབད་མི་སྦྱོང་བརྡར་ལས་རིམ་འདི་གིས་མི་སེར་ཚུ་ལུ་རིག་རྩལ་ཡར་དྲག་གཏང་ནི་དང་འོང་འབབ་ཚུ་བཟོ་ནི་ནང་ལུ་ཕན་ཐོགས་པའི་གི་རེ་བ་འདུག། ཉིནམ་གསུམ་གྱི་རིང་འགོ་འདྲེན་འཐབ་མི་སྦྱོང་བརྡར་འདི་ནང་ཛམ་བྷ་ལ་སྒོ་ནོར་མཉམ་ལས་ཚོགས་པའི་འཐུས་མི་30་མ་ལངམ་ཅིག་གིས་གྲལ་ཁར་གཏོགས་ནུག། དེའི་སྒང་ཁོང་ཆ་ཁྱབ་ལུ་ཤུལ་ལས་ཤ་མུ་གི་ལཱ་ཚུ་འབད་ཚུགསཔ་བཟོ་ནི་གི་དོན་ལུ་ལག་ལེན་དངོས་བསྟར་གྱི་སྦྱོང་བརྡར་དང་རིག་རྩལ་མ་འདྲཝ་ཚུ་སྟོན་བྱིན་ཡོདཔ་ཨིན་མས། ཛམ་བྷ་ལ་གི་སྡེ་ཚན་ནང་ལུ་ནོར་གྱི་གསོ་སྐྱོང་དང་དེ་གི་ཁ་སྐོང་ནང་ལུ་ནཱ་རོ་ནཱ་སོ་ནམ་ལྷན་ཁག་གིས་སྦེ་ང་བཅས་ལུ་ནཱ་རྒྱབ་སྐྱོར་དེ་བཟུམ་གྱི་ཤ་མུ་བཙུགས་ནི་གི་རྒྱབ་སྐྱོར་གནང་སྦེ་ད་ལུ་ལྷན་རྒྱས་ར་ཕན་ཐོགས་ནི་གི་ཅིག་མས་ཞུ་དོ། སྦྱོང་བརྡར་གནང་མཁན་ཁ་ཡི་གནམ་མེད་ས་མེད་ལེགས་པོ་ལ་ཞུ་དོ། སྦྱོང་བརྡར་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། ང་བཅས་ཀྱིས་ལྕང་ལཱ་ཡང་འབད་དོ་ཡོདཔ་ལས་ཤ་མུ་གི་ལཱ་འབད་བའི་སྐབས་སྲུང་མ་ཚུ་རོགས་ལས་ཉོ་མི་དགོ་ནི་མས། ང་བཅས་ཀྱི་སྒོ་ནོར་གྱི་ལཱ་འདི་ལེགས་ཤོམ་འགྱོ་མ་བཏུབ་པ་ཅིན་འོང་འབབ་བཟོ་ནི་གི་དོན་ལུ་ཤ་མུ་གི་ལཱ་འདི་འབད་ཚུགས་ནི་མས། སྦྱོང་བརྡར་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ཏེ་སྦྱོང་བརྡར་འདིའི་ནང་ཁྱད་རིག་གི་རྒྱབ་སྐྱོར་ཚུ་བཀྲ་ཤིས་སྒང་ཁང་དམར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གི་ཤ་མུ་སྡེ་ཚན་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་བོ་ལི་བོལ་སྡེ་ཚན་ཅིག་མེདཔ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་ཡང་ཚར་གཅིག་ར་གྲལ་ཁར་མ་གཏོགསཔ་ཨིན་མས། དེ་ཨིན་རུང་འབྲུག་རྒྱལ་ཁབ་ཀྱིས་འཕྲལ་ཁམས་ཅིག་ཁར་ལུ་རྒྱལ་སྤྱིའི་མཐུན་འབྲེལ་གྱི་རྩེད་འགྲན་ཅིག་ནང་ལུ་འགོ་དང་པ་དོ་འགྲན་འབད་མི་དང་འབྲེལ་འབྲུག་བོ་ལི་བོལ་ཚོགས་པ་གིས་རྒྱལ་ཡོངས་སྡེ་ཚན་ཅིག་བཟོ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་འགྲན་བསྡུར་ལས་རིམ་ཚུ་ནང་གྲལ་ཁར་གཏོགས་ནིའི་དོན་ལས་འབྲུག་བོ་ལི་བོལ་ཚོགས་པ་ནང་རྒྱལ་ཡོངས་ཀྱི་སྡེ་ཚན་ཅིག་མེདཔ་ཨིན་མས། ཨིན་རུང་མགྱོགས་པ་ར་རྒྱལ་ཡོངས་སྡེ་ཚན་ཅིག་བཟོ་ནིའི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ན་ཧིང་ཚོགས་པ་གིས་རྒྱལ་ཡོངས་ཀྱི་རྩེད་འགྲན་པ་ཚུ་གདམ་འཐུ་འབད་ནིའི་དོན་ལུ་སློབ་གྲྭ་ཁག་དང་སྡེ་ཚན་གྱི་འགྲན་བསྡུར་ལས་རིམ་ཚུ་འགོ་འདྲེན་འཐབ་མི་ལས་སྐྱེས་ལོ་19་མན་ཆད་ཀྱི་རྩེད་འགྲན་པ་14་གདམ་འཐུ་འབད་ནུག། ཁོང་རྩེད་འགྲན་པ་ཚུ་ལུ་ཉམས་མྱོང་ཐོབ་ནིའི་དོན་ལུ་འབྲུག་བོ་ལི་བོལ་ཚོགས་པ་གིས་སི་ཀིམ་བོ་ལི་བོལ་ཚོགས་པ་གི་སྐྱེས་ལོ་20་མན་ཆད་ཀྱི་སྡེ་ཚན་དང་ལྕང་གླིང་མའི་ཐང་ལུ་སྦེ་ཁ་ཙ་ཁ་ཉིནམ་མཐུན་ལམ་གྱི་འགྲན་བསྡུར་ཅིག་འགོ་དང་པ་འགོ་འདྲེན་འཐབ་ནུག། དེ་སྒང་འབྲུག་པའི་སྡེ་ཚན་འདི་ཕམ་སོཔ་ཨིན་རུང་ཚོགས་པ་དང་འཁྲིལཝ་ད་ཁོང་རྩེད་འགྲན་པ་ཆ་ཁྱབ་ཀྱིས་མ་བཏུབ་བཏུབ་སྦེ་ར་དོ་འགྲན་འབད་ཡི་ཟེར་བཤད་ཅི། འབྲུག་པའི་སྡེ་ཚན་ནང་ཆུང་ཤོས་ར་སྤུ་ན་ཁ་ལས་སྐྱེས་ལོ་16་ལང་མི་ཚེ་རིང་འབྲུག་པ་ཨིན་མས། ད་རེས་ཁོ་ར་མོ་ཏི་ཐང་འབྲིང་རིམ་སློབ་གྲྭ་གོང་མ་ནང་སློབ་རིམ་11་པའི་ནང་ལྷབ་དོ་ཡོདཔ་ད་ཁོ་གིས་སྤྱི་ལོ་2024་ལོའི་ཀ་ཝ་བིཆ་བོ་ལི་བོལ་གྱི་འགྲན་བསྡུར་ནང་དོ་འགྲན་འབད་ནུག། ཏེ་ད་ལྟོ་རྩེད་མི་འདི་ང་བཅས་ཨ་ནི་ནཱ་བ་ལས་སྦོམ་འགྱོ་སྟེ་ཡར་སི་ནི་ཡར་ཊིམ་སྨོ་ལགས། ཨ་ནཱ་རྩེད་ནི་གི་དོན་ལས་ཨིན་པས་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཡུ་20་ཚུ་གིས་ཨ་ནི་སྦེ་ལེགས་ཤོམ་སྦེ་རྩེད་ཚུགསཔ་ད་འདི་ང་ཉེ་རང་སྦོམ་མས་ལགས། དེ་ལས་སྡེ་ཚན་འདི་ནང་རྒས་ཤོས་ར་གཞལམ་སྒང་ལས་སྐྱེས་ལོ་20་ལང་མི་རྡོ་རྗེ་དཔལ་འབྱོར་ཨིན་མས། ཁོ་གིས་རྒྱལ་ཡོངས་ཀྱི་སྡེ་ཚན་ནང་མ་འཛུལ་བའི་ཧེ་མ་འགྲན་བསྡུར་ལས་རིམ་ཚུ་ནང་གྲལ་ཁར་གཏོགས་ཡོདཔ་སྦེ་བཤད་ཅི། ནེ་ཤ་ནཱལ་ཊིམ་ནང་ལས་སེ་ལེཀཊ་འགྱོ་ཨ་ནི་འབདཝ་ད་ལུ་སེམས་འདི་དགའ་ཡི་ལགས་ང་བཅས་ར། ནང་སེམས་ལས་ར་དགའ་ཡི་ལགས། ག་ཅི་ཟེར་བ་ཅིན་ང་བཅས་ར་གི་ད་རྒྱལ་ཁབ་འདི་ང་བཅས་ར་གིས་ཨ་ནི་འབད་ཚུགས་ཡོད་པ་ལགས། རེ་པི་རི་ཛེནཊ་འབད་འོང་པ་ལགས་ང་བཅས་ར་གིས། ད་ཨ་ནི་འདི་རྒྱལ་ཁབ་འདི་རེ་པི་རི་ཛེནཊ་འབདཝ་ད་ང་བཅས་ར་ལུ་ཨ་ཙི་ཨ་ནི་བློ་སྤོབས་ཅིག་བྱིན་མས་ལགས། འབྲུག་བོ་ལི་བོལ་ཚོགས་པ་དང་འཁྲིལཝ་ད་དེ་བཟུམ་མའི་འགྲན་བསྡུར་ལས་རིམ་ཚུ་ལས་བརྟེན་ན་གཞོན་རྩེད་འགྲན་པ་ཚུ་ལུ་ཉམས་མྱོང་ཐོབ་ཚུགས་ཟེར་བཤད་ཅི། ད་རེས་ཀྱི་ནང་འབད་བ་ཅིན་སྡེ་ཚན་ནང་ལུ་བཅའ་མར་གཏོགས་མི་མི་ངོམ་ག་ར་ཏེ་སྐྱེས་ལོ་འབད་བ་ཅིན་སྐྱེས་ལོ་20ལས་འོག་ལུ་ཨིན་ཟེར་ཞུ་ནི་ལགས། ཨ་ནི་སྡེ་ཚན་འདི་ནང་ལས་སྦེ་ཁོང་ནང་ལས་ལོ་20ལས་21 22 23སྦེ་འགྱོ་བའི་སྒང་ལས་ཏེ་དེ་ནང་ལས་སྦེ་ང་བཅས་ར་རྒྱལ་ཁབ་ཀྱི་སྡེ་ཚན་དུས་རེ་རེ་ཅིག་ལོ་གསུམ་བཞི་དེ་ཅིག་གི་རྒྱབ་ལས་ཏེ་སྒྲིང་སྒྲི་སྦེ་ར་ཐོན་ཚུགས་ནི་མས་ཟེར་ཨ་ནི་ལུ་དམིགས་ཏེ་ཨིན་ཟེར་ཞུ་ནི་ལགས། ཚོགས་པ་གིས་རྩེད་འགྲན་པ་ལྕོགས་གྲུབ་ཡོད་མི་ཚུ་ཐོབ་ནིའི་དོན་ལུ་སློབ་གྲྭ་ཚུ་ནང་ལས་ཕར་ལྟ་རྟོག་ནང་འགྱོ་དོ་ཡོདཔ་ད་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་སྡེ་ཚན་སྒྲིང་སྒྲི་ཅིག་བཟོ་ནིའི་དོན་ལུ་ཚོགས་པ་གིས་ཤུལ་ལས་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་དང་རྩེད་འགྲན་པ་ཚུ་ལུ་སྦྱོང་བརྡར་ཚུ་བྱིན་ནི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩེད་རིགས་ཀྱི་གནས་ཚུལ་ཅིག་ཞུ་བ་ཅིན་སིང་ག་པོར་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་གོ་སྐབས་རྩེད་འགྲན་ནང་ད་རེས་འབྲུག་པའི་གི་སྡེ་ཚན་འདི་ཅའི་ནིས་ཊའི་པེ་གི་སྡེ་ཚན་ལས་ཁུག་147དང་152སྦེ་ཕམ་སོ་ནུག། ཕོ་སྐྱེས་དང་ཨམ་སྲུ་སླ་བསྲེས་ཏེ་སྦེ་རྩེད་འགྲན་འབད་མི་ཀམ་པའུནཌ་ཀྱི་དབྱེ་ཁག་ནང་ལུ་སྡེ་ཚན་13གྱི་གྲས་ལས་འབྲུག་པའི་གི་སྡེ་ཚན་འདི་གནས་རིམ་དགུ་པའི་ནང་ལུ་ཚུད་ཡོདཔ་ཨིན་མས། འགྲན་བསྡུར་འདི་ནང་ལུ་འབྲུག་པའི་གི་མདའ་རྩེདཔ་ཚུ་གིས་ངོ་རྐྱང་དང་སྡེ་ཚན་གྱི་དབྱེ་ཁག་གཉིས་ཆ་ར་གི་ནང་ལུ་རྩེད་འགྲན་ཚུ་དོ་འགྲན་ཅན་ཅིག་སྦེ་ར་འབད་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་རྒྱལ་ཁབ་20ནང་ལས་མདའ་རྩེདཔ་200ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཉིནམ་ལྔ་གི་འགྲན་བསྡུར་འདི་ཡང་ནངས་པ་མཇུག་བསྡུ་ནི་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་འདི་ཚར་ཅིག་ལོག་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་པོའི་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་འཕྲུལ་རིག་དང་གསར་གཏོད་ཀྱི་འགྲེམས་སྟོན་ལས་རིམ་ནང་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་ཏེ་ཐིམ་ཕུག་ཀུན་གསལ་ཕོ་བྲང་ལུ་མ་ཎི་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན་མས། སྤ་རོ་ལུ་སྦེ་Operationalizing Gross National Happiness in Bhutan and Beyond ཟེར་མི་དོན་ཚན་གུ་ལུ་གྲོས་འཛོམས་ཅིག་ཚོགས་པའི་བསྒང་ར་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག་ལགས། དེ་དང་གཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ཏེ་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནངས་པ་ཡང་ལོ་ལྟར་བཞིན་དུ་བརྩི་སྲོལ་ཡོད་པའི་ཝ་ཊར་མེ་ལོན་ཕེསི་ཊི་ཝལ་ཐེངས་གཉིས་པ་དང་འབྲུག་ནང་འཁོད་ནང་བཟོ་སྐྲུན་འབད་དེ་ཡོད་མི་ཅ་ཆས་དང་བཟའ་འཐུང་གི་རིགས་འགྲེམས་སྟོན་ཐེངས་བཞི་པ་གི་དོན་ལུ་གྲ་སྒྲིག་ཡོད་ག་ལགས། དེ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་21ལས་22ཉིནམ་གསུམ་གྱི་རིང་ལུ་BCCI དང་DAMC དེ་ལས་DOEE གསུམ་མཉམ་འབྲེལ་གྱི་ཐོག་ལས་ས་གནས་ཐིམ་ཕུག་ཀློག་ཊ་ཝར་ལུ་སྦེ་བརྩི་སྲུང་འབད་ནི་ཨིན། ཉིནམ་དེ་ཁར་འབྲུག་ནང་འཁོད་ལས་བཟོ་སྐྲུན་འབད་དེ་ཡོད་པའི་བཟའ་འཐུང་དང་ཅ་ཆས་ཀྱི་རིགས། དེ་ལས་ལག་རྩལ་ལས་བརྟེན་ཏེ་བཟོ་མི་ཅ་ཆས་ཁག་མ་འདྲཝ་ཚུ་བརྙན་ཐུང་གི་ཐོག་ལས་སྦེ་འགྲེམས་སྟོན་འབད་ནི་ཨིན། ཉིནམ་དེ་བརྩི་སྲུང་འབད་དགོ་མི་དམིགས་ཡུལ་གཙོ་བོ་དེ་ཡང་སོ་ནམ་པ་དང་ཚོང་འབྲེལ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཁོང་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་ཚུ་ཡར་རྒྱས་གཏང་ནི་གི་དོན་ལུ་ཨིནམ་ལས་ང་ཡང་ཉིནམ་དེ་ཁར་བཅའ་མར་གཏོགས་དོ། ནངས་པ་ཡང་ཡང་མཇལ་ན། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧན་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ལས་རིམ་ནང་ལུ་ཏེ་མ་པ་ཏེ་འདི་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་སྦེ་ཏེ་འདི་ནང་ལུ་མ་བཏུབ་བཏུབ་སྦེ་ར་ཏེ་ང་བཅས་ནང་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཕུལ་ཡི་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནང་ཁྲལ་དང་དེ་ལས་ང་བཅས་ར་ཏེ་འོང་འབབ་ཀྱི་ཁྲལ་གུ་ཏེ་དེ་ལས་ང་བཅས་ར་གི་ཏེ་གསོག་འཇོག་འབད་མི་གི་ཏེ་ང་བཅས་ར་མ་དངུལ་ཏེ་འདི་གུ་ཏེ་སྐྱེད་བརྒྱ་ཆ་10བསྐྱེད་མི་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཨ་ནི་ཞུ་དགོ་པས་ལགས། ད་ལྟོ་གི་ནང་ལུ་དང་པ་ར་ད་ང་བཅས་ར་སྣུམ་འཁོར་གྱི་ད་ཁྲལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ད་རིས་ང་བཅས་ར་གི་འདི་ནང་ལུ་གསུང་གྲོས་འདི་ཚུ་གནང་སྟེ་གི་སྦེ་ད་ང་བཅས་ར་གི་ཐིག་ཕྲེང་ཅིག་ནང་ལུ་ད་ཊེ་བཱལ་ཅིག་ནང་ལུ་བལྟ་སྦེ་འབདཝ་ད་ལུ་ག་དེ་སྦེ་འདུག་ཟེར་བ་ཅིན་ད་སྔོན་མ་འབད་བ་ཅིན་ང་བཅས་ར་གི་ད་སྣུམ་འཁོར་གྱི་འདི་ནང་ལུ་ད་དང་པ་ཀསི་ཊམ་ཊེཀསི་འདི་མས་ལགས། ད་ཅ་དམ་གྱི་ཁྲལ་ཨིན་མས། དེ་ལས་ང་བཅས་ར་གི་བྷུ་ཊཱན་སེལ་ཊེཀསི་ལགས། ད་བཙོང་ཁྲལ་ཨིན་མས། དེ་ལས་སྔོ་ལྗང་གི་ཁྲལ་འདི་སྤྲོད་དགོཔ་ཨིན་མས་ཟེར་ཞུ་ནི་ལགས། ད་ད་རིས་འདི་ང་བཅས་ར་གི་ད་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་པའི་སྒང་ལས་དེ་ལས་ང་བཅས་ར་གི་འདི་ཚུ་སྤྲོད་དེ་གི་སྦེ་ད་སྔོ་ལྗང་གི་ཁྲལ་འདི་མེདཔ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་སྣུམ་འཁོར་གྱི་ད་གོང་ཚད་འདི་ཚུ་ཏེ་མར་འབབ་འགྱོ་ནི་ཨིན་མས་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཏེ་ནཱ་གིས་གསུངས་བཟུམ་སྦེ་ཨིན་ལགས། མ་པ་ང་བཅས་ཁག་ཆེ་ཤོས་ཅིག་འདི་ང་བཅས་ར་གི་ཨ་ནི་ཅ་དམ་གྱི་ཁྲལ་འདི་ཏེ་རྒྱ་གར་ལས་འོང་མི་གི་ཅ་ཆས་འདི་ཚུ་ལུ་ག་ནི་ཡང་མི་ཕོག་ཞུ་ནི་ལགས། ཅ་དམ་གྱི་ཁྲལ་འདི་ཏེ་countries other than India ང་བཅས་རྒྱ་གར་མེན་པའི་གི་རྒྱལ་ཁབ་གཞན་མི་ག་ཅི་ལས་འོང་སྟེ་འབད་རུང་ཅ་དམ་གྱི་ཁྲལ་ཕོག་ཞུ་ནི་ལགས། ག་ཅི་ཨིན་ཌི་ཡ་གཅིག་ཁར་འབད་ང་བཅས་ར་གི་ཕི་རི་ཊེཌ་ཨེག་རི་མེནཊ་ཡོད་ནི་འདི་གིས་ཏེ་ཅ་དམ་གྱི་ཁྲལ་མི་ཕོག་ཞུ་ནི། ཏེ་ནཱ་གིས་གསུངས་བཟུམ་སྦེ་ཨིན། སྔོན་མ་འབད་བ་ཅིན་ཏེ་ང་བཅས་ར་གི་ཁྲལ་ད་སྣུམ་འཁོར་གྱི་ཁྲལ་འབད་བ་ཅིན་འདི་ང་བཅས་ར་གི་བཙོང་ཁྲལ། ལགས། དེ་ལས་ང་བཅས་གི་རིན་ཊེཀསི། ལགས། ཨ་ནི་ཡོད། སྔོ་ལྗང་གི་ཁྲལ་ཟེར་མི་ཅིག་ཡོད། ཏེ་ད་ལྟོ་འབད་བ་ཅིན་འདི་ད་ང་བཅས་ར་གི་སྔོ་ལྗང་གི་ཁྲལ་དང་ནང་ཁྲལ་འདི་དམིགས་པ་འདི་ཏེ་ང་བཅས་ར་གི་ང་བཅས་གཟུགས་ཁམས་ལུ་གནོད་མི་ང་བཅས་ར་རང་བཞིན་མཐའ་འཁོར་ལུ་གནོད་མི་ཨ་ནི་འདི་ཚུ་འབད་ནི་འདི་གིས་ད་ལྟོ་ང་བཅས་སྔོ་ལྗང་གི་ཁྲལ་འདི་མེདཔ་བཟོ་སྟེ་གི་སྦེ་སྔོ་ལྗང་གི་ཁྲལ་དང་ནང་ཁྲལ་འདི་གཅིག་ཁར་བསྡུ་སྒྲིག་འབད་དེ་གི་སྦེ་བཟོ་ཡི་ཞུ་ནི་ལགས། འདི་འབད་བའི་སྐབས་ལུ་ང་བཅས་ར་གི་ཏེ་ཁྲལ་འདི་ང་བཅས་ཨ་ཙི་ཅིག་ཡངས་ཆག་བཏང་སྟེ་གི་སྦེ་ཡོདཔ་ཅིག་མར་ཕབ་ཅི་ཞུ་ནི་ལགས། ཕབ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་མི་སེར་འདི་ཚུ་གིས་ག་ར་གིས་ཏེ་ང་བཅས་ར་གི་ནཱ་ཏེ་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ལེགས་ཤོམ་སྦེ་མིན་འདུག་ཟེར། འདི་འབད་ནི་འདི་གིས་ཏེ་ང་བཅས་ར་གི་སྣུམ་འཁོར་འབད་བ་ཅིན་སྔོན་མ་བཟུམ་སྦེ་ད་སྣུམ་འཁོར་འདི་ང་བཅས་ར་གི་ལག་ཇུ་རི་ཅིག་མེན་པས་ཟེར། ལགས། མི་ཕྱུགཔོ་རྐྱངམ་གཅིག་གིས་བདའ་ནི་མེན་པས། ང་བཅས་ག་ར་ལུ་བདའ་དགོ་པས་ཟེར། འདི་འབད་ནི་འདི་གིས་ད་ལྟོ་གཞུང་གིས་ཏེ་མི་སེར་གྱི་ཨ་ནི་གི་མི་སེར་གྱི་ཚོར་སྣང་ཨ་ནི་བྱུང་མི་འདི་གིས་ཏེ་ང་བཅས་ར་གི་སེམས་ཁར་བཞག་སྟེ་གི་སྦེ་ད་ལྟོ་ང་བཅས་ར་གི་ཏེ་སྣུམ་འཁོར་གྱི་ཁྲལ་འདི་ཚུ་ཕབ་སྟེ་གི་སྦེ་དེ་ལས་སྣུམ་འཁོར་གྱི་གོང་འདི་ཚུ་མར་འགྱོ་ནི་གི་ཨིན་ཞུ་ནི་ལགས། ཏེ་དཔེ་བཟུམ་ཅིག་སྦེ་ཞུ་བ་ཅིན་ད་སྣུམ་འཁོར་ཆུང་བ་ཅིག་འབད་བ་ཅིན་སྣུམ་འཁོར་ཆུང་བ་སྔོན་མ་ཡོདཔ་ཅིག་འབུམ་བརྒྱད་དང་ཕྱེད་ཀ་དེ་ཅིག་འགྱོ་མི་འདི་ཏེ་ད་ལྟོ་འབད་བ་ཅིན་ཡོདཔ་ཅིག་འབུམ་བདུན་དང་སྟོང་ཕྲག་བརྒྱད་དེ་ཅིག་འབབ་ནི་མས་ཞུ་ནི་ལགས། ལགས། ང་གིས་ད་ལྟོ་རྩིས་རྐྱབ་བལྟཝ་ད། ལགས། ཏེ་ཨ་ནི་འབད་བ་ཅིན་འདི་ཨ་ནི་སྣུམ་འཁོར་ཆུང་བ་འདི་ཡོདཔ་ཅིག་ཨ་ནི་གི་ཏེ་གོང་ཚད་འདི་ཡོདཔ་ཅིག་འབུམ་གཅིག་དང་སྟོང་ཕྲག་30 སྟོང་ཕྲག་40དེ་ཅིག་གི་འབབ་ནི་གི་ལགས། ཨ་ནི་ཚུ་ང་བཅས་ཀྱིས་ཨེསི་ཊི་མེཊ་ཨ་ནི་འབད་དེ་ཞུ་ནི་ལགས། ཏེ་སྣུམ་འཁོར་བར་མ་ཅིག་དཔེ་བཟུམ་ཅིག་ཞུ་བ་ཅིན་སྔོན་མ་འབུམ་21 ལྷགཔ་ཅིག་འགྱོ་མི་འདི་ད་ལྟོ་འབད་བ་ཅིན་འདི་འབུམ་17དང་སྟོང་ཕྲག་80དེ་ཅིག་མར་འབབ་ནི་གི་གོ་སྐབས་འདུག་ཞུ་ནི་ལགས། ད་ཨ་ནི་ལུ་ཕབ་ཆ་འདི་ཡོདཔ་ཅིག་ད་ཏེ་ང་བཅས་ཀྱིས་བལྟ་བ་ཅིན་འདི་འབུམ་གསུམ་དང་སྟོང་ཕྲག་31དེ་ཅིག་གིས་མར་ཕབ་ནི་གི་གོ་སྐབས་འདུག་ཞུ་ནི། ལགས། ད་འདི་བཟུམ་སྦེ་དཔེ་ཅིག་ཞུ་བ་ཅིན་ད་ང་བཅས་གོང་ཚད་ཨ་ཙི་ཅིག་སྦོམ་འབད་མི་ཅིག་དཔེ་ཞུ་བ་ཅིན་སྔོན་མ་འབུམ་89ལྷགཔ་ཅིག་འགྱོ་མི་འདི་ད་ལྟོ་འབད་བ་ཅིན་འབུམ་81། ལགས། ཨ་ནེམ་ཅིག་འབབ་ནི་གི་འདུག་ཞུ་ནི་ལགས། ཨ་ནི་འབད་བ་ཅིན་ད་མར་གོང་ཚད་འདི་ཡོདཔ་ཅིག་འབུམ་བརྒྱད་དང་སྟོང་ཕྲག་60དེ་ཅིག་མར་ཕབ་ནི་གི་ཚོད་རྩིས་ད་ལྟོ་ང་བཅས་ར་ཚོད་ཨ་ནི་སྦེ་དཔག་དོ་ཞུ་ནི་ལགས། འདི་འབད་ནི་འདི་གིས་ད་ང་བཅས་ར་གི་ཨིནམ་ད་ལུ་ད་ང་བཅས་ར་གི་ད་འདི་ཚུ་ག་ར་ཨ་ནི་འབདཝ་ད་ལུ་མི་སེར་ལུ་འདི་ཏེ་གནམ་མེད་ས་མེད་ཨ་ནི་ཁེབ་ས་འདི་ཡོད་ཞུ་ནི་ལགས། ལགས། ཏེ་མ་པ་གཞུང་ལུ་འདི་ཏེ་གཞུང་ལུ་འབད་བ་ཅིན་འདི་ད་ང་བཅས་ར་གི་འབབ་ཁུངས་ཁྲལ་ལུ་འདི་ཨ་ཙི་འབབ་ནི་མས། ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱལ་ཁབ་ནང་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ལེགས་ཤོམ་མེད། དེ་ལས་ང་བཅས་ར་གི་ཏེ་ང་བཅས་ར་གི་ཞབས་ཏོག་ཨ་ནི་མི་སེར་གྱི་ལ་ལུ་ཅིག་ཞི་གཡོགཔ་ད་ང་བཅས་ཀྱི་ལས་སྡེ་ནང་ཕྱག་ལཱ་གནང་མི་འདི་ཚུ་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་སྣུམ་འཁོར་ཨ་ཙི་ཅིག་འབད་ནི་གི་དོན་ལས་ཏེ་ང་བཅས་གོང་ཚད་འདི་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལ་ལུ་ཅིག་དང་ལ་ཆ་བརྒྱ་ཆ་21ལ་ལུ་ཅིག་ཏེ་ཨ་ནི་འདི་ཚུ་ལ་ལུ་ཅིག་28 9 དེ་ཅིག་ཡང་འབབ་སོང་ནུག་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ར་གི་ཏེ་འབབ་ཁུངས་འོང་འབབ་འདི་གཞུང་ལུ་འབབ་ཁུངས་ འགྱོ་སྟེ་ར་འབད་རུང་ང་བཅས་ཨ་ནི་སྦེ་ཕབ་ཅི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རིས་ནཱ་ཏེ་གནས་ཚུལ་བཟུམ་ཅིག་སྦེ་ཞུ་དགོ་པས་ཞུ་ནི་ལགས། ཏེ་ད་རིས་མི་རྗེ་བློན་པོ་གི་ཁ་ཐུག་ལས་སྦེ་ད་རིས་ཏེ་ང་བཅས་ར་གི་གནས་ཚུལ་ག་ནི་བ་བཟངམ་ཅིག་ཏེ་ང་བཅས་ར་སྤྱིར་བཏང་ཏེ་སྣུམ་འཁོར་འདི་ཏེ་འདི་དགོཔ་ཏེ་ཁག་ཆེཝ་ཏེ་བདེན་བདེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རིས་འདི་ནང་ལུ་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་ད་འདི་ཚུ་ང་བཅས་ཀྱི་ག་རི་གི་གོང་ཚད་འདི་མར་ཕབ་འགྱོ་ནི་ཨིན་ཟེར། ད་དཔྱེ་བཟུམ་ཅིག་འབད་བ་ཅིན་ཏེ་ག་རི་ཆུང་བ་འདི་ཚུ་གིས་འབད་བ་ཅིན་མ་པ་འདི་ཏན་ཏན་སྦེ་ཨིན་ན་ཟེར་བ་ཅིན་འདི་ཨ་ཙི་ཅིག་ཡར་དང་མར་འགྱོ་སྲིད་ལགས། ཨིན་རུང་ག་རི་ཆུང་བ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་མ་དངུལ་གྱི་ཚད་གཞི་འབད་བ་ཅིན་འབུམ་གཅིག་དང་སྟོང་ཕྲག་30་དེ་ཅིག་གནས་པའི་ད་འདི་ནང་ལུ་གོང་ཚད་མར་ཕབ་སྦེ་འགྱོ་འོང་ཟེར། ཏེ་ག་རི་བར་མ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབུམ་གསུམ་དང་སྟོང་ཕྲག་30་དེ་ཅིག་ཏེ་མར་ཕབ་འགྱོ་འོང་། དེ་ལས་ག་རི་ཏེ་ང་བཅས་ར་གི་ཏེ་སྦོམ་འདི་ཚུ་འབད་བ་ཅིན་ཏེ་འབུམ་བརྒྱད་དེ་ཅིག་འདི་ནང་ལུ་གནས་པའི་གི་ཏེ་མ་དངུལ་ད་ཨ་ནེམ་ཅིག་ཚད་གཞི་འདི་བཏོན་ཏེ་གིས་སྦེ་ཏེ་ད་རིས་འདི་ཚུ་ཏེ་སྤྱིར་བཏང་མི་སེར་ལུ་ཕན་པའི་གི་ཏེ་གནས་ཚུལ་བཟང་པོ་ཅིག་མས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་མ་པ་དེ་སྦེ་ཞུཝ་ད་ལུ་ཏེ་ཁྲལ་འདི་མི་སེར་གུ་མར་ཕབ་པའི་སྒང་ལས་ཏེ་གཞུང་ལུ་ཡང་འདི་ནང་ལུ་སྟབས་མ་བདེཝ་འདི་བྱུང་དོ་འོང་ལགས། ཨིན་རུང་མི་སེར་གྱི་སྐྱིད་སྡུག་ལུ་གཟིགས་ཏེ་གིས་སྦེ་དེ་སྦེ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨེག་སའིཛ་ཊེགསི་གུ་ཞུ་དགོ་པས་ཞུ་ནི་ལགས། ད་ང་བཅས་ར་ནང་ཁྲལ་འདི་ཨིན་མས་ཟེར། ད་ནང་ཁྲལ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ད་འདི་ནང་ལུ་ཏེ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན་ཟེར་མི་ཅིག་ལགས། ཏེ་ད་རིས་གསུང་གྲོས་གནང་མི་གུ་ཅིག་བལྟཝ་ད་ལུ་ད་ང་བཅས་ར་གི་ཏེ་ལ་ལུ་ནང་ཁྲལ་གུ་ད་ང་བཅས་ར་འདི་ནང་ལུ་ཡངས་ཆག་འབད་མི་ཡང་འདི་ནང་ལུ་ཚུད། ལ་ལུ་གོང་ཚད་གནམ་མེད་ས་མེད་ཏེ་ཡར་སྦེ་ར་ཏེ་བཏང་སྟེ་གིས་སྦེ་ཏེ་ད་རིས་ནང་ཁྲལ་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། དེ་ཚུ་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། མ་པ་ང་བཅས་ཀྱི་ད་ནང་ཁྲལ་ཟེར་མ་པ་ཨེག་སའིཛ་ཨིང་སྐད་ནང་འབད་བ་ཅིན་ཨེག་སའིཛ་ཊེགསི་སླབ་མས་པ་ལགས། ཨ་ནི་ནང་ཁྲལ་བཀལ་དགོ་མི་གི་དམིགས་པ་ངོ་མ་ར་མ་པ་ང་བཅས་ར་གི་ད་ཨ་ནི་ནང་ཁྲལ་ཨ་ནི་ཅ་ལ་ཅིག་ང་བཅས་ཀྱིས་སྤྱོད་པ་ཅིན་འདི་ལུ་བརྟེན་ཏེ་གིས་སྦེ་ཏེ་ང་བཅས་ལུ་གནོདཔ་ང་བཅས་ར་གཟུགས་ཁམས་ལུ་གནོདཔ་འབྱུང་མི་རང་བཞིན་མཐའ་འཁོར་ལུ་འདི་ཚུ་གནོདཔ་འབྱུང་སྦེ་དེ་ལས་ང་བཅས་ར་གི་ཏེ་མི་སྡེ་ནང་ལུ་གནོདཔ་འབྱུང་མི་འདི་ཚུ་ཨིན་ཞུ་ནི་ལགས། སྔོན་མ་འབད་བ་ཅིན་འདི་སྔོན་མ་ང་བཅས་ར་གི་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་ཨ་ནི་ཨེག་སའིཛ་ཊེགསི་བཀལ་མི་འདི་གིས་ཡོདཔ་ཅིག་ད་མ་ཡོངས་བསྡོམས་ལས་འབད་བ་ཅིན་ཡོདཔ་ཅིག་157་དེ་ཅིག་འདུག་ཞུ་ནི་ལགས། ད་ལྟོ་འབད་བ་ཅིན་འདི་ང་བཅས་ར་གིས་ཕབ་སྟེ་གིས་སྦེ་ཏེ་ང་བཅས་ར་གི་ཀེ་ཊ་གོ་རི་སྦེ་ཟེར་བ་ཅིན་ཀེ་ཊ་གོ་རི་དྲུག་ཙམ་ཅིག་ཨིན་ཞུ་ནི་ལགས། ལགས། དང་པ་ར་ང་བཅས་ར་ཆང་། ཏེ་ཆང་ཟེར་དེ་མ་པ་ད་ལྟོ་ང་ཆང་ཟེར་ཀེ་ཊ་གོ་རི་གཅིག་མས། དེ་འབདཝ་ད་ལུ་ཏེ་ཆང་གི་ཨ་ནི་ལུ་ཀེ་ཊ་གོ་རི་ཨ་ནི་དབྱེ་ཁག་འདི་ཏེ་ལ་ལུ་ཅིག་བི་ཡར་དེ་ལས་ཝིས་ཀི་དེ་ལས་ཝའིན་ཨ་ནི་ ཆང་གི་རིགས་མ་འདྲཝ་སྦེ་ ཆང་གི་རིགས་མ་འདྲཝ། ཏེ་ད་རིགས་གཅིག་འདི་ཆང་ཟེར་ཨིན་ལགས། ཨ་ནི་ཆང་ལུ་འབད་བ་ཅིན་འདི་ཏེ་སྔོན་མ་འབད་བ་ཅིན་འདི་ང་བཅས་ཆང་གི་གོང་ཚད་ལུ་བརྟེན་ཏེ་གིས་སྦེ་ཆང་གི་གོང་ཚད་ཏི་རུ་100་ཨིན་པ་ཅིན་ཁྲལ་འདི་100། བརྒྱ་ཆ་ལས་100་བཀལཝ་མས་པ་ལགས། ད་ལྟོ་འབད་བ་ཅིན་འདི་ང་བཅས་ར་གི་ཨ་ནི་ཁྲལ་བཀལ་ཐངས་འདི་བསྒྱུར་བཅོས་ཅིག་འབད་དེ་གིས་སྦེ་ཆང་ག་ར་ལུ་ད་དཔེར་ན་ང་བཅས་ཆང་དམ་ཅིག་གང་ཡོད་པ་ཅིན་ཨ་ནི་ནང་ལུ་ཆང་པིའོར་ཨལ་ཀོ་ཧོལ། ལགས། ཆང་ག་དེམ་ཅིག་ཨ་ནི་གནོདཔ་རྐྱབ་མི་འདི་ཨ་ནི་པིའོར་ཨལ་ཀོ་ཧོལ་ཨིན་མས། ཨ་ནི་ལུ་རྐྱངམ་ཅིག་ཁྲལ་བཀལ། དེ་ལུ་གཞན་མི་ལུ་མི་བཀལ་ཞུ་ནི་ལགས། ལགས། དཔེ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ད་ལྟོ་ང་བཅས་བི་ཡར་འཐུང་མས་སྨོ་ལགས། ལགས། ཨ་ནི་བི་ཡར་འདི་ལུ་ལ་གར་འབད་བ་ཅིན་བརྒྱ་ཆ་5་ཙམ་ཅིག་མས། ལགས། ཏེ་བརྒྱ་ཆ་5་ཨལ་ཀོ་ཧོལ་ཀོན་ཊེནཊ་ལུ་རྐྱངམ་ཅིག་ཁྲལ་བཀལཝ་མ་གཏོགས་བརྒྱ་ཆ་95་ལུ་ཁྲལ་བཀལ་ནི་མེད་ཞུ་ནི་ལགས། ལགས། ཏེ་དཔེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་ཏེ་ང་བཅས་ཀྱི་འོང་འབབ་དང་ཅ་དམ་ལས་ཁུངས་ཀྱི་འགོ་དཔོན་དང་དེ་ལས་འཛམ་གླིང་ཨ་ནི་ཨིན་ཊར་ནེ་ཤ་ནཱལ་མོ་ནི་ཊ་རི་ཕཱནཌ་ཟེར་འཛམ་གླིང་དངུལ་འབྲེལ་མ་དངུལ་ཟེར་ཡོད་ལགས། ཁོང་གིས་ང་བཅས་རྒྱབ་སྐྱོར་འབད། ཁོང་ག་ར་འཛམ་གླིང་རྒྱལ་ཁབ་ག་ར་ཁོང་གིས་རྒྱབ་སྐྱོར་འབད། ཁོང་གིས་སྦེ་ཏེ་ཞིབ་འཚོལ་འབད་བལྟཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་འདི་ཏེ་ཆང་གི་ཆང་པིའོར་ཨལ་ཀོ་ཧོལ་ལི་ཊར་གཅིག་ལུ་ཨིན་པ་ཅིན་ཏེ་ཁྲལ་འདི་ཏེ་ཏི་རུ་1200་དེ་ཅིག་བཀལ་དགོ་པས་ཟེར། ལགས། ཁོང་གི་ཞིབ་འཚོལ་ནང་ཁོང་གི་ནཱ་ཡོདཔ་ཅིག་ཞིབ་འཚོལ་ཁོང་གི་ཞིབ་འཚོལ་བདུན་ཕྲག་གཉིས་དེ་ཅིག་ང་བཅས་འབྲུག་ནང་སྡོད་དེ་གིས་སྦེ་ཞིབ་འཚོལ་འདི་ཚུ་འབྲུག་རྒྱལ་ཁབ་ནང་ལུ་ཆང་འདི་ཚུ་ག་ཅི་བཟུམ་འགྱོཝ་མས་ག་ག་ཏེ་བཟུམ་འཐུངམ་མས་ག་གནོདཔ་ག་གིས་བཏོན་ནི་མས་ག་ཟེར་ཁོང་ག་ར་ཞིབ་འཚོལ་འབདཝ་ད་ལུ་ཏེ་ཆང་དམ་ཅིག་གང་ཨ་ནི་ལི་ཊར་གཅིག་ལུ་ཆང་ག་ར་ཨ་ནི་པིའོར་ཨལ་ཀོ་ཧོལ་ཨིན་པ་ཅིན་ཨ་ནི་འདི་ཁྲལ་འདི་1200་དེ་ཅིག་བཀལ་དགོ་པས་ཟེར། ཏེ་དེ་ཅིག་ང་གིས་ལ་གར་ཞུ་ཡི། ལ་གར་ལུ་བརྒྱ་ཆ་5་ཙམ་ཅིག་འདུག། ཏེ་བརྒྱ་ཆ་5་འབད་བ་ཅིན་འདི་ཏེ་1200་ལས་བརྒྱ་ཆ་5་means 0.05་མས་སྨོ་ལགས། ཨ་ནི་བཀལ་བ་ཅིན་འདི་བརྒྱ་ཆ་ཡོདཔ་ཅིག་60་ཅིག་ཕོག་ནི་མས་ལགས། ལ་གར་འདི་ལུ། དེ་འབདཝ་ད་ལུ་ཨ་ནི་ལ་གར་གྱི་ང་བཅས་གེན་འབད་བ་ཅིན་ཏེ་ཨ་ནི་ལི་ཊར་ཕྱེད་ཀ་ཙམ་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ལ་གར་གེན་གཅིག་ལུ་ཏེ་ཁྲལ་འདི་ཡོདཔ་ཅིག་ཏི་རུ་སྟོང་ཕྲག་མེན་ཏི་རུ་30་དེ་ཅིག་ཕོག་ནི་མས་ཞུ་ནི་ལགས། དེ་བཟུམ་སྦེ་ཏེ་དཔེར་ན་འབད་བ་ཅིན་ཏེ་ཨལ་ཀོ་ཧོལ་ཀོན་ཊེནཊ་འདི་བརྒྱ་ཆ་40་དེ་ཅིག་ཡོད་པ་ཅིན་ཏེ་ཨ་ནི་གི་ཁྲལ་འདི་480་དེ་ཅིག་ཕོག་ནི་མས་ཞུ་ནི། ལི་ཊར་ངོ་མ་འདི་ད་ཨལ་ཀོ་ཧོལ་ཀོན་ཊེནཊ་ད་ང་བཅས་ར་གི་ཆང་གི་ཨ་ནི་རྫས་རིགས་འདི་ག་དེམ་ཅིག་ཡོདཔ་ཨིན་ན་འདི་དང་བསྟུན་པའི་གི་གོང་ཚད་འདི་ཨ་ནེམ་ཅིག་ཡར་འགྱོ་ནི་མས། སྔོན་མ་འབད་བ་ཅིན་ད་ང་བཅས་ཀྱི་གོང་ལུ་བརྟེན་ཏེ་གིས་སྦེ་གོང་ཆུང་ཀུ་ཨིན་པ་ཅིན་ ཏེ་ཨ་ནི་བརྒྱ་ཆ་གཅིག་བཀལ་ཏེ་བརྒྱ་ཆ་ལས་བཀལ་ཏེ་འབད་རུང་ཡང་ཆུང་ཀུ་ར་སྦོམ་མས་པ་ལགས། ལགས་ལགས། ཏེ་ཨ་ནི་སྦོམ་ཨིན་པ་ཅིན་སྦོམ་ཕོག་པས་ལགས། ཨ་ནི་འབད་ནི་འབད་བ་ཅིན་ད་བརྒྱ་ཆ་ལས་བརྒྱ་བཀལ་རུང་ར་ཏེ་ད་རེས་ཏི་རུ་500ཨིན་པ་ཅིན་1000གུ་འགྱོ་ནི་མས་པ་ལགས། ཏེ་ད་རེས་ཀྱི་འདི་ད་ང་བཅས་ར་གི་ཨལ་ཀོ་ཧོལ་ཀོན་ཊེནཊ་ཟེར་ཨིན། ཏེ་འདི་ནང་ལུ་ཆང་གི་རྫས་སྦྱོར་གྱི་ཨ་ནི་ནང་འགྱོ་སྟེ་འགྱོ་ཡི་ཟེར། ལགས་ལགས། ཁྱད་པར་འདི་ཨ་ནི་ ཨ་ནི་ལགས། ཅིག་ཨ་ནི་ད་ཆང་གི་འདི་དེ་ལས་ཏེ་ཆུ་བཟུམ་སྦེ་ཏེ་དབྱེ་ཁག་དྲུག་ཡོད་མི་འདི་དང་པ་ར་ང་བཅས་ཀྱི་ཆང་འདི་ཨིན། གཉིས་པ་ཟེརཝ་ད་ཏམ་ཁུ། ད་ཏམ་ཁུ་འབད་རུང་ཡང་དེ་ལས་མ་འདྲཝ་འདུག་སྨོ་ལགས། ཨ་ནི་ལུ་ང་བཅས་ལ་ལུ་ཅིག་སི་ག་རེཊ་ལོ་བི་རི་ལོ་སི་གར་ལོ་ཟེར། ཏེ་ད་རེས་ནངས་པ་ད་རུང་ང་བཅས་ཨི་སི་གར་ཟེར་ལེ་ཤ་འདུག་པ་ལགས། ཨ་ནི་ཚུ་ཨ་ནི་ཏམ་ཁུ་གི་ཏེ་ཏམ་ཁུ་ལུ་ཡང་ང་བཅས་ཀྱིས་ཨ་ཙི་ཁྲལ་ཨ་ཙི་ཅིག་སྦོམ་ཤོས་སྦེ་བཀལ་དོ། དེ་འབདཝ་ད་ལུ་མི་ཚུ་གིས་ཏེ་མི་ཚུ་གིས་ཁོང་ཨ་ནི་ཨེ་ཕོར་ཌེ་བི་ལི་ཊི་ཁོང་གིས་ཨ་ནི་ག་དེ་སྦེ་འབད་ན་མེན་པར་འབད་ཞིནམ་ལས་ཏེ་ཨ་ནི་ཁྲལ་ཨ་ཙི་ཅིག་མང་སུ་ཅིག་བཀལ་བ་ཅིན་ཏེ་དེ་གིས་འདི་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ཏེ་ཨ་ནི་སྤྱོད་ཐངས་འདི་ཨ་ཙི་ཅིག་ཉུང་ཀུ་འགྱོ་བ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ཡང་ཕན་ཏེ་ཁོ་ར་ལུ་ཡང་ཕན་ནི་མས་ཟེར། ལགས། གསུམ་པ་ཟེརཝ་ད་འདི་ང་བཅས་ཀྱི་ཨ་ནི་པཱན་མ་ས་ལ་དང་དེ་ལས་ཨ་ནི་འདི་ཚུ་གི་ཨིན་ལགས། ཨ་ནི་ཚུ་ཡང་ང་བཅས་ཀྱི་གཟུགས་ཁམས་ལུ་གནམ་མེད་ས་མེད་གནོདཔ་མས་པ་ལགས། ཨ་ནི་འདི་ཚུ་ལུ་ཡང་ང་བཅས་ཁྲལ་ཨ་ཙི་བཀལ་ཏེ་ཡོད། ཏེ་བཞི་པ་ཟེརཝ་ད་ལུ་ཀར་བོ་ནེ་ཊེཌ་ཌིརིངསི། ང་བཅས་ཀར་བོན་གྱི་ཁུ་བ་ཡོད་པའི་གི་ཕི་ཛི་ཌིརིངསི་ལའིཀ་ཀོཀ་ལོ་པེབ་སི་ལོ་ཀོ་ཀ་ཀོ་ལ་ཨ་ནི་འདི་ཚུ་ལུ་ཡང་ང་བཅས་ཀྱིས་ཁྲལ་ཨ་ཙི་ཅིག་མངམ་སྦེ་བཀལ་ཏེ་ཡོད་ཞུ་ནི་ལགས། ཨེག་སའིཛ་ཊེགསི་ཕོག་མི་འདི། དེ་ལས་གཞན་མི་ཅིག་འདི་ད་ཅི་ང་བཅས་ཀྱིས་ང་བཅས་ར་གཉིས་བསྟུན་གྲོས་འབད་མི་འདི་ཨ་ནི་ང་སྣུམ་འཁོར་འདི། ལགས། སྣུམ་འཁོར་གྱི་ཡང་ཏེ་སྣུམ་འཁོར་འདི་ཡང་སྣུམ་འཁོར་ལུ་བརྟེན་ཏེ་སྦེ་ང་བཅས་ཀྱི་རང་བཞིན་མཐའ་འཁོར་ལུ་གནམ་མེད་ས་མེད་གནོདཔ་བཀལ་ནི་འདི་གིས་ཨ་ནི་ལུ་ཨེག་སའིཛ་ཊེགསི་འདི་ད་ཅི་ཨ་ནི་འབདཝ་ད་གིས་ང་བཅས་ཀྱི་ད་སྣུམ་འཁོར་གྱི་ཨ་ཙི་གོང་ལུ་ཨ་ནི་འགྱོ་མི་འདི་ད་སྔོན་མ་གི་རིན་ཊེགསི་མེད། ད་སྔོ་ལྗང་གི་ཁྲལ་མེད། ད་ང་བཅས་ཀྱི་ནང་ཁྲལ་དང་དེ་ལས་ང་བཅས་ཇི་ཨེསི་ཊི་ཨ་ནི་ཕོག་ཞུ་ནི་ལགས། དེ་ལས་ད་དྲུག་པ་འདི་ང་བཅས་རའི་ས་སྣུམ་ལགས། ས་སྣུམ་ལུ་འབད་བ་ཅིན་སྔོན་མ་ང་བཅས་ཨེག་སའིཛ་ནང་ཊེགསི་བཀལ་ནི་མེད། དེ་འབདཝ་ད་ལུ་ད་ལྟོ་སྔོ་ལྗང་གི་ཁྲལ་དང་ཨ་ནི་ནང་ཁྲལ་འདི་གཅིག་ཁར་ཨ་ནི་བསྡོམས་ད་ལུ་ཏེ་སྔོ་ལྗང་གི་ཁྲལ་འདི་ནང་ཨེག་སའིཛ་ཊེགསི་སྦེ་འོང་ཡི། དེ་འབདཝ་ད་ལུ་ང་བཅས་ཁྱབ་ཚད་འདི་ང་བཅས་ཚད་གཞི་འདི་ཅོག་འཐདཔ་སྦེ་ར་བཞག་ཡི་ཞུ་ནི་ལགས། ཨ་ནི་ད་ས་སྣུམ་ནང་འབད་རུང་ཡང་ང་བཅས་ཀྱི་ཨེག་སའིཛ་ནང་ཁྲལ་འདི་བརྒྱ་ཆ་5རྐྱངམ་ཅིག་བཀལ་ནི་འདི་གིས་ཏེ་ཨ་ནི་ལུ་ཏེ་བཅོམ་པ་ག་ནི་ཡང་མེད་ཞུ་ནི་ལགས། སྔོན་མ་བཟུམ་སྦེ་ར་ཨིན་ཞུ་ནི་ལགས། ད་ཅི་ལགས་ཞུ་དོ་བཟུམ་སྦེ། ཨ་ནི་ད་ང་བཅས་ར་གི་ཨ་ནི་ནང་ཁྲལ་འདི་ཏེ་ད་ནང་ཁྲལ་འདི་གནམ་མེད་ས་མེད་ཏེ་ནང་ཁྲལ་འདི་ཨ་ཙི་ཅིག་ཡར་ཁྲལ་ཨ་ཙི་ཅིག་མངམ་བཀལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། འདི་ལུ་བརྟེན་ཏེ་གིས་ལ་ལུ་ཅིག་ང་བཅས་སླབ་སྲོལ་འདུག་པ། ང་བཅས་ར་གིས་ཏེ་ད་ཆང་འདི་ད་ང་ར་གིས་ཉོ་འཐུང་པས་ཟེར་སྨོ་ལགས། དེ་འབདཝ་ད་ཨ་ནི་ཁོ་གིས་འཐུང་སྟེ་འབད་རུང་ཡང་བཅོམ་པ་འདི་ལེ་ཤ་འདུག་ཞུ་ནི་ལགས། ང་བཅས་གཞུང་ལུ་བཅོམ་པ་ག་ཅི་ཡོད་ཟེར་བ་ཅིན་ཏེ་ཁོ་གིས་ཆང་འཐུང་དེ་ལས་ཁོ་གི་མཆིནམ་འདི་ཚུ་མེདཔ་འགྱོ། དེ་ལས་ཁོ་གི་ཀེན་སར་འདི་ཚུ་ཐོབ། ཨ་ནི་འབད་བའི་སྒང་ལས་ཏེ་གཞུང་གིས་ཕར་སྨན་བཅོས་འདི་ལུ་རེ་འདུན་བཏང་བའི་སྒང་ལས་ནི་ད་ལྟོ་གསོ་བའི་ལྷན་ཁག་གིས་དང་ཤ་ཁོང་གི་ཤི་གསོན་ཅིག་དང་ཕྱེ་བ་ཅིན་ལོ་གཅིག་ལུ་ང་བཅས་ར་གི་འབྲུག་ལུ་ཨ་ནི་འདི་ཚུ་གི་དོན་ལས་ང་བཅས་ཐེར་འབུམ་ཕྱེད་དང་བདུན་དེ་ཅིག་འགྱོཝ་མས་ཟེར། ཨ་ནི་འདུག་ལགས། དེ་ལུ་སླབ་ཅི་ང་ཆང་འཐུང་སྣུམ་འཁོར་བཏང་སྣུམ་འཁོར་བཏང་འབད་དེ་ལས་ང་བཅས་ར་གི་གཞུང་གི་ཅ་ལ་འདི་ཚུ་ཨ་ནི་དེ་བཏང་ད་ལམ་ཁ་གི་ང་བཅས་ཨ་ནི་འདི་ཚུ་ཡང་མེདཔ་བཏང་། དེ་ལས་ང་བཅས་ཀྱི་ཨ་ནི་བི་ཇི་ལི་གི་ཀཝ་འདི་ཚུ་མེདཔ་བཏང་བའི་སྒང་ལས་གནམ་མེད་ས་མེད་གནོདཔ་འདུག་པ་ལགས། དེ་ལས་ང་བཅས་འདི་བཟུམ་སྦེ་བཟའ་ཚང་ནང་སྡོད་མི་འདི་ཚུ་གནམ་མེད་ས་མེད་ཐོན་ནི་འདི་གིས་ཨ་ནི་འབད་ནི་ང་བཅས་ཆང་གི་ཁྲལ་ཨ་ཙི་མངམ་བཀལ་མི་འདི་ཨ་ནི་ཨིན་ཞུ་ནི་ལགས། ཅིག་ཨ་ནི་བཟུམ་ཅིག་ཨིན་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འོང་འབབ་ཀྱི་ཁྲལ་གྱི་སྐོར་ལས་ཅིག་ཏེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་འབད་བའི་སྒང་ལས་ད་འོང་འབབ་ཀྱི་ཁྲལ་གྱི་འོག་ལུ་ཏེ་ང་བཅས་ར་ཏེ་རང་སོ་གི་འབབ་ཁུངས་ཀྱི་ཁྲལ་དང་དེ་ལས་ང་བཅས་ར་གི་ཏེ་ཚོང་འབྲེལ་གྱི་ཏེ་འབབ་ཁུངས་ཀྱི་ཁྲལ་གཉིས་ད་རིས་གཅིག་ཁར་བསྡེབས་ཏེ་གིས་སྦེ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་འདི་ལས་བརྟེན་པའི་གི་ད་ང་བཅས་ར་ཁེབ་ས་འདི་ཚུ་ག་དེ་སྦེ་ཨིན་ན་ཟེར་བའི་ཅིག་ལགས། ལགས་སོ་ལགས་སོ། མ་པ་ད་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ཨ་ནི་ཁྲལ་འདི་ད་ལྟོ་ང་བཅས་ཁྲལ་གྱི་དཔྱད་ཡིག་གསུམ། ཅ་ཆས་དང་ཞབས་ཏོག་གི་ཁྲལ་ནང་ཁྲལ་དེ་ལས་ང་བཅས་འབབ་ཁུངས་ཀྱི་ཁྲལ། ཨ་ནི་གསུམ་ང་བཅས་གཅིག་ཁར་སྦེ་ད་ལྟོ་བཙུགས་དགོ་མི་འདི་ང་བཅས་ར་གི་ཏེ་ག་ར་ང་བཅས་དེང་སང་དང་བསྟུན་པའི་གི་མོ་ཌརན་ཊེག་སེ་ཤཱན་སིས་ཊེམ་ང་བཅས་ཨ་ནི་སྦེ་བཙུགས་པས་ཞུ་ནི་ལགས། ད་འབབ་ཁུངས་ཀྱི་ཁྲལ་ལུ་འབད་བ་ཅིན་འདི་ཏེ་སྔོན་མ་འབད་བ་ཅིན་འདི་ར་ང་བཅས་ར་གི་ཁྲལ་འབབ་ཁུངས་ཀྱི་ཁྲལ་གསུམ་ཡོད་ལགས། ང་བཅས་ར་གི་ཚོང་ཁྲལ་འབད་བ་ཅིན་ཚོང་ཁྲལ་བིཛ་ནེསི་ཊེགསི། དེ་ལས་ལས་འཛིན་གྱི་ཁྲལ་འབད་བ་ཅིན་ཀོར་པོ་རེཊ་ཨིན་ཀམ་ཊེགསི། ཏེ་ང་བཅས་པར་སོ་ནཱལ་ཨིན་ཀམ་ཊེགསི་ཟེར་ཨ་ནི་གསུམ་ཡོད་ཞུ་ནི། ཏེ་ཨ་ནི་བིཛ་ནེསི་ཨིན་ཀམ་ཊེགསི་དང་པར་སོ་ནཱལ་ཨིན་ཀམ་ཊེགསི་སོ་སོ་སྦེ་བཞག་མི་འདི་ང་བཅས་འབྲུག་རྒྱལ་ཁབ་མ་གཏོགས་འཛམ་གླིང་གཞན་མི་ལུ་མ་འདུག་པས་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ར་གི་དེང་སང་གི་ཁྲལ་བཟོ་བའི་སྐབས་ལུ་ང་བཅས་ར་གི་ཚོང་ཁྲལ་འདི་ཨ་ནི་བིཛ་ནེསི་ཨིན་ཀམ་ཊེགསི་སོ་སོ་སྦེ་མ་བཞག་པར་ང་བཅས་ར་གི་ཨ་ནི་རང་སོའི་འབབ་ཁུངས་དང་ཁྲལ་འདི་གཅིག་ཁར་སྦེ་བསྡོམས་ཅི་ཞུ་ནི། ཨ་ནི་གཅིག་ཁར་བསྡོམས་ད་ལུ་ང་བཅས་ར་སྒེར་ནང་ཕྱག་ལཱ་གནང་མི་འདི་ཚུ་ལུ་འདི་གནམ་མེད་ས་མེད་ཁེབ་ས་སྦོམ་ཡོད་ཞུ་ནི་ལགས། ཁེབ་ས་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་འདི་ཏེ་ཁོང་གིས་ང་བཅས་ཀྱི་པི་ཨའི་ཊི་དང་གཅིག་ཁར་སྦེ་དེ་ལས་ཚོང་ཨ་ནི་ཚོང་མ་འདྲཝ་མ་འདྲཝ་ལེ་ཤ་ར་ཡོད་དེ་འབད་རུང་ཡང་ཏེ་ཁོང་གིས་ཨ་ནི་བཏབ་མི་འདི་ཚུ་གི་ཁེབ་ས་འདི་ཚུ་རྩིས་འབདཝ་ད་འདི་ཏེ་གནམ་མེད་ས་མེད་ ཐེབས་རྩ་ཡོད་ཞུ་ནི་ལགས། ལགས། མ་པ་སི་རྐྱབ་ད་ད་དུས་ཚོད་མིན་འདུག། ད་ཨ་ནི་སི་རྐྱབ་སྦེ་ཨ་ནི་འབད་བ་ཅིན་འདི་ང་བཅས་ཚོང་རྐྱབ་མི་འདི་ཚུ་ལུ་གནམ་མེད་ས་མེད་ཁེབ་ས་ཡོད་ཡོད་ཟེར། པི་ཨའི་ཊི་དང་ང་བཅས་ད་ལྟོ་ཨ་ནི་ཊེགསི་སི་ལེབ་ལགས། འབུམ་གསུམ་ལས་འོག་འགྱོ་ཡོད་མི་འདི་ཚུ་ཁོང་ཨ་ནི་ཚུ་ཡང་ཐོབ་འོང་། ཨ་ནི་ཚུ་ ད་ང་བཅས་ར་གི་པི་ཨའི་ཊི་སྨོ་ལགས། ད་རང་སོ་གི་འབབ་ཁུངས་ཀྱི་ད་ཁྲལ་འདི་ཨིན་མས་ལགས། ད་འདི་ང་བཅས་ར་གི་ད་རིས་ད་སི་ལེབ་ཟེར་ལགས། ད་ཚད་གཞི་འདི་ཚུ་ཡང་མ་འདྲཝ་ཏེ་འདི་ཚུ་བཟོ་སྟེ་གི་སྦེ་འདུག། ཨ་ནི་འབདཝ་ད་ལུ་འདི་ནང་ལུ་ཁྱད་པར་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག་ཡོད་ལགས། ད་ཊེགསི་སི་ལེབ་འབད་བ་ཅིན་མ་པ་ད་ང་བཅས་ཀྱི་མ་པ་ང་བཅས་ཕར་ཡང་སོང་སྟེ་འགྱོ་ཡི། མ་པ་ཊེགསི་སི་ལེབ་འདི་སྔོན་མ་བཟུམ་སྦེ་ར་ང་བཅས་ཀྱི་དགོངས་ཡངས་འདི་བརྒྱ་ཆ་འབུམ་གསུམ་ཙམ་ཅིག་བཞག་ཚུགསཔ་ཅིག་ཞུ་ནི་ལགས། མ་པ་ང་བཅས་ཀྱིས་ཡང་ཅིན་འབདན་འབུམ་ལྔ་ཚུན་ཚོད་དགོངས་ཡངས་བཏང་དགོ་པས་ཟེར་ང་བཅས་ག་དེམ་ཅིག་སི་རྐྱབ་རུང་ཡང་ཏེ་འགྱོ་མ་བཏུབ་ཞུ་ནི་ལགས། ང་བཅས་འབུམ་ལྔ་ཚུན་ཚོད་ཏེ་དགོངས་ཡངས་བཏང་པ་ཅིན་ད་ལྟོ་ཁྲལ་བཏབ་མི་ཡོདཔ་ཅིག་བརྒྱ་ཆ་85དེ་ཅིག་ཏེ་ཨ་ནི་ཁྲལ་བཏབ་མ་དགོ་པར་ཐོན་འགྱོ་དེས་ལགས། ལགས། ཏེ་ཨ་ནི་འདི་ང་བཅས་ར་གི་ཏེ་བྲོཌ་བེསཌ་ཊེགསི་ཟེར་ང་བཅས་རྒྱ་ཁྱབ་ཁྱབ་ཆེ་བའི་གི་ཤི་ས་ལུ་འདི་གནམ་མེད་ས་མེད་གནོདཔ་མས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ཀྱིས་ཏེ་འབུམ་གསུམ་ཙམ་ཅིག་ལས་ཙམ་འབད་ཚུགས་ཡི། ཨིན་དེ་ར་འབད་རུང་མི་སེར་ལུ་ཁེབ་ས་ལེ་ཤ་ཡོད་ཞུ་ནི་ལགས། ཁེབ་ས་དེ་ཅིག་ང་བཅས་ཀྱིས་འབུམ་གསུམ་འོག་འགྱོ་ཟེརཝ་ད་ལུ་འབུམ་གསུམ་གྱི་འོང་འབབ་མེན་པས་ལགས། འདི་ཏེ་ཊེགསི་ཨེ་བཱལ་ཨིན་ཀམ་ཨིན་ལགས། ཁྲལ་ཕོག་མི་གི། ཨ་ནི་འབད་ནི་འདི་གིས་ཁྱོད་ཀྱི་འབུམ་ད་བདུན་དེ་ཅིག་ཡོད་དེ་འབད་རུང་ཡང་ཨ་ནཱ་ལས་ང་བཅས་ཀྱིས་ཌི་ཌག་ཤཱན་ཏེ་ཡང་ཅིན་འབདན་ཨ་ལུ་ཅིག་ཁྱོད་ཀྱི་ཏེ་སྒེར་སྡེ་ནང་ཡོད་པ་ཅིན་འབུམ་གསུམ་དང་ཕྱེད་ཀ་དེ་ཅིག་ང་བཅས་ཀྱིས་ལེན་ཚུགས་པས། དེ་ལས་ཨ་ནི་བཟུམ་ལེ་ཤ་ཌི་ཌག་ཤཱན་ལེ་ཤ་ཡོད་པ་ལགས། ཨ་ནི་ཚུ་ག་ར་འབད་བའི་སྒང་ལས་འདི་ཏེ་ཊེགསི་ཨེ་བཱལ་ཨིན་ཀམ་འདི་འབུམ་གསུམ་ལས་འོང་ནི་འདི་གིས་ཏེ་འདི་གིས་མ་པ་འཐུས་ཞུ་ནི་ལགས། ད་ལྟོ་འབུམ་གསུམ་ཚུན་ཚོད་འདི་ཁྲལ་ག་ནི་ཡང་མི་ཕོག། ཊེགསི་ཨེ་བཱལ་ཨིན་ཀམ། ཏེ་ཊེགསི་ཨེ་བཱལ་ཨིན་ཀམ་འབུམ་གསུམ་དང་འབུམ་ལྔ་གི་བར་ན་འདི་ཏེ་སྔོན་མ་འབད་བ་ཅིན་འདི་འབུམ་གསུམ་དང་བཞི་གི་བར་ན་བརྒྱ་ཆ་10མས། འབུམ་བཞི་དང་དེ་ལས་ཨ་ནི་600 འབུམ་ཨ་ནི་འབད་བ་ཅིན་འབུམ་15 ཨ་ནི་བརྒྱ་ཆ་15འགྱོཝ་མས། ད་ལྟོ་འབད་བ་ཅིན་འབུམ་གསུམ་ལས་འབུམ་ལྔ་ཚུན་ཚོད་བརྒྱ་ཆ་5ཙམ་ཅིག་འབད་ནི་འདི་གིས་ཏེ་མ་པ་ཁེབ་ས་འདི་ཨ་ནི་གནམ་མེད་ས་མེད་ཡོད་ཞུ་ནི་ལགས། ང་བཅས་ཀྱིས་ཏེ་སྔོན་མ་འབད་བ་ཅིན་བརྒྱ་ཆ་འབུམ་15ལྷགཔ་ཅིག་འགྱོ་ཐོབ་པ་ཅིན་ཨ་ནི་ཨིན་པ་ཅིན་འདི་ཡོདཔ་ཅིག་བརྒྱ་ཆ་30ལུ་གནསཔ་མས་ལགས། དེ་རུང་ཨ་ནི་གུ་དེ་ལས་ང་བཅས་སར་ཅཱརཇ་ཕོག་ནི་ཡོད་ལགས། ད་ལྟོ་འབད་བ་ཅིན་འདི་འབུམ་35ཊེགསི་ཨེ་བཱལ་ཨིན་ཀམ་འབུམ་35ལྷག་སྟེ་ཡོད་པ་ཅིན་ཙམ་ཅིག་བརྒྱ་ཆ་30གུ་ཕོག་ཞུ་ནི་ལགས། ལགས་སོ་ལགས་སོ། ད་ཅི་ཨ་ནི་ང་བཅས་ར་ད་རིས་ཀོར་པོ་རེཊ་ཨིན་ཀམ་ཊེགསི་ལགས། སི་ཨའི་ཊི་མས་ལགས། ད་ལས་འཛིན་འབབ་ཁུངས་ཀྱི་ཁྲལ་མས་པ་ལགས། འདི་ད་ལྟོ་ཚུན་ཚོད་ཏེ་བརྒྱ་ཆ་30སྦེ་བཏོན་ནུག། ཏེ་ཁ་ཙ་ཁ་ཉིནམ་ཚར་ཅིག་གསུངས་ཏེ་ནཱ་བརྒྱ་ཆ་20གུ་ཏེ་འདི་ནང་ལུ་གསུངས་ཏེ་ནཱ་ད་རིས་འབད་བའི་སྒང་ལས་ལོག་སྟེ་ར་ད་བརྒྱ་ཆ་22གུ་ཏེ་འདི་ནང་ལུ་དེ་སྦེ་བཀོད་དེ་གི་སྦེ་འདུག་ལགས། ད་ནི་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་ལགས་བཀའ་དྲིན་ཆེ། ད་ང་བཅས་ཀྱི་ཨ་ནི་ད་ཀོར་པོ་རེཊ་ཨིན་ཀམ་ཊེགསི་ང་བཅས་ལས་འཛིན་གྱི་ཁྲལ་འདི་ལགས། མ་པ་ད་ང་བཅས་དམིགས་པ་འདི་ད་དམིགས་པ་འདི་གཞུང་གི་དམིགས་པ་འདི་ཨ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་མ་རྩ་བཙུགས་མི་འདི་ཚུ་ཨ་ཙི་ལེགས་ཤོམ་སྦེ་ཨ་ནི་ཕྱི་མ་རྩ་ཐད་ཀར་གཞི་བཙུགས་ཕོ་རིན་ཌའི་རེཀཊ་ཨིན་བེསཊ་མེནཊ་དང་དེ་ལས་ནང་འཁོད་ནང་ང་བཅས་ར་གི་སྒེར་སྡེ་ནང་ལུ་ད་ཚོང་འདི་ཚུ་རྐྱབ་དགོ་པ་ཅིན་འདི་ལུ་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ཀྱི་ཨ་ནི་མ་རྩ་འདི་ཚུ་སྦོམ་འགྱོ་དགོ་པས་ཟེར། ད་ལྟོ་ང་བཅས་ར་གི་ད་མི་རྗེ་བློན་ཆེན་གྱི་ཁོ་རའི་ཁ་ཐུག་ལས་འབད་རུང་ཡང་ང་བཅས་ར་གི་10XGDPཟེར། ང་བཅས་ར་གི་ནང་འཁོད་ཐོན་ཁུངས་ཡོངས་འབོར་འདི་ད་ལོ་25གི་ནང་འཁོད་ལུ་ང་བཅས་ཏེ་10 ཊའིམསི་བརྒྱ་ཆ་10ལྟབ་བཟོ་ནི་གི་དམིགས་པ་ཡོད་ལགས། ཨ་ནི་ལུ་ང་བཅས་སྒེར་སྡེ་ནང་ལས་ཨ་ནི་གོ་རོཐ་འདི་ཨ་ནི་འབོར་ཚད་འོང་མི་འདི་ཏེ་སྒེར་སྡེ་ནང་ལས་འོང་དགོ་ཟེར། སྒེར་སྡེ་ནང་ལས་འོང་དགོ་པ་ཅིན་ཏེ་ཁོང་གི་ཁྲལ་འདི་ཚུ་ཨ་ཙི་ལེགས་ཤོམ་སྦེ་འགྱོ། ཁོང་མ་རྩ་གཞི་བཙུགས་འདི་ཚུ་ལེགས་ཤོམ་སྦེ་བཙུགས་དགོ་ནི་འདི་ལས་དམིགས་པ་འདི་འདི་ལུ་བརྟེན་ཏེ་གི་སྦེ་ད་ལྟོ་ཏེ་གཞུང་གི་ཡོདཔ་ཅིག་འོང་འབབ་འདི་མར་ཉམས་ནི་གི་ཉེན་ཁ་སྦོམ་འདུག། ང་བཅས་ར་རྩིས་རྐྱབ་པ་ཅིན་ཡོདཔ་ཅིག་ང་བཅས་ནང་ཨ་ནི་ནང་ལས་ཡོདཔ་ཅིག་ཐེར་འབུམ་གསུམ་དེ་ཅིག་མར་འགྱོ་ནི་གི་འདུག་ལགས། ཨིན་དེ་ར་འབད་རུང་ཏེ་ད་ལྟོ་གཞུང་གི་འོང་འབབ་འདི་མར་འགྱོ་དེ་ར་འབད་རུང་ང་མ་རྩ་འདི་ཚུ་ལེགས་ཤོམ་སྦེ་བཙུགས་པའི་སྐབས་ལས་འདི་ཏེ་ང་བཅས་ར་གི་ནཱ་ཏེ་ཨ་ནི་ཀོར་པོ་རེཊ་བིཛ་ནེསི་ལེ་ཤ་འོང་ནི་གི་ཨ་ནི་གོ་སྐབས་ཅིག་འདུག། དེ་འབད་ནི་འདི་གིས་ད་ལྟོ་ཁྲལ་བརྒྱ་ཆ་30ཡོད་མི་འདི་ང་བཅས་བརྒྱ་ཆ་22ལུ་ང་བཅས་ཀྱིས་ཏེ་དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་གཞུང་གི་ཁ་ཐུག་ལས་གྲོས་འདེབས་དེ་སྦེ་ཕུལ་ཡི་ཞུ་ནི་ལགས། ཨིནམ་ད་ལུ་ཏེ་ང་བཅས་ར་གི་ཕར་ཚོགས་ཆུང་གི་འདི་ཚུ་བསྟུན་གྲོས་འབད་ཁོང་གིས་འདི་བརྒྱ་ཆ་20ལུ་བཟོ་དགོ་པས་ཨ་ནི་སྦེ་བྱས་ནུག་ལགས། ཏེ་ང་ར་གི་ས་ཅིག་འདི་ཏེ་ཁོང་གིས་འབད་ང་བཅས་ཚོགས་རྒྱན་བཙུགས་པའི་སྐབས་ལས་ཏེ་མང་ཉུང་གི་ཐོག་ལས་འགྱོཝ་མས་སྨོ་ལགས། ཏེ་ང་གི་གསོལ་འདེབས་འདི་ད་ཨ་ནི་བཟུམ་ཏེ་ང་བཅས་མང་ཉུང་གི་ཐོག་ལས་མེན་པར་འབད་ཞིནམ་ལས་ཨེ་ན་ལི་སིས་འབད་དེ་གིས་སྦེ་ཏེ་བརྒྱ་ཆ་ཨ་ནི་ཕབ་པ་ཅིན་འོང་འབབ་འདི་ཚུ་ག་དེ་སྦེ་འགྱོ་ནི་མས་ག། ཨ་ནི་བལྟ་སྟེ་གིས་ར་འབད་གནང་ཟེར་ང་ར་གིས་གསོལ་འདེབས་ཕུལ་ཞིནམ་ལས་དེ་ལས་ང་ ང་ཚོགས་ཆུང་གིས་འབད་རུང་ཡང་ཏེ་མི་རྗེ་ཚོགས་དཔོན་གྱིས་འབད་རུང་ཡང་ཨ་ནི་ཨིན་མས་ཟེར་ང་བཅས་བསྟུན་གྲོས་འབད་དེ་གིས་སྦེ་ལོག་སྟེ་ར་ང་བཅས་ཀྱིས་22%ལུ་ཨ་ནི་སྦེ་བཞག་ཡི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ད་རིས་ང་བཅས་ར་གི་གསུང་གྲོས་ནང་ལུ་ག་ཅི་ཐོནམ་སྨོ་ཟེར་བ་ཅིན་ད་ཕིགསི་ཌི་པོ་ཟིཊ་གུ་ལགས་ད་ང་བཅས་ར་གི་གཏན་འཇགས་ཏེ་གསོག་འཇོག་མ་དངུལ་འདི་གུ་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་གིས་ཏེ་སྐྱེད་བརྒྱ་ཆ་10བསྐྱེད་ནི་ཨིན་ཟེར། ཨིནམ་ད་ལུ་ད་རིས་འདི་ནང་ལུ་མི་འདི་ཚུ་གི་བར་ན་ལུ་ཏེ་གནམ་མེད་ས་མེད་ཧ་མ་གོ་ཡར་མར་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེ་ཡང་ལ་ལུ་གིས་འབད་བ་ཅིན་ད་ང་བཅས་ར་གི་ཏེ་གསོག་འཇོག་འབད་མི་གི་ཏེ་མ་དངུལ་འདི་ར་འདི་ལུ་ར་ཏེ་བརྒྱ་ཆ་10བསྐྱེད་ནི་ཨིན་མས་ཟེར། ལ་ལུ་གིས་འདི་ང་བཅས་ར་ཏེ་སྐྱེད་གུ་རྐྱངམ་ཅིག་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཧིང་སངས་ས་སྦེ་ཚར་ཅིག་མི་རྗེ་གི་ཁ་ཐུག་ལས་གསུང་གནང་ཟེར། ལགས་སོ། མ་པ་ད་ང་བཅས་ར་གི་ཨ་ནི་འོང་འབབ་ཁྲལ་འབབ་ཁུངས་ཀྱི་ཁྲལ་འདི་འབབ་ཁུངས་འདི་ག་ཅི་ཨིན་ན་ང་བཅས་ཀྱིས་ཡང་ངེས་ཤེས་འདི་ཡང་ཡོད་པ་ལགས། ཡང་དང་པ་དང་པ་ར་འབབ་ཁུངས་ཟེར་བའི་སྒང་ལས་ག་དེ་ཚུད་སྨོ་ཟེར་བ་ཅིན་འདི་འོང་འབབ་ང་བཅས་ཨིན་ཀམ་འདི་ཨིན་ཀམ་ག་ཅི་ལུ་ཟེར་སྨོ་ཟེར་བ་ཅིན་དང་པ་དང་པ་ར་ང་བཅས་ར་གིས་ལཱ་འབད་དེ་གིས་སྦེ་ཨ་ནི་ཐོབ་མི་གི་འོང་འབབ་ཨེམ་པོལོའི་མེནཊ་གི་ནང་ལས་སྨོ་ལགས། གཉིས་པ་ཟེརཝ་ད་ལུ་ང་བཅས་ཚོང་ཅིག་རྐྱབ་བིཛ་ནེསི་རྐྱབ་སྦེ་ཨ་ནཱ་ལས་ཁེབ་ས་ཐོན་མི་འདི་གི་ཨིན་ཀམ། གསུམ་པ་ཟེརཝ་ད་འདི་མ་རྩ་གཞི་བཙུགས་ཨིན་བེསི་མེནཊ། ཨིན་བེསི་མེནཊ་ཟེར་བའི་སྒང་ལས་ཡང་ཅིན་འབད་ང་བཅས་ཁྱིམ་ཅིག་རྐྱབ་སྟེ་ཁྱིམ་འདི་ད་ང་བཅས་རེནཊ་འབད་སྦེ་ཨ་ནི་གི་ཟླ་རིམ་གྱི་ཁང་གླ་འདི་ཚུ་ཐོབ་མི་འདི་ཚུ་ཨིན་བེསི་མེནཊ། དེ་ཡང་ཅིན་འབད་ཏེ་ཁྱོད་ཏི་རུ་ལྷག་ཅིག་ཡོད། ཨ་ནི་ཏི་རུ་འདི་ང་བཅས་ཀྱི་དངུལ་ཁང་ནང་བཙུགས། ཕིགསི་ཌི་པོ་ཟིཊ། དེ་ལུ་ཕིགསི་ཌི་པོ་ཟིཊ་ཟེརཝ་ད་ང་བཅས་ཕིགསི་ཌི་པོ་ཟིཊ་རྐྱངམ་ཅིག་ལུ་བཙུགས་ཡི་ལགས། ང་བཅས་ཤན་ཁ་འདི་ཏེ་ང་བཅས་ཀྱི་རི་ཀ་རིང་ཌི་པོ་ཟིཊ་ཅིག་འདུག། དེ་ལས་ང་བཅས་སེ་བིངསི་ཨེ་ཀའུནཊ་འདུག། ཨ་ནི་འདི་ཚུ་ལུ་ཁྲལ་ད་ལྟོ་ང་བཅས་ཀྱིས་ད་འབྲུ་འདི་ཡང་མ་ཕུལ། ཨ་ནི་སྦེ་ཨིན་ཞུ་ནི། གཅིག་འདི་ང་བཅས་ཤེརསི་གི་བགོ་བཤའ་གི་ཁེབ་སང་ཌི་བི་ཌེནཌ། ཨ་ནི་འདི་ཚུ་ག་ར་ང་བཅས་མ་རྩ་ཨིནམ་ལས་བརྟེན་ཏེ་གིས་སྦེ་ང་བཅས་འོང་འབབ་ནང་བཙུགས་ཡི་ཞུ་ནི་ལགས། དེ་ལས་ད་ང་བཅས་འོང་འབབ་ཨིན་པ་ཅིན་ད་ང་བཅས་ཁྲལ་མ་བཀལ་བ་ཅིན་ང་ཤི་ས་ལུ་གནོདཔ་མས་པ་ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཨ་ནི་བཀལ་ཏེ་ར་འབད་རུང་ད་ང་བཅས་ར་གི་ཨ་ནི་བཀལ་ཨ་ནི་ཕིགསི་ཨིན་ཀམ་པིརིན་སི་པཱལ་མ་འདི་ལུ་འདི་ང་བཅས་ཁྲལ་ག་ནི་ཡང་བཀལ་ནི་མེད་ལགས། ཨ་ནི་འབད་ནི་གིས་ཁྲལ་གཉིས་སུ་མི་འགྱོ་ཞུ་ནི་ལགས། ཌ་བཱལ་ཊེག་སེ་ཤཱན་མེན་ཞུ་ནི་ལགས། ད་དཔེར་ན་དཔེ་བཟུམ་ཅིག་འབད་བ་ཅིན་ཁྱོད་ཀྱིས་ཏི་རུ་འབུམ་གཅིག་དངུལ་ཁང་ནང་བཙུགས་སྦེ་ལོ་གཅིག་བཞག་པ་ཅིན་ཨ་ནི་ལུ་ཁོང་གིས་བརྒྱ་ཆ་7བྱིན་པ་ཅིན་འབུམ་གཅིག་གི་ཁྱོད་བཀལ་ཏེ་7000ཕོག་ཐོབ་པས་པ་ལགས། ཨ་ནི་7000ནང་ལུ་བརྒྱ་ཆ་10བཀལཝ་ད་ལུ་700ཅིག་ཕོག་པས་ལགས། སོ་ཁྱོད་ཀྱིས་ཨ་ནི་ཏེ་7000ལུ་བརྒྱ་ཆ་200དེ་700དེ་ཅིག་འབད་བའི་སྐབས་ལུ་ཏེ་གནམ་མེད་ས་མེད་ར་མིན་འདུག་ཟེར། ད་རུང་ཡང་ད་ང་བཅས་ཀྱིས་ཨ་ནི་ལུ་ཕབ་ཆ་འདི་འབུམ་གསུམ་དེ་ཅིག་འབུམ་ཁྱོད་ཀྱི་སྐྱེད་ཀྱི་འབབ་ཁུངས་འདི་འབུམ་གསུམ་ཐོབ་པ་ཅིན་ཨ་ནཱ་ཚུན་ཚོད་འདི་ཁྲལ་མ་ཕོག་པས། ང་བཅས་ཀྱིས་ཨ་ནི་སྦེ་ཡོད་ཞུ་ནི་ལགས། ད་ང་བཅས་ཀྱིས་སྐྱེད་འབུམ་གསུམ་ཐོབ་དགོ་པ་ཅིན་འདི་མ་འདི་ཡོདཔ་ཅིག་ང་རྩིས་རྐྱབ་ད་ལུ་ཡོདཔ་ཅིག་འབུམ་དྲུག་ཅུ་རེ་མེན་འབུམ་46དང་47དེ་ཅིག་བར་ན་ཅིག་ལུ་དགོ་པས་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་མ་པ་ད་མ་པ་མི་སེར་འདི་ཚུ་མ་པ་ཟ་བྱང་འདུག། ཁྲལ་བཏབ་དགོ་ནི་མི་ག་ཡང་མིན་འདུག་སྨོ་ལགས། དེ་འབདཝ་ད་ལུ་ང་ར་གི་ཏེ་གསོལ་འདེབས་འདི་ང་བཅས་མི་སེར་འདི་ཚུ་ཚོགས་ཁང་ཆེན་མོ་ནང་ལུ་འབད་རུང་རྒྱལ་ཡོངས་ཚོགས་སྡེ་ནང་འབད་རུང་ང་གིས་ནེ་སྦེ་ར་ཞུ་ཡི་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་ནཱ་ཁྲི་ཐོག་ཁར་ཕེབས་ཏེ་གིས་ཚུར་ང་བཅས་རའི་རྒྱལ་ཁབ་ནང་ལུ་གསོ་བའི་གི་འཕྲོད་གསོ་བའི་གི་ཞབས་ཏོག་དང་སྨན་བཅོས་ཀྱི་དེ་ལས་ང་བཅས་ཀྱི་ཤེས་རིག་གི་ཞབས་ཏོག་འདི་ཚུ་དེ་ལས་དེ་བཟུམ་སྦེ་ར་ལེ་ཤ་ང་བཅས་གཞུང་གིས་འབད་དེ་འདུག་ཟེར། ཨ་ནི་འདི་ཚུ་ལེགས་ཤོམ་འབད་དགོ་པ་ཅིན་འདི་ཏེ་གཞུང་ལུ་འབབ་ཁུངས་དགོ་པས་པ་ལགས། འབབ་ཁུངས་འདི་ཚུ་ག་ནི་ཡང་མེད་པ་ཅིན་ཏེ་ག་དེ་འབད་ནི་སྨོ་ལགས། ང་བཅས་ར་རྒྱལ་ཁབ་འདི་ཡུན་བརྟན་སྦེ་གནས་ནི་གནས་མེད་མི་ཚུགས་ནི་གི་ཏེ་ཉེན་ཁ་སྦོམ་འདུག་ཟེར། དེ་འབད་ནི་འདི་ང་བཅས་ཡོད་མི་འདི་གིས་ཁྲལ་ཕུལ་རུང་ཕུལ་དགོ་ཟེར། ཏེ་མེད་མི་ལུ་འདི་ག་དེ་སྦེ་བཀལ་ནི་སྨོ་ལགས། ཨ་ནི་འབད་ནི་འདི་གིས་ཁྲལ་ཆུང་ཀུ་ར་ཨིན། དེ་འབད་རུང་འབག་མ་ཚུགས་པའི་གི་ཏེ་ཁྲལ་འདི་མེན་པས་ཟེར་ཨ་ཙི་བཏབ་གནང་ཟེར་ང་ར་གསོལ་འདེབས་དེ་སྦེ་ཕུལ་ཞིནམ་ལས་ཏེ་ཚོགས་ཁང་གིས་ཨ་ནི་སྦེ་ཆ་འཇོག་ཟེར་ཞུ་ནི་ལགས། ད་ང་དྲི་བ་ཞུ་དགོ་མི་འདི་གཙོ་བོ་ར་འདི་ཨིན་ལགས། ཏེ་ད་རིས་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ད་ལྟོ་ང་བཅས་ར་གི་ཕིགསི་ཌི་པོ་ཟིཊ་ནང་ལུ་བཙུགས་མི་གི་མ་དངུལ་འདི་ད་སྔོན་མ་ལས་ར་འདི་རང་འདི་ནང་ལུ་ཏེ་སྨོ་ལགས་གསོག་འཇོག་འབད་སེ་བིང་འབད་ད་འདི་ཚུ་ཁྲལ་འདི་ཚུ་ག་ར་བཏབ་ཚར་སྦེ་ད་རིས་ང་ར་གི་ཏེ་མ་དངུལ་འདི་ད་རིས་ལོག་སྟེ་ད་ང་བཅས་ར་གི་ཕིགསི་ཌི་པོ་ཟིཊ་སྦེ་འདི་ནང་ལུ་ད་གཏན་འཇགས་གསོག་འཇོག་མ་དངུལ་སྦེ་བཙུགསཔ་ད་ལུ་དོ་རུང་འདི་གུ་ཁྲལ་བཀལཝ་མས་ཟེར་ཏེ་མི་སེར་གྱིས་གོ་བ་དེ་སྦེ་ལེན་མ་ལས་བརྟེན་ཏེ་གིས་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་དྲི་བ་མཇུག་བསྐྱལ་ནི་ཞུ་དགོ་པས་ལགས། ད་ཁ་ཙ་མི་རྗེ་ནཱ་ཏེ་བློན་པོ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་འདི་ནང་ལུ་ང་བཅས་ར་ཁྲལ་གྱི་སྐོར་ལས་གསུངས་ཏེ་གནངམ་ད་ལུ་ཁྲལ་འདི་ཚུ་གནམ་མེད་ས་མེད་འོས་འབབ་མེད་པའི་གི་ཁྲལ་འདི་ཚུ་སེལ་ནི་བཟུམ་སྦེ་ལོ་རྒྱུས་གསུངས་མི་མས་ཟེར་དེ་སྦེ་གསུངམ་ད་ཟེར། ད་རིས་གོང་འཕེལ་གྱི་ཕྱག་ལཱ་ག་ཅི་ར་མཛད་དེ་འབད་དེ་འབད་ཞུ་ད་ང་བཅས་ར་ཁྲལ་ལས་བརྟེན་ཏེ་གིས་སྦེ་འབད་དགོ་པས་ཟེར། ད་ཨ་ནི་སྦེ་འབདཝ་ད་ལུ་མཇུག་ཅིག་ལགས་ནཱ་ལུ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ཁྲལ་འདི་ག་དེམ་ཅིག་ཁག་ཆེཝ་ཨིན་ན་ཟེར་མི་ཅིག་ལགས། བཀའ་དྲིན་ཆེ། ད་ང་བཅས་ར་གི་རྒྱལ་ཁབ་ཡུན་བརྟན་སྦེ་སྡོད་དགོ་པ་ཅིན་ཕར་ཡོད་ས་བུ་སྒྲིང་སྒྲིང་སྦེ་སྡོད་དགོ་པ་ཅིན་ང་བཅས་འབད་ཚུགས་མི་འདི་ཚུ་གིས་ཁྲལ་འདི་ཕུལ་དགོ་ཞུ་ནི་ལགས། ཏེ་ད་ང་བཅས་ར་གི་ད་དེ་ཅིག་ནཱ་གིས་གསུངས་བཟུམ་སྦེ་ད་ང་བཅས་ཕིགསི་ཌི་པོ་ཟིཊ་ནང་འབད་དེ་འབད་རུང་ང་བཅས་ར་གི་ལཱ་གཡོག་ཨ་ནི་རི་ཊ་ཡར་མེནཊ་འདི་ཚུ་ལུ་འབད་ནི་འདི་གིས་པེན་ཤཱན་གྱི་ཕཱནཌ་འདི་ཚུ་ལུ་ང་བཅས་ཀྱིས་ཁྲལ་ག་ནི་ཡང་མ་བཀལ་ཞུ་ནི་ལགས། དེ་བཟུམ་སྦེ་ར་ཕབ་ཤ་འདི་ཚུ་ལེགས་ཤོམ་སྦེ་གནང་། ཨ་ནི་འབད་ནི་འདི་གིས་ང་གིས་འབད་བ་ཅིན་ད་ལྟོ་ང་བཅས་འབབ་ཁུངས་ཁྲལ་འདི་ ཏེ་ང་བཅས་ར་རྒྱལ་རབས་ནང་ཚུད་པའི་གི་ཁྲལ་ཅིག་ཨིན་ཞུ་ནི་ལགས། དེ་བཟུམ་སྦེ་ར་ད་ཅི་ང་ཅ་ཆས་དང་ཞབས་ཏོག་གི་ཁྲལ་ནང་ཁྲལ་འབབ་ཁུངས་ཀྱི་ཁྲལ་འདི་ཚུ་ག་ར་ལེགས་ཤོམ་འབད་བ་ཅིན་ང་གིས་འབད་བ་ཅིན་ཏེ་ཡོདཔ་ཅིག་ད་ལོ་བཞི་ལྔ་དྲུག་ཨ་ནི་ཅིག་ནང་འཁོད་ནང་ལས་ང་བཅས་ར་རྒྱལ་ཁབ་ཨ་ནི་ཁྲལ་དེང་སང་གི་དུས་དང་བསྟུན་པའི་གི་ཁྲལ་ལུ་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནམ་མེད་ས་མེད་ཏེ་ཁེ་ཕན་སྦོམ་འབྱུང་ཞུ་ནི་ལགས། དེ་བཟུམ་སྦེ་ར་ཏེ་མ་པ་ད་ལྟོ་ང་བཅས་མི་སེར་གྱིས་ད་ཅི་ཞུ་དོ་བཟུམ་སྦེ་ཁྲལ་འདི་ང་བཅས་བཏབ་དགོཔ་འདི་ག་ཡང་མིན་ནུག་པས། ཨིན་དེ་ར་འབད་རུང་ཨ་ནི་ཁྲལ་འདི་ཚུ་ང་བཅས་ལེགས་ཤོམ་སྦེ་བཏབ་འབད་བ་ཅིན་ང་བཅས་ར་གི་ཕར་ཡོད་ས་འབུ་བསྡུ་ནི་གི་གོ་སྐབས་ཏེ་སྦོམ་སྦེ་ར་འདུག་ཟེར། ཏེ་ང་བཅས་ད་ལྟོ་ཁྲལ་ཨ་ཙི་ཅིག་ཨ་ནི་བཀལ་མི་འདི་ལུ་བརྟེན་ཏེ་གིས་སྦེ་གཅིག་འདི་ང་བཅས་མཁྱེན་དགོཔ་འདི་ཨ་ནི་འདུག་ལགས། ད་ལྟོ་ང་བཅས་ཁྲལ་འདི་ཚུ་ག་ནི་ཡང་སྲབ་ག་ནི་ཡང་མེན་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ང་བཅས་འབབ་ཁུངས་ཁྲལ་འདི་ཏེ་སྔོན་མ་སོང་ཁྲལ་ལེ་ཤ་ཡོད་མི་འདི་ད་མེན་པས། སོ་རི་ལགས། ང་ཐུགས་ཀྱིས་བཟོད་པ་བཞེས་གནང་། ང་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་ཨིན། ནང་ཁྲལ་འདི་རྐྱབ་དགོ་མི་གི་དམིགས་དོན་འདི་ཚུ་ང་ད་ཅི་ཞུ་ཡི། ཏེ་ནང་ཁྲལ་གྱི་ཁྲལ་འདི་མ་བཀལ་བ་ཅིན་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་རྒྱལ་ཁབ་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་འབབ་ཁུངས་ལུ་ང་བཅས་ར་གཞུང་གི་ཟད་འགྲོ་འདི་ཚུ་གནམ་མེད་ས་མེད་འགྱོཝ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ཡང་འབད་དགོཔ་འདུག་ཟེར། དེ་ལས་ཏེ་ང་བཅས་ར་གི་འབབ་ཁུངས་ཁྲལ་འདི་གིས་ད་ལྟོ་ང་བཅས་འབབ་ཁུངས་ཁྲལ་ལུ་བརྟེན་ཏེ་གིས་སྦེ་ད་ལྟོ་ང་བཅས་བསྒྱུར་བཅོས་འབད་མི་ལུ་བརྟེན་ཏེ་གིས་སྦེ་ང་བཅས་ཤེལ་འབད་རུང་འདྲ་ཚོང་པ་འབད་རུང་འདྲ་ང་བཅས་སྒེར་སྡེ་ནང་ཕྱག་ལཱ་གནང་མི་ག་ར་འབད་དེ་འབད་རུང་ཨ་ནི་གིས་ང་བཅས་ཀྱི་ཏེ་དངུལ་ཁུག་ནང་ལུ་ཏེ་ཏི་རུ་ཨ་ཙི་ཅིག་མངམ་ང་གིས་འབད་བ་ཅིན་མངམ་ཐོན་འོང་ཟེར། ཌིས་པོ་སི་བཱལ་ཨིན་ཀམ་འདི་ཨ་ཙི་ཅིག་མངམ་འགྱོ་འོང་ཟེར། ཏེ་འདི་ཐད་རི་བ་རི་ཨིན་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་གི་ཁྲལ་འདི་ཚུ་གི་སྐོར་ལས་ལོ་རྒྱུས་འདི་ཚུ་སླབ་གསུང་གྲོས་གནང་བའི་གི་སྐབས་ལུ་ད་འདི་ནང་ལུ་ད་ང་བཅས་ར་གི་ཁྲལ་ལ་ལུ་གིས་འབད་བ་ཅིན་ད་ཁྲལ་གནམ་མེད་ས་མེད་ཡར་སེང་འབད་འོང་མས་ཟེར། ཏེ་ལ་ལུ་གིས་འབད་བ་ཅིན་ཏེ་འདི་ནང་ལུ་ཏེ་ང་བཅས་ར་གིས་འདི་འགན་ཁུར་ཅིག་འབག་སྟེ་གིས་སྦེ་ཁྲལ་འདི་བཏབ་དགོ་ཟེར། ཨིནམ་ད་ལུ་ད་རིས་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་གིས་འབག་མ་ཚུགས་པའི་གི་ཁྲལ་འདི་བཀལ་དགོཔ་མེད་ཟེར། ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་འོས་འབབ་ཡོད་པའི་གི་ཁྲལ་འདི་རང་གི་ཁ་ཐུག་ལས་སྤྲོད་དགོ་པས་ཟེར། ད་དོན་ཚན་འདི་གུ་སྦེ་ད་རིས་ང་བཅས་ཀྱིས་ད་ལས་མར་ཏེ་མི་རྗེ་ཏེ་བློན་པོ་གིས་གསུང་དོ་བཟུམ་སྦེ་ཕར་སྡོད་ས་ལུ་འབུ་སྡོད་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྲལ་འདི་ཚུ་ཏེ་འདི་ནང་ལུ་འོས་འབབ་ཡོད་པའི་གི་ཁྲལ་འདི་བཏབ་དགོ་ཟེར་འདི་ཚུ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་ལྔ་པའི་ཚེས་8ལས་ཚེས་15 སྤྱི་ཟླ་བདུན་པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་ 17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་24ལས་རང་ཟླ་ལྔ་པའི་ཚེས་2ཚུན་ཐིམ་ཕུག་ལྗོངས་གཞི་ནའི་ལྷ་ཁང་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་གྱི་ཐོག་ལས་གནས་བརྟན་སྐུ་བགྲེས་བླམ་མཁའ་འགྲོ་དབུ་བཞུགས་ཀྱི་ཐོག་ལས་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཤེར་སྙིང་བཟློག་པ་དང་གདུགས་དཀར་བཟློག་པའི་སྐུ་རིམ་སོགས་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་དྲོ་པ་ཆུ་ཚོད་5ལས་བྱབས་ཁྲུས་དང་ཕྱི་རུ་ཆུ་ཚོད་7ལས་བཀའ་བསྒོ་ཡང་གནང་ནི་ཨིནམ་ལས་ག་ར་ཐུགས་སྨོན་གནང་ནི་གི་དོན་ལུ་འབྲེལ་གཏོགས་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1731-0699དང་ 17662005གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་ནི། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་ དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིན་འབབ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིན་འབབ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིན་འབབ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo and a very warm welcome. I am Mishi Gyalson with the news from the BBS. In our top stories, His Majesty the King graces GCIT's Capstone Tech Innovation Showcase. His Holiness the Je Khenpo bestows Mani Kabum oral transmission at Kuensel Phodrang. And International GNH Conference explores pathways to operationalize GNH in Bhutan and beyond. Now the details. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck graced the Capstone Tech Innovation Showcase at Gyalpozhing College of Information Technology. At the event, GCIT's newly completed multipurpose hall was inaugurated in the presence of Their Majesties, alongside a 3D visual presentation of the hall produced by GCIT's Studio K. The central focus of the event was the capstone tech presentations to showcase innovative projects addressing real-world challenges through cutting-edge technology. These included an AI-driven IoT solution to support sustainable Himalayan crawfish farming, developed in collaboration with Singapore-based partners, a helicopter reservation system, a blockchain-enabled land ledger transaction system, AI-powered ShingScan farm and crop protection system, a three-tier architecture NHDCL facility management system, a fully functional blockchain-based national digital voting system with the blockchain developed from scratch by students, and the RAC Generative Intelligence NLCS project were some of the student-developed projects showcased. Upon royal command, Gyalpozhing College of Information and Technology was reorganized with a new curriculum to align with advances and opportunities in the 21st century and enable Bhutanese students to compete globally. The first batch of students who have completed the new curriculum are set to graduate this year. Phupkhe for BBS News. His Majesty the King granted an audience to scholarship students who are set to pursue their undergraduate studies in various countries around the world. The students who excelled in their Class 12 examinations are government scholarship recipients who will be pursuing professional degree courses in a variety of disciplines. Every year, His Majesty makes it a point to meet with scholarship students before they leave for their studies. Following the conclusion of Thimphu's annual Moenlam Chenmo, His Holiness the Je Khenpo is now bestowing an oral transmission of Mani Kabum. The three-day transmission is being held at Kuensa Phodrang. According to the Central Monastic Body, Mani Kabum is a revered Buddhist terma, a treasure text devoted to Chenrezig and the sacred mantra Om Mani Padme Hum. The text is believed to have been revealed in stages between the 12th and 13th centuries. This is the first time His Holiness is conferring this transmission to the general public. His Holiness will also be administering the Chenrezig Kawang on the last day. Tax planning means the legal practice of arranging your money in smart ways to pay less tax. This topic came under the spotlight as the National Assembly endorsed a 10% tax on interest income from fixed deposits exceeding 300,000 ngultrum annually. A member of the National Council expressed concern over the potential misuse of the exemption threshold. The recently endorsed Income Tax Amendment Bill 2025 exempts people from paying tax if their interest income from fixed deposits is not more than 300,000 ngultrum annually. However, during the introduction of the bill in the National Council today, the MP from Bumthang raised concerns. He warned that the 300,000 ngultrum cap could encourage people to split large sums into multiple accounts under different names to avoid tax. Netizens also shared the same view. དེ་ནང་ལུ་ཏེ་ད་ནངས་པ་གནངས་ཚེ་ཚུལ་མིན་གྱི་ལཱ་འདི་ཚུ་ཡང་མི་ཐོན་ག་ཟེར་མི་ཅིག། I'm concerned this could encourage illegal practices. To avoid paying tax on interest income exceeding 300,000 ngultrum, some people might open multiple fixed deposit accounts and split their funds across different names to stay below the taxable threshold. བཞག་ནི་གི་ཉེན་ཁ་འདི་ཚུ་མཐོང་མས། ཨ་ནི་འདི་ཚུ་གདོང་ལེན་འབད་ནི་གི་ཐབས་བྱུས་ཐབས་ལམ་འདི་ཚུ་ག་དེ་སྦེ་ར་སྟོན་ཏེ་ཡོད་ག་ཟེར། But the finance minister clarified that it is legal to do so. He said it is called tax planning, practiced widely around the world. ཊེགསི་པི་ལེ་ནིང་འདི་ཁྲིམས་མཐུན་འབད་བ་ཅིན་ཊེགསི་པི་ལེ་ནིང་། Tax planning is legal, and we are not in the position to object to it. For example, if someone deposits 4.6 million ngultrum and earns 300,000 ngultrum in interest, they won't be taxed. Even if the person has more than that and decides to split the deposits, placing 4.6 million in their spouse's name and another in their child's name, that is still within the bounds of the law. Tax planning is completely illegal, legal, གཞན་ཁར་འབད་རུང་ཡང་ནེ་སྦེ་ར་འབདཝ་མས། The bill will be further reviewed and deliberated in the council in the coming days. Samten Dolkar, BBS News. The National Council's Natural Resources and Environment Committee raised concerns over the rush to discuss three major tax bills at once. The committee tasked with reviewing the Income Tax Amendment Bill says limited time may not allow proper review or public input. The Finance Minister today introduced Income Tax Amendment Bill 2025 in the National Council. The National Assembly passed the bill yesterday. The Goods and Services Tax and Excise Tax Bill are also under review in the Council. བཅའ་ཁྲིམས་གཅིག་བ་གཅིག་སྡུག་དྲགས་གཅིག་བ་གཅིག་དོན་ཟབ་དྲགས། One comprehensive bill after another is being tabled, but we have very little time. How can we make sure everyone's needs are heard? ཤིན་ཏུ་གི་བསམ་འཆར་འདི་ཚུ་ག་དེ་སྦེ་ཚུད་ཚུགས་ག། ཁྲལ་གྱི་ནང་ལུ་ངོ་སྤྲོད་ཅིག་འབད་དེ་གིས་སྦེ་ཏེ་རོགས་ཚོགས་ཆུང་ལུ་སྤྲོད་ཚོགས། We spent the whole day reviewing the GST bill. Even then, we found it hard to understand. So, rushing such decisions may not help the people. དེ་སྦེ་ཕན་ཐོགས་ཚུགས་ག་མནོ་གི་ད་ཚ་གྱང་ཅིག་སྦོམ་སྦེ་ར་ལང་ཅི་ཟེར་ལགས། གཞན་སྡེ་བཞི་གི་སང་ཕོད་ལས་འགོ་བཙུགས་ནི་འབད་བ་ཅིན་དུས་ཅི་ཟླཝ་དྲུག་དེ་ཅིག་ང་བཅས་ལུ་ལེགས་ཤོམ་སྦེ། The government wants the law to take effect in January. That gives us time. We should use it to consult people and review the bills better. བཙུགས་ཏེ་ལེ་ཤ་ཅིག་འདུག་པ་ལགས། ཨ་ནི་ཚུ་དང་གཅིག་ཁར་གསུང་གྲོས་གནང་དགོ་པའི་གི་ཏེ་ནེམ་ཅིག་མཇལཝ་མས་ཟེར་ཞུ་ནི་ལགས། To this, the finance minister said delays could harm the process. མ་ཎི་བིལ་འདི་གཞན་མི་གི་ཅིག་དང་མ་འདྲ། A money bill is different from other bills because if the decision is delayed, there is risk of outside influence. I have experienced these personally. No one ever asks us to impose taxes. They only lobby for tax reductions. ཨ་ནི་སེལ་དགོ་ཟེར་མི་གནམ་མེད་ས་མེད་ཅིག་མི་འོང་པས་ལགས། As per the Public Finance Amendment Act 2012, a money bill must return to the National Assembly within 5 days. If the council neither passes nor returns the bill, it is considered passed. Samten Dolkar, BBS News. Eminent member Phuntsho Rabten has raised concerns over the National Assembly's decision to delay the implementation of the Goods and Services Tax Amendment Bill, Excise Tax Bill and Income Tax Bill until January next year. He said the move violates Section 46B of the Public Finance Amendment Act 2012, which mandates that any tax passed by the Parliament must be applied retroactively from the date it is first tabled in the National Assembly. མི་དམངས་དངུལ་རྩིས་འཕྲི་སྣོན་བཅའ་ཡིག་46་པ་དང་འཁྲིལ་བ་ཅིན། According to Section 46E of the Public Finance Amendment Act, a money or financial bill must be passed in the same session of Parliament. So, if the National Assembly did not adhere to Section 46B of the Public Finance Act, and if the National Council needs time to work on these money bills, should we also be required to adhere to Section 46E of the Act? It is true that this might have happened in the past, but the situation is different now. When three money bills are introduced simultaneously, leaving no room to breathe or time for consultation, how will it benefit the people? ཉམ་ཆུང་འདྲེ་སྟོན་འབད་ས་གི་ས་གོ་ཅིག་མེད་འབདཝ་ད་དེ་གིས་ག་དེ་སྦེ་ཟེར་མི་དེ་གིས་མི་སེར་དང་རྒྱལ་ཁབ་ལུ་ཕན་རླབས་ཆེ་ག་ཟེར། The National Assembly unanimously adopted the free trade agreement between Bhutan and Thailand today, with all 41 members present voting in favor. The House will now forward the agreement to the National Council for review. The government aims to implement the agreement by January next year. The agreement will allow the two countries to trade without imposing customs duties on each other's products. A two-day conference titled Operationalizing Gross National Happiness in Bhutan and Beyond began today at the Tungkar Dzong in Paro. The event explores how Bhutan's GNH vision can be put into action, starting in villages and growing into a global model for balanced and people-centered development. The conference is being held under the royal patronage of Her Majesty Queen Mother Dorji Wangmo Wangchuck. Tarayana Foundation and the Georgetown Institute of Open and Advanced Studies, in partnership with the Center for Bhutan and GNH Studies and DHI Innotech, is organizing the conference. It brings together spiritual leaders, policymakers, researchers, and technologists from across the globe. As we navigate the digital age, the opportunity to scale these successes is at hand. Scaling, however, is not about simple replication, it's about amplification. It means enabling communities to discover their own path to transformation while staying connected to a larger movement that balances people and the planet. During the conference, Her Majesty Queen Mother Dorji Wangmo Wangchuck launched an exhibition on the Rukha village model, a smart village rooted in Bhutanese traditions. The model blends spirituality, ecology, and indigenous wisdom to create a harmonious, resilient, and self-sufficient community. The day's sessions focused on how GNH can be brought to life through local governance, urban planning, and innovative financial tools. A key message throughout the day was the need to change people's perception of development. Speakers shared ideas on how inner change through education, mindfulness, and spiritual growth can lead to positive change in the world. The Tarayana Foundation shared insights from over two decades of grassroots work, showing how GNH has already made a difference in vulnerable communities through trust, compassion, and local leadership. Tomorrow, the conference will focus on education, ecology, and technology. For Karma Samten Wangda in Paro, Sonam Pem for BBS News. To diversify income sources and strengthen rural livelihoods, members of the Zambhala Cooperative, a dairy group in Pema Gatshel, have completed training in oyster mushroom cultivation. The initiative, supported by the Commercial Agriculture and Resilient Livelihood Enhancement Program, or CARLEP, aims to supplement dairy farming with mushroom production, creating new income opportunities for farmers. Nearly 30 members of the Zambhalha Cooperatives participated in a three-day intensive training focused on oyster mushroom cultivation. The program included both theoretical lessons and hands-on practical sessions, equipping participants with the skills needed to begin mushroom farming. From substrate preparation to harvesting techniques, members were guided through each stage of mushroom cultivation. The hands-on approach allowed participants to gain direct experience and confidence in applying their new knowledge. The Zambhala Group has primarily been engaged in livestock farming. Now, with the support from the Agriculture Ministry, we have received training on mushroom cultivation. We are confident that this will benefit us going forward. This training is very useful for us. Since we grow paddy, we already have straw, so we need not have to buy it from elsewhere. That makes it even more beneficial. If we ever face challenges with our dairy group, mushroom cultivation could provide an alternative source of income. So I believe it will be very helpful for us in the future. With CARLEP's support and technical guidance from the Mushroom Spawn Unit at Agriculture Research and Development Sub-Center in Khangma Tashigang, the training is expected to help members make better use of their time and resources, enhancing both food security and rural income. With new skills, members are now set to enhance their livelihoods and build a more resilient future. For Thinley Dorji in Pema Gatshel, this is Singye Dema for BBS News. Bhutan may not have spiked its way into the international volleyball scene just yet, but it's getting closer. With its first ever international friendly match played recently, the Bhutan Volleyball Federation has taken a step closer towards building the country's first official senior national volleyball team. The Bhutan Volleyball Federation has never had an official national team representing the country internationally. But that is changing. Last year, the federation selected 14 under-19 players from club and school matches to groom them to become future national athletes. To give them much needed exposure, the federation organized its first ever international friendly match against the under-20 team from the Sikkim Volleyball Association earlier this month at Changlimithang. Though Bhutan lost 1 set to 3 to Sikkim, the federation hailed the team's performance. 16-year-old Tshering Drukpa from Punakha is the youngest player in the squad. A class 11 student at Motithang Higher Secondary School, he has also competed in the Kawa Beach Volleyball Championships 2024. This is like an investment for the future senior teams, and we, the U20s, have performed really well, which shows that We are going to soon represent the country in international levels, just as like this, and we wish to perform very well like that. 20-year-old Dorji Penjo from Zhemgang is the oldest player on the team. He began playing the sport at 16 and was active in club level competitions before joining the national squad. ནེ་ཤ་ནཱལ་ཊིམ་ནང་ལས་སེ་ལེཀཊ་འགྱོ་ཨ་ནི་འབདཝ་ད་ལུ་སེམས་འདི་དགའ་ཡི་ལགས་ང་། I was really happy when I got selected for the national team because it means we get to represent our country. And representing our country is a big source of inspiration for all of us. རེ་པི་རེ་ཛེནཊ་འབདཝ་ད་ང་བཅས་ར་ལུ་ཨ་ཙི་ཨ་ནི་བློ་སྤོབས་ཅིག་བྱིནམ་མས་ལགས། According to the federation, such events help the young athletes gain valuable match experience. Through this event, we are planning to select for the national player as well. Just now they are below, many of them, players are below 20 la. So down the year, after 2 to 3 years, we are pretty much sure that we will have a good senior team. The Bhutan Volleyball Federation has also been conducting seasonal coaching camps and talent scouting in schools to identify promising players. International exposure matches and trainings will continue in the future to form a competitive senior national team. With consistent training and exposure, the dream of forming Bhutan's first senior national volleyball team is no longer a distant goal, but a future in the making. For Karma Wangdi, this is Kinzang Lhaden for BBS News. Bhutan's participation in the ongoing 2025 Asia Cup Stage 2 in Singapore ended after a narrow loss to Chinese Taipei in the compound mixed team category this morning. Bhutan ranked 9th out of 13 in the compound mixed team category. Throughout the competition, Bhutanese archers showcased commendable competitiveness and spirit across both team and individual events. Over 200 archers from 20 countries are taking part in the 5-day tournament, which concludes tomorrow. A reminder of the headlines. His Majesty the King graces GCIT's Capstone Tech Innovation Showcase. His Holiness the Je Khenpo bestows Mani Kabum oral transmission at Kuensel Phodrang. And International GNH Conference explores pathways to operationalize GNH in Bhutan and beyond. In the weather forecast, mostly cloudy to cloudy weather with light rain is expected over the country, with moderate rainfall at isolated southern parts during the next 3 days. Thunderstorms and wind gusts are likely over isolated places of the country during the same period. According to the NCHM, a well-marked low pressure in the region is bringing rainfall over the country these days. Well, that is all from the newsroom. You can catch all our stories on our website and social media platforms. Thank you for joining. Take care. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉི་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འབྲོག་སར་འོངམ་བཟུམ་སྦེ་ངེའི་གྱང་ཁར་བརྡུང་ད་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using this method to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཨ་ནི་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ཨ་ནི་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནི་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་ག་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कसरी चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ག་ར་འབུང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མང་ར་ཨིན་མས། With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kunley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and a very warm welcome. I am Yeshi Gyaltsuen with the news from the BBS. In our top stories, His Majesty the King graces GCIT's Capstone Tech Innovation Showcase. His Holiness the Je Khenpo bestows Mani Kabum oral transmission at Kuenselphodrang. And International GNH Conference explores pathways to operationalize GNH in Bhutan and beyond. Now the details. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck graced the Capstone Tech Innovation Showcase at Gyalpozhing College of Information Technology. At the event, GCIT's newly completed multipurpose hall was inaugurated in the presence of Their Majesties, alongside a 3D visual presentation of the hall produced by GCIT's Studio K. The central focus of the event was the capstone tech presentations to showcase innovative projects addressing real-world challenges through cutting-edge technology. These included an AI-driven IoT solution to support sustainable Himalayan crawfish farming, developed in collaboration with Singapore-based partners, a helicopter reservation system, a blockchain-enabled land ledger transaction system, AI-powered ShingScan farm and crop protection system, a three-tier architecture NHDCL facility management system, a fully functional blockchain-based national digital voting system, With the blockchain developed from scratch by students and the RAG Generative Intelligence NLCS project were some of the student-developed projects showcased. Upon royal command, Gyalpozhing College of Information and Technology was reorganized with a new curriculum to align with advances and opportunities in the 21st century and enable Bhutanese students to compete globally. The first batch of students who have completed the new curriculum are set to graduate this year. Phupkhe for BBS News. His Majesty the King granted an audience to scholarship students who are set to pursue their undergraduate studies in various countries around the world. The students who excelled in their Class 12 examinations are government scholarship recipients who will be pursuing professional degree courses in a variety of disciplines. Every year, His Majesty makes it a point to meet with scholarship students before they leave for their studies. Following the conclusion of Thimphu's annual Moenlam Chenmo, His Holiness the Je Khenpo is now bestowing an oral transmission of Mani Kabum. The three-day transmission is being held at Kensur Phodrang. According to the central monastic body, Mani Kabum is a revered Buddhist terma, a treasure text devoted to Chenrezig and the sacred mantra Om Mani Padme Hum. The text is believed to have been revealed in stages between the 12th and 13th centuries. This is the first time His Holiness is conferring this transmission to the general public. His Holiness will also be administering the Chenrezig Kawang on the last day. Tax planning means the legal practice of arranging your money in smart ways to pay less tax. This topic came under the spotlight as the National Assembly endorsed a 10% tax on interest income from fixed deposits exceeding 300,000 ngultrum annually. A member of the National Council expressed concern over the potential misuse of the exemption threshold. The recently endorsed Income Tax Amendment Bill 2025 exempts people from paying tax if their interest income from fixed deposits is not more than 300,000 ngultrum annually. However, during the introduction of the bill in the National Council today, the MP from Bumthang raised concerns. He warned that the 300,000 ngultrum cap could encourage people to split large sums into multiple accounts under different names to avoid tax. Netizens also shared the same view. དེ་ནང་ལུ་ཏེ་ད་ནངས་པ་གནངས་ཚེ་ཚུལ་མིན་གྱི་ལཱ་འདི་ཚུ་ཡང་མི་ཐོན་ག་ཟེར་མི་ཅིག། I'm concerned this could encourage illegal practices. To avoid paying tax on interest income exceeding 300,000 ngultrum, some people might open multiple fixed deposit accounts and split their funds across different names to stay below the taxable threshold. བཞག་ནི་གི་ཉེན་ཁ་འདི་ཚུ་མཐོང་མས། ཨ་ནི་འདི་ཚུ་ཡང་གདོང་ལེན་འབད་ནི་གི་ཐབས་བྱུས་ཐབས་ལམ་འདི་ཚུ་ག་དེ་སྦེ་ར་སྟོན་ཏེ་ཡོད་ག་ཟེར། But the finance minister clarified that it is legal to do so. He said it is called tax planning, practiced widely around the world. ཊེགསི་པི་ལེ་ནིང་འདི་ཁྲིམས་མཐུན་འབད་བ་ཅིན་ཊེགསི་པི་ལེ་ནིང་། Tax planning is legal, and we are not in the position to object to it. For example, if someone deposits 4.6 million ngultrum and earns 300,000 ngultrum in interest, they won't be taxed. Even if the person has more than that and decides to split the deposits, placing 4.6 million in their spouse's name and another in their child's name, that is still within the bounds of the law. Tax planning is completely illegal, legal, གཞན་ཁར་འབད་རུང་ཡང་ནེ་སྦེ་ར་འབདཝ་མས། The bill will be further reviewed and deliberated in the council in the coming days. Samten Dolkar, BBS News. The National Council's Natural Resources and Environment Committee raised concerns over the rush to discuss three major tax bills at once. The committee tasked with reviewing the Income Tax Amendment Bill says limited time may not allow proper review or public input. The Finance Minister today introduced Income Tax Amendment Bill 2025 in the National Council. The National Assembly passed the bill yesterday. The Goods and Services Tax and Excise Tax Bill are also under review in the Council. བཅའ་ཁྲིམས་གཅིག་བ་གཅིག་སྡུག་དྲགས་གཅིག་བ་གཅིག་དོན་ཟབ་དྲགས། One comprehensive bill after another is being tabled, but we have very little time. How can we make sure everyone's needs are heard? བཞིན་དུ་གི་བསམ་འཆར་འདི་ཚུ་ག་དེ་སྦེ་ཚུད་ཚུགས་ག། ཁྲལ་གྱི་ནང་ལུ་ངོ་སྤྲོད་ཅིག་འབད་དེ་གིས་སྦེ་ཏེ་རོགས་ཚོགས་ཆུང་ལུ་སྤྲོད། We spent the whole day reviewing the GST bill. Even then, we found it hard to understand. So, rushing such decisions may not help the people. དེ་སྦེ་ཕན་ཐོགས་ཚུགས་ག་མནོ་བའི་ད་ཚ་གྱང་ཅིག་སྦོམ་སྦེ་ར་ལང་ཅི་ཟེར་ལགས། གཞན་སྡེ་བཞི་གི་སང་ཕོད་ལས་འགོ་བཙུགས་ནི་འབད་བ་ཅིན་དུས་ཅི་ཟླཝ་དྲུག་དེ་ཅིག་ང་བཅས་ལུ་ལེགས་ཤོམ་སྦེ། The government wants the law to take effect in January. That gives us time. We should use it to consult people and review the bills better. བཙུགས་ཏེ་ལེ་ཤ་ཅིག་འདུག་པ་ལགས། ཨ་ནི་ཚུ་དང་གཅིག་ཁར་གསུང་གྲོས་གནང་དགོ་པའི་གི་ཏེ་ནེམ་ཅིག་མཇལཝ་མས་ཟེར་ཞུ་ནི་ལགས། To this, the finance minister said delays could harm the process. མ་ཎི་བིལ་འདི་གཞན་མི་གི་ཅིག་དང་མ་འདྲ། A money bill is different from other bills because if the decision is delayed, there is risk of outside influence. I have experienced these personally. No one ever asks us to impose taxes. They only lobby for tax reductions. ཨ་ནི་སེལ་དགོ་ཟེར་མི་གནམ་མེད་ས་མེད་ཅིག་མི་འོང་པས་ལགས། As per the Public Finance Amendment Act 2012, a money bill must return to the National Assembly within 5 days. If the council neither passes nor returns the bill, it is considered passed. Samten Dolkar, BBS News. Eminent member Phuntsho Rabten has raised concerns over the National Assembly's decision to delay the implementation of the Goods and Services Tax Amendment Bill, Excise Tax Bill and Income Tax Bill until January next year. He said the move violates Section 46B of the Public Finance Amendment Act 2012, which mandates that any tax passed by the Parliament must be applied retroactively from the date it is first tabled in the National Assembly. མི་དམངས་དངུལ་རྩིས་འཕྲི་སྣོན་བཅའ་ཡིག་46་པ་དང་འཁྲིལ་བ་ཅིན། According to Section 46E of the Public Finance Amendment Act, a money or financial bill must be passed in the same session of Parliament. So, if the National Assembly did not adhere to Section 46B of the Public Finance Act, and if the National Council needs time to work on these money bills, should we also be required to adhere to Section 46E of the Act? It is true that this might have happened in the past, but the situation is different now, when three money bills are introduced simultaneously, leaving no room to breathe or time for consultation. How will it benefit the people? ཉམ་ཆུང་འདྲེ་སྟོན་འབད་ས་གི་ས་གོ་ཅིག་མེད་འབདཝ་ད་དེ་གིས་ག་དེ་སྦེ་ཟེར་མི་དེ་གིས་མི་སེར་དང་རྒྱལ་ཁབ་ལུ་ཕན་རླབས་ཆེ་ག་ཟེར། The National Assembly unanimously adopted the free trade agreement between Bhutan and Thailand today, with all 41 members present voting in favor. The House will now forward the agreement to the National Council for review. The government aims to implement the agreement by January next year. The agreement will allow the two countries to trade without imposing customs duties on each other's products. A two-day conference titled Operationalizing Gross National Happiness in Bhutan and Beyond began today at the Tungkar Dzong in Paro. The event explores how Bhutan's GNH vision can be put into action, starting in villages and growing into a global model for balanced and people-centered development. The conference is being held under the royal patronage of Her Majesty Queen Mother Dorji Wangmo Wangchuck. Tarayana Foundation and the Georgetown Institute of Open and Advanced Studies, in partnership with the Center for Bhutan and GNH Studies and DHI Innotech, is organizing the conference. It brings together spiritual leaders, policymakers, researchers, and technologists from across the globe. As we navigate the digital age, the opportunity to scale these successes is at hand. Scaling, however, is not about simple replication, it's about amplification. It means enabling communities to discover their own path to transformation while staying connected to a larger movement that balances people and the planet. During the conference, Her Majesty Queen Mother Dorji Wangmo Wangchuck launched an exhibition on the Rukha village model, a smart village rooted in Bhutanese traditions. The model blends spirituality, ecology, and indigenous wisdom to create a harmonious, resilient, and self-sufficient community. The day's sessions focused on how GNH can be brought to life through local governance, urban planning, and innovative financial tools. A key message throughout the day was the need to change people's perception of development. Speakers shared ideas on how inner change through education, mindfulness, and spiritual growth can lead to positive change in the world. The Tarayana Foundation shared insights from over two decades of grassroots work, showing how GNH has already made a difference in vulnerable communities through trust, compassion, and local leadership. Tomorrow, the conference will focus on education, ecology, and technology. For Karma Samten Wangda in Paro, Sonam Pem for BBS News. To diversify income sources and strengthen rural livelihoods, members of the Zambhala Cooperative, a dairy group in Pema Gatshel, have completed training in oyster mushroom cultivation. The initiative, supported by the Commercial Agriculture and Resilient Livelihood Enhancement Program, or CARLIP, aims to supplement dairy farming with mushroom production, creating new income opportunities for farmers. Nearly 30 members of the Zambhala Cooperatives participated in a three-day intensive training focused on oyster mushroom cultivation. The program included both theoretical lessons and hands-on practical sessions, equipping participants with the skills needed to begin mushroom farming. From substrate preparation to harvesting techniques, members were guided through each stage of mushroom cultivation. The hands-on approach allowed participants to gain direct experience and confidence in applying their new knowledge. The Zambhala Group has primarily been engaged in livestock farming. Now, with the support from the Agriculture Ministry, we have received training on mushroom cultivation. We are confident that this will benefit us going forward. This training is very useful for us. Since we grow paddy, we already have straw, so we need not have to buy it from elsewhere. That makes it even more beneficial. If we ever face challenges with our dairy group, mushroom cultivation could provide an alternative source of income. So I believe it will be very helpful for us in the future. With CARLIP's support and technical guidance from the Mushroom Spawn Unit at Agriculture Research and Development Sub-Center in Khangma, Trashigang, the training is expected to help members make better use of their time and resources, enhancing both food security and rural income. With new skills, members are now set to enhance their livelihoods and build a more resilient future. For Thinley Dorji in Pema Gatshel, this is Singye Dema for BBS News. Bhutan may not have spiked its way into the international volleyball scene just yet, but it's getting closer. With its first ever international friendly match played recently, the Bhutan Volleyball Federation has taken a step closer towards building the country's first official senior national volleyball team. The Bhutan Volleyball Federation has never had an official national team representing the country internationally. But that is changing. Last year, the federation selected 14 under-19 players from club and school matches to groom them to become future national athletes. To give them much needed exposure, the federation organized its first ever international friendly match against the under-20 team from the Sikkim Volleyball Association earlier this month at Changlimithang. Though Bhutan lost 1 set to 3 to Sikkim, the federation hailed the team's performance. 16-year-old Tshering Drukpa from Punakha is the youngest player in the squad. A class 11 student at Motithang Higher Secondary School, he has also competed in the Kawa Beach Volleyball Championships 2024. This is like an investment for the future senior teams, and we, the U20s, have performed really well, which shows that we are going to soon represent the country in international levels, just as like this, and we wish to perform very well like that. 20-year-old Dorji Penjo from Zhemgang is the oldest player on the team. He began playing the sport at 16 and was active in club-level competitions before joining the national squad. ནེ་ཤ་ནཱལ་ཊིམ་ནང་ལས་སེ་ལེཀཊ་འགྱོ་ཨ་ནི་འབདཝ་ད་ལུ་སེམས་འདི་དགའ་ཡི་ལགས་ང། I was really happy when I got selected for the national team because it means we get to represent our country. And representing our country is a big source of inspiration for all of us. རེ་པི་རེ་ཛེནཊ་འབདཝ་ད་ང་བཅས་ར་ལུ་ཡང་ཨ་ཙི་ཨ་ནི་བློ་སྤོབས་ཅིག་བྱིནམ་མས་ལགས། According to the federation, such events help the young athletes gain valuable match experience. Through this event, we are planning to select for the national player as well. Just now they are below, many of them, players are below 20 la. So down the year, after 2 to 3 years, we are pretty much sure that we will have a good senior team. The Bhutan Volleyball Federation has also been conducting seasonal coaching camps and talent scouting in schools to identify promising players. International exposure matches and trainings will continue in the future to form a competitive senior national team. With consistent training and exposure, the dream of forming Bhutan's first senior national volleyball team is no longer a distant goal, but a future in the making. For Karma Wangdi, this is Kinzang Lhaden for BBS News. Bhutan's participation in the ongoing 2025 Asia Cup Stage 2 in Singapore ended after a narrow loss to Chinese Taipei in the compound mixed team category this morning. Bhutan ranked 9th out of 13 in the compound mixed team category. Throughout the competition, Bhutanese archers showcased commendable competitiveness and spirit across both team and individual events. Over 200 archers from 20 countries are taking part in the 5-day tournament, which concludes tomorrow. A reminder of the headlines. His Majesty the King graces GCIT's Capstone Tech Innovation Showcase. His Holiness the Je Khenpo bestows Mani Kabum oral transmission at Kuensel Phodrang. And International GNH Conference explores pathways to operationalize GNH in Bhutan and beyond. In the weather forecast, mostly cloudy to cloudy weather with light rain is expected over the country, with moderate rainfall at isolated southern parts during the next 3 days. Thunderstorms and wind gusts are likely over isolated places of the country during the same period. According to the NCHM, a well-marked low pressure in the region is bringing rainfall over the country these days. Well, that is all from the newsroom. You can catch all our stories on our website and social media platforms. Thank you for joining. Take care. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་བུང་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the Ardent Research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honey bees honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honey bees. Unlike stingless bees, Apis cerana, locally known as honey bee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using this method to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. he is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་ག་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको आज। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ག་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. གི་ཐེན་ཐེམ་སྐལ་བཟང་ལགས་ཟེར་མི་འདི་ཕུལ་གེ། འདི་གསན་གནང་ཟེར་ཞུ་ནི།